འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ། ད་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ལུ་སྦེ་ཨམ་སྲུ་ཚུ་ལུ་རྩུབ་སྤྱོད་མེད་པའི་ཉིནམ་བརྩི་སྲུང་དང་འབྲེལ་བྱ་སྒོ་ལམ་ལུགས་གཉིས་དང་ཚོང་རྟགས་ཅིག་སྒོ་འབྱེད་གནང་ནུག། ཏེ་བྱ་སྒོ་ལམ་ལུགས་དེ་ཚུ་ལུ་བརྟེན་ཕོ་མོ་གི་དབྱེ་བ་དང་འབྲེལ་བའི་རྩུབ་སྤྱོད་ཚུ་ལུ་གདོང་ལེན་འབད་ནི་དང་ལཱ་འབད་སའི་ས་གོ་ཚུ་ནང་ཨམ་སྲུ་ཚུ་ལུ་ཉེན་སྲུང་ཡོདཔ་སྦེ་བཟོ་ནིའི་དམིགས་ཡུལ་བསྐྱེདཔ་ཨིན་མས། ལས་རིམ་འདི་ནང་མི་དབང་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ནུག། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་སྐྱབས་འཛིན་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་གཞུང་གཡོག་ནང་འདོད་སྤྱོད་ཀྱི་གནས་ཚད་བཀག་ནི་དང་གདོང་ལེན་འབད་ནིའི་དོན་ལུ་བྱ་སྒོའི་ལམ་ལུགས་འདི་སྒོ་འབྱེད་གནང་ནུག། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ལས་འགོ་དཔོན་ཚུ་དང་འཁྲིལཝ་ད་བྱ་སྒོའི་ལམ་ལུགས་གསརཔ་འདི་ནང་གཞུང་གཡོག་ནང་ལུ་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་སྙན་ཞུ་འབད་ནི་དང་རྒྱབ་སྐྱོར་འབད་ནིའི་ལམ་ལུགས་ཚུ་ཧིང་སངས་ས་བཟོ་སྟེ་ཡོད་ཟེར་བཤད་ཅི། དེ་དང་གཅིག་ཁར་མི་དབང་རྒྱལ་ཡུམ་མཆོག་གིས་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་འབྱུང་དོ་ཡོད་མི་གི་དོན་ལུ་བྱ་སྒོའི་ལམ་ལུགས་བསྐྱར་ཞིབ་འབད་ཡོད་མི་དེ་ཡང་སྒོ་འབྱེད་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཡུམ་ཟེར་མིའི་ཚོང་རྟགས་དེ་ཡང་སྒོ་འབྱེད་གནང་ཡོདཔ་ཨིན་མས། ལས་རིམ་འདི་ཚོང་རྟགས་དེ་གི་གོ་ལའི་བཟོ་བཀོད་གསརཔ་ཚུ་གསལ་སྟོན་འབད་དེ་མཇུག་བསྡུ་ནུག། ཏེ་ལས་རིམ་འདི་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེས་པའི་དུས་སྟོན་གྱི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། དེ་ཡང་མི་དབང་མཆོག་གིས་རྒྱལ་ཁབ་ནང་ཕོ་མོ་འདྲ་མཉམ་དང་ཨམ་སྲུ་དང་བུམོ་ཆུང་ཚུ་ལུ་གོ་སྐབས་དང་དབང་ཆ་འདྲན་འདྲ་ཡོདཔ་བཟོ་ནི་ལུ་ཕྱག་ལཱ་མང་རབས་མཛད་ཡོད་ནི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་ནང་རྒྱལ་སྲིད་གོ་སྐབས་དང་ཡང་ཅིན་གྱི་ཏེ་འོས་མི་ཚུ་ལུ་སྨན་བཅོས་འབད་ནིའི་དོན་ལུ་གྲ་སྒྲིག་ཚུད་དེ་འདུག། དེ་ཡང་གཟའ་སྤེན་པའི་ཚེ་རྒྱལ་སྲིད་གཤག་བཅོས་འབད་མི་སྡེ་ཚན་གཅིག་གིས་རྒྱལ་སྲིད་ཀྱི་གཤག་བཅོས་འགོ་དང་པ་འབད་མི་དེ་ལེགས་ཤོམ་སྦེ་སོང་ཡི་ཟེར་ཨིན་མས། ཏེ་ཨ་རྟག་འབད་བ་ཅིན་རྒྱལ་སྲིད་གཤག་བཅོས་འབད་དགོ་མི་ཚུ་ཕྱིའི་རྒྱལ་ཁབ་ཚུ་ནང་གཤག་བཅོས་འབད་བར་བཏང་དགོཔ་ད་དེ་སྒང་ནདཔ་རེ་ལུ་ཟད་འགྲོ་དངུལ་ཀྲམ་ས་ཡ་རེ་གནས་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་རྒྱལ་ཁབ་ནང་འཁོད་ལུ་རྒྱལ་སྲིད་ཀྱི་གཤག་བཅོས་འབད་དགོ་མི་ནདཔ་15་ཡོདཔ་སྦེ་བཤད་ཅི། དར་དཀར་ན་ལས་བསོད་ནམས་ལྷ་མོ་འདི་རྒྱལ་སྲིད་ཀྱི་གཤག་བཅོས་འབད་དེ་ད་རེས་མོ་གི་གཟུགས་ཁམས་སྒྲིང་སྒྲིང་དང་བདེ་ཏོག་ཏོ་སོང་ཡོདཔ་ཨིན་མས། དེ་ཡང་ཧེ་མའི་བདུན་ཕྲག་ནང་རྒྱལ་སྲིད་ཀྱི་གཤག་བཅོས་མཁས་མཆོག་དྲུང་འཚོ་ལས་འཕྲོ་དང་ཀུན་བཟང་དབང་འདུས་ཀྱིས་ཁོང་གཤག་བཅོས་འབད་མི་སྡེ་ཚན་ཚུ་དང་གཅིག་ཁར་མོ་ལུ་རྒྱལ་སྲིད་ཀྱི་གཤག་བཅོས་འབད་བའི་ཤུལ་ལུ་ཨིན་མས། དེ་གིས་སྦེ་མོ་ལུ་གཤག་བཅོས་འབད་མི་སྡེ་ཚན་དེ་ལུ་ཧིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་བཤད་ཅི། ཏེ་བསོད་ནམས་ལུ་རྒྱལ་སྲིད་ཀྱི་སྟབས་མ་བདེཝ་འདི་ལོ་15་ལས་ར་ཡོདཔ་ལས་ནད་གཞི་དེ་གི་དོན་ལུ་སྨན་བཅོས་འབད་ཡི་ར་སྡོད་དགོཔ་ཐོན་ནུག། ཝག་འདི་ཚུ་འགྱོ་མི་ཚུགས། ཝག་འགྱོ་མི་ཚུགསཔ་ད་ལུ་ཨིས་ཊེབ་ལས་ཡར་ད་འགྱོཝ་ད་སེམས་འབད་འབད་ནི་ལཱ་ཁག་འགྱོ་འོང་ལགས། ཁ་ཙ་ཉིནམ་ལས་ཝིཀ་ཕིལ་འབད་མ་གྱེས་འགྱོ་ནི་བཟུམ་འབད་འོང་ལགས། མོ་ལུ་གཤག་བཅོས་འདི་འབད་དེ་རྒྱལ་སྲིད་དྲང་པའི་ཤུལ་གཟུགས་ཀྱི་རིང་ཚད་ཡང་དུམ་གྲ་ཅིག་ཡར་སེང་སོང་ནུག། ཏེ་ཧེ་མ་ལས་རྒྱལ་ཁབ་ནང་དེ་བཟུམ་གྱི་གཤག་བཅོས་འབད་མ་ཚུགས་མི་དེ་ཡང་ཁག་ཆེ་བའི་འཕྲུལ་རིག་དང་སྦྱོང་བརྡར་འབད་མི་དྲུང་འཚོ་ཚུ་མེད་ནི་དེ་གིས་འབད་མ་ཚུགསཔ་ཨིན་མས། དེ་དང་གཅིག་ཁར་སྐྱེས་ཚུལ་གྱི་དྲུང་འཚོ་ལས་འཕྲོ་གིས་སླབ་མིའི་ནང་ད་ལྟོ་ཚུན་ཚོད་ནདཔ་ཚུ་རྒྱ་གར་ཀོལ་ཀ་ཏ་ལུ་བཏང་དགོཔ་ཐོན་ཏེ་ཡོད་རུང་དུས་ཅི་ལས་གཤག་བཅོས་དེ་གི་དོན་ལུ་ཁག་ཆེ་བའི་གསོ་བའི་ཅ་ཆས་ཚུ་གྲུབ་སྟེ་ཡོདཔ་མ་ཚད་གསོ་བའི་ལཱ་འབད་མི་སྡེ་ཚན་ཅིག་ལུ་སྦྱོང་བརྡར་ཡང་བྱིན་ཡི་ཟེར་ཨིན་མས། དེ་གིས་སྦེ་ད་ལས་ཕར་སྐྱེས་ཚུལ་གྱི་ནདཔ་ཚུ་ལུ་གཤག་བཅོས་འབད་ནི་གི་དོན་ལུ་གྲ་སྒྲིག་ཚུད་དེ་ཡོད་ཟེར་བཤད་ཅི། ད་རུང་དྲུང་འཚོ་ལས་འཕྲོ་གིས་དེ་བཟུམ་གྱི་ནད་གཞི་ཡོད་མི་བརྒྱ་ཆ་80་དེ་ཅིག་རྒྱུ་རྐྱེན་ག་ཅི་ལུ་བརྟེན་ཏེ་ཐོབ་ཨིན་ན་མ་ཤེས་རུང་འབྲུག་ལུ་དེ་བཟུམ་གྱི་ནད་གཞི་ཐོབ་མི་མང་ཤོས་ཅིག་ར་མི་གི་རིགས་ཚན་ལས་བརྟེན་ཏེ་ཐོབ་མི་ཚུ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཧེ་མའི་ཟླཝ་ནང་ཆརཔ་ཤུགས་སྦེ་རྐྱབ་མི་དེ་གིས་རྒྱལ་ཁབ་ནང་འཁོད་ལུ་གཞུང་དང་སྒེར་གྱི་རྒྱུ་དངོས་ལེ་ཤ་ཅིག་ར་མེདཔ་བཏང་སྟེ་འབད་འདུག། ཏེ་ཆརཔ་དེ་གིས་དར་དཀར་དཔལ་ལ་དང་དར་དཀར་ན་གི་གཞུང་ལམ་བདའ་སྟེ་ས་གནས་ལེ་ཤ་ཅིག་ནང་ལུ་ལམ་ཆད་མི་དང་སུབ་མི་ཚུ་ལུ་ཐོན་མི་ཚུ་ཉེན་སྲུང་གི་ཐད་ཁར་ཚ་གྱང་ལང་དོ་ཡོདཔ་ཨིན་མས། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལམ་སེལ་ནིའི་ལཱ་ཚུ་འཕྲོ་མཐུད་དེ་ར་འབད་དོ་ཡོདཔ་སྦེ་བཤད་ཅི། ལམ་སྦོམ་ཤོས་ར་ཉིན་རྡོ་ཁ་དང་དར་དཀར་རྫོང་གི་བར་ན་ས་རུད་ཆད་དེ་མེདཔ་བཏང་མི་དེ་ཨིན་མས། ཨིན་རུང་བཙན་མདའ་སྒང་ལུ་ཡོད་མི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་གིས་ལམ་ཚུ་སྣུམ་འཁོར་རྒྱུན་འགྲུལ་ལུ་ཐོ་མ་ཕོགཔ་སྦེ་གསལ་ཡོདཔ་ཨིན་མས། ཨིན་རུང་མི་ཚུ་གིས་ས་གནས་དེ་ནང་ལས་འགྲོ་འགྲུལ་འབད་ནི་དེ་ཉེན་སྲུང་མིན་འདུག་ཟེར་བཤད་ཅི། དེ་ཡང་ས་རུད་ཀྱིས་ལམ་ལྟག་ལས་མར་རྡོ་བུད་ས་ས་སྦེ་ཡོད་མི་དང་ལམ་གྱི་འཇམ་བརྟན་ཏོག་ཏོ་སྦེ་མེད་མི་ལུ་བརྟེན་ཉེན་ཁ་འདུག་ཟེར་ཨིན་མས། དེ་དང་གཅིག་ཁར་དགུན་དར་དཀར་ནང་ལུ་གནས་མཇལ་མི་ལེ་ཤ་འོང་དོ་ཡོདཔ་ལས་མི་ཚུ་ལུ་རྐྱེན་བར་ཆད་འབྱུང་མ་བཅུག་ཟེར་བའི་རེ་བ་བསྐྱེད་དོ་ཡོདཔ་ཨིན་མས། ཨིན་ཕེ་ག་ལུ་ཕར་ཆད་ས་ལུ་ད་ཨ་ནི་བཟུམ་མེ་ཤིན་རེ་བཙུགས་སྦེ་སྦེ་ལེགས་ཤོམ་ཨ་ཙི་བཟོ་མ་ཡི་ལགས། དེ་ལས་ལམ་ཉེན་ཁ་དེ་ཉེན་ཁ་འདུག་ལགས། ཨ་ནཱ་མར་ལས་མར་ཁ་ནི་དེ་ཅིག་ནང་ཨ་ཙི་ཉེན་ཁ་ཡོད་ཟེར་ཞུ་ནི། ད་དེ་ཚུ་ཨ་ཙི་ཙི་ད་ག་དེ་སྦེ་ད་གོ་ཆ་དེ་ཚུ་ག་དེ་སྦེ་རི་དོ་ག་ཟེར་དེ་ཚུ་དེ་གྲོགས་ཀྱིས་ཟེར་དོ་འོང་མི་གི་རེ་བ་ཡོད་ཟེར་ཞུ་དེ། ཉིམ་ཤརཝ་ད་དེ་ཨ་ཙི་ཙི་བཏུབ་པས་ལགས། ཏེ་ག་རི་ལམ་ཨ་ཙི་ཆུང་ཀུ་འབད་རུང་ཏེ་སི་ཀིཌ་ཀྱི་ཉེན་ཁ་དེ་མིན་འདུག་ག་ལགས། ཨ་ཙི་ཙི་ཆརཔ་རྐྱབ་སྦེ་འདམ་པ་འགྱོ་བ་ཅིན་ལགས། ཏེ་ག་རི་དེ་འཁོར་ལོ་ཅིག་མར་འབུད་ནི་གི་ཉེན་ཁ་ཡང་འདུག་ལགས། ཏེ་ཨ་ནི་འབད་ནི་དེ་གིས་ཏེ་མགྱོགས་པ་ར་བཅོ་ཁ་རྐྱབ་གནང་བ་ཅིན་ཨ་ཙི་ཙི་དྲག་ནི་མས་ཟེར་ཞུ་ནི་ལགས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་ནང་ལས་བཀོད་ཁྱབ་བཟོ་རིག་འགོ་དཔོན་དང་འཁྲིལ་བ་ཅིན་ལམ་ཚུ་སེལ་ནི་གི་དོན་ལས་དངུལ་ཀྲམ་འབུམ་དྲུག་དེ་ཅིག་འགྲོ་སོང་བཏང་ཡི་ཟེར་ཨིན་མས། དེ་དང་གཅིག་ཁར་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལས་མཁས་མཆོག་སྡེ་ཚན་ཅིག་ད་རིས་དར་དཀར་ན་ལམ་བསུབ་མི་དང་ས་རུད་ཆད་ས་ལུ་འཕྲུལ་རིག་གི་དབྱེ་ཞིབ་འབད་བར་ལྷོད་ནི་སྦེ་འདུག། དེ་གིས་སྦེ་ལམ་མེདཔ་ཐལ་མི་ཚུ་འཕྲུལ་རིག་གི་དབྱེ་ཞིབ་འབད་མི་དང་བསྟུན་ལཱ་ཚུ་འགོ་བཙུགས་ནི་སྦེ་ཡོདཔ་ད་ལམ་ཉམས་བཅོས་གོ་རིམ་དང་པའི་ནང་དངུལ་ཀྲམ་ས་ཡ་2་དེ་ཅིག་ཐོབ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་འཕུ་ནི་བཟུམ་ཅིག་ཡོདཔ་ད་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་10པའི་ཚེས་7་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དགེ་བའི་རྟེན་གསུམ་བཞེངས་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ས་གཞི་ཉོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་ཏེ་དེ་གི་སྒྲིབ་བྱེད་མཛད་དགོཔ་འདི་གལ་ཆེ་ཟེར་ཞུ་ནི། ཏེ་ནངས་པ་གི་ཉིནམ་འདི་ཁར་འབད་མ་བཏུབ་སྟེ་འབད་བ་ཅིན་ལྷ་སྲུང་གསོལ་ནི་དང་གནམ་གཏོང་ལེན་འབད་ནི་དེ་ལས་དར་འཕྱར་ནི་ཚུ་ཨིན་པས། མཁའ་འགྲོ་གི་རྒྱུ་ལམ་འདི་ཉི་མ་ཆུ་ཚོད་2དང་སྐར་མ་49ཚུན་ཚོད་ལུ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉི་མ་ཆུ་ཚོད་2དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་8་གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་བཟངམ་ལས་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་ས་ལུ་ལྷ་སྒྲུབ་འབད་ནི་དང་རྒྱུ་ནོར་ཕྱི་ཁར་བཏང་ནི་དེ་ལས་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ས་བཅག་ནི་གནམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་སྤེན་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་དང་ཉི་མ་ཆུ་ཚོད་2དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དོན་དུམ་གྲ་ཅིག་ལས་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ཡོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་ཐེངས་251པ་འདི་རང་ཟླ་10པའི་ཚེས་9ལས་12། སྤྱི་ཟླ་11པའི་སྤྱི་ཚེས་29ལས་སྤྱི་ཟླ་12པའི་སྤྱི་ཚེས་2ཚུན་མཇལ་ཁ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ ཚོགས་བསགས་སྒྲིབ་སྦྱང་གི་དོན་ལུ་བཀྲ་ཤིས་སྒང་རྫོང་ཆེན་ཁྲོམ་མའི་ནང་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། ཚེས་བཅུའི་སྐབས་ལུ་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གནས་སྤ་རོ་བྲག་དཀར་པོ་ལུ་ལོ་ལྟར་བཛྲ་གུ་རུ་དུང་སྒྲུབ་འདི་ཤར་པ་རྒེད་འོག་གི་མི་སེར་ཡོངས་ཀྱི་འགོ་འདྲེན་ཐོག་ལུ་རང་ཟླ་10པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་སྤ་རོ་བླམ་གནས་བརྟན་དབུ་བཞུགས་ཀྱི་ཐོག་བསགས་གནང་ནི་ཨིནམ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་རྒེད་འོག་བདག་སྐྱོང་གིས་གསལ་བསྒྲགས་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་གི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་མོའི་རྫིང་ཁ་དྲུང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དྲུང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་10པའི་ཚེས་8ལས་10སྤྱི་ཟླ་11པའི་གི་སྤྱི་ཚེས་28ལས་30ཚུན་བྱིན་རླབས་ཅན་གྱི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་ཚེས་བཅུའི་ཉིན་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་གོང་འཁོད་ཉིན་གྲངས་གསུམ་གྱི་རིང་ལུ་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལས་ཁུངས་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུའི་ངལ་གསོ་སྦེ་བཞག་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དེ་དང་གཅིག་ཁར་ཚེས་བཅུ་གི་སྐབས་ལུ་ཤོ་དང་ཏཱས་ཀྱི་རྩེདམོ་གི་རིགས་ཚུ་རྩ་ལས་ར་རྩེད་མི་ཆོག་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་རང་ཟླ་10པའི་ཚེས་15ལས་19སྤྱི་ཟླ་12པའི་སྤྱི་ཚེས་4ལས་8ཚུན་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ག་ར་གིས་ཞལ་པང་དང་ཞལ་རས་བསྣམས་ཏེ་གྲལ་བཞུགས་འབད་གནང་ཟེར་ཨིན་མས། དེ་འབདཝ་ལས་དད་མོས་ཅན་གྱི་མི་སེར་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་དྲངས་ཏེ་ཡོད་པ་ཅིན་དབང་འདུས་རབ་སྡེའི་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་17861505དང་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17555736གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་རང་ཟླ་10པའི་ཚེས་10ལས་17སྤྱི་ཟླ་11པའི་སྤྱི་ཚེས་30ལས་སྤྱི་ཟླ་12པའི་སྤྱི་ཚེས་6ཚུན་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་ལས་གནང་ནི་དང་ཉིནམ་བརྒྱད་པ་ལུ་མི་མང་ལུ་ཁྲོམ་དབང་གནང་ནི་ལས་རིམ་ཡོདཔ་ལས་དད་མོས་ཅན་གྱི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྡིངས་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གྱི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF ཕེསི་བུཀ་པེཇ་ནང་ལས་གཟིགས་ཚུགས་ཟེར་ཨིན་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་ཚོང་འབྲེལ་བདག་སྐྱོང་གཙུག་ལག་གོང་མའི་ཤེས་ཡོན་སྦྱང་ནི་གི་དོན་ལུ་འཛུལ་ཞུགས་འདི་སྤྱི་ཟླ་12པའི་སྤྱི་ཚེས་31ལུ་སྒོ་བསྡམ་འོང་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་མི་ངོམ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་ཞུ་ཡིག་ཚུ་བཙུགས་དགོཔ་ད་ཁ་གསལ་གྱི་དོན་ལུ་https://www.rm.edu.bt/ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། དབྱིན་ལོ་1835ལུ་དཔོན་སློབ་ཧཱབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རིའི་ལྷ་ཁང་འདི་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རིའི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རིའི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་སྐུ་གཟུགས་བཟང་པོ། དྲག་ཤོས་ཅིག་ཨ་ནི་ལགས། ད་རེས་ཕར་ད་ཟངས་མདོག་དཔལ་རིའི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱི་མི་བྱུང་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ད་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས་ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ཏེ་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ། ཏེ་ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨོམ་ལ་བརྒལ་ཏེ་གི་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་གཞིས་མི་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གི་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་ཚེ་གནང་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གི་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གི་མར་ལས་ཡར་སྦེ་འཐོན་ཏེ་གི་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གི་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཨིན་ན་གི། ཏེ་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ད་ཤོ་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གི་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གི་ཏེ་ཡར་རྒྱས་འདི་ཨ་ནེ་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་པས་སྨ་རེ་ཏེ། ཨིན་མས་ལགས། ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ད་ལྟོ་ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ཡར་ལུ་ལམ་འགྱོ་ཚུགས་མི་འདི་ཚུ་གོང་མཐོ་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། ད་ཤོ་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཡར་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གི་སྦེ་གྱངམ་རྐྱབ་རྐྱབ་རྐྱབ་ས་འགྱོ་འབདཝ་ད་ལུ་ཏེ་འདི་ནམ་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གི་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ཤོ་ད་ང་བཅས་འགྱོ་ནི་འབད་མི་གི་ཡང་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཀྲིག་ཀྲི་སྦེ་ཨ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གི་སྦེ་ཡར་ཞོན་ད་འོངམ་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་ཁེངམ་ཡར་སྟག་ཚང་ཁ་ལུ་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆས་ཀྱི་དུང་འཁོར་ཡོད་པས། ཏེ་ཨ་ནི་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནང་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པ། ཨ་ནི་ཚུ་ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུ་དཔལ་ཕུ་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་ནེམ་བཟུམ་སྦེ་མཇལཝ་པ་ཏེ། ཡར་ཨ་ནཱ་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་ས་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཐུག་གི་ཨ་ནཱ་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་མེད། ཨིན་མས། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། ལགས་ལགས། གནམ་ཧེ་མ་ནཱ་དཔལ་ཕུ་ནང་ལུ་བྱོནམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བྱོནམ་ད་ལུ་ལག་པའི་འདི་ཁོ་ཨིན། ལགས་ལགས། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་སྦེ་གཅིག་ཁར་ཡར་ནི་གི་ནོ་ཨིན་མས་ལགས། ཤེས་ཐོབ་སྦེ་སྦེ། ཏེ་ཏེ་སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨའི། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ གཏེར་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་སྟེ་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས་གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་སྨོ་ག། ད་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་རྩིཝ་ད་ལུ་ལོ་180་དེ་ཅིག་ཧེ་མ་དཔོན་སློབ་ཧཱཔ་གིས་བཞེངས་ནུག་པ། ཏེ་ཁོ་གི་མཚན་མིང་འདི་ནེམ་ཚུལ་ཁྲིམས་རྣམ་རྒྱལ་ཟེར་ཨ་ནི་སྦེ་ཞུཝ་མས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུ་སྦེ། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབད་ནི་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ་ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནི་སྦེ་འདུག། ཏེ་ཨ་ནི་བཞེངས་འབད་ཞིནམ་ད་ལུ་དབྱིན་ལོ་1951་ལུ་ཏེ་མི་གིས་བཞེངས་ད་ནུག་པ། ནི་རྐྱངམ་ཅིག་མེན་མས། ཟངས་མདོག་དཔལ་རི་རྐྱངམ་ཅིག་མེན་མས། ཏེ་འདི་ནང་ལས་ཡར་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་འདི་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་གཅིག་ནང་སྦེ་མི་གིས་དེ་སྦེ་བཞེངས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་ད་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་ད་ག་ར་མི་གིས་བཞེངས་ཚར་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མི་བཞེངས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་སྒྲིང་སྒྲིང་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མི་མར་བྱག་གི་རྩ་བ་ལས་ཡར་སྦེ་ཡར་ལྷོད་ལྷོད་བར་ན་ལུ་མི་གིས་དུས་ཚོད་ལེ་ཤ་འགོར་སོ་ནུག་པ། ཏེ་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས་ཡར་སྦེ་སྦེ། ཏེ་དེ་ལས་ཨ་ནི་བཞེངས་ཚར་ཞིནམ་ལས་ཏེ་དེ་ལས་ཏེ་མི་མགོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་རྡོ་ཏི་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡོདཔ་ཅིག་ཕུ་ནང་ལུ་བསྡམས་ཏེ་གིས་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤོ་ད་ང་བཅས་ཀྱི་བྱིན་རླབས་ཅན་གྱི་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་པ་ཅིན་ལགས། ད་འདི་རོགས་ནཱ་ང་བཅས་མི་སེར་ཁ་ཅིག་གིས་སྦེ་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་སྦེ་ཏེ་བཀའ་གནང་འབད་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་སློང་ནི་གི་རྟེན་འབྲེལ་གཟའ་སྐར་གཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་9་པའི་གི་དབྱིན་ཚེས་8་ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014་ཟླ་9་པའི་ཚེས་8་ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ངལ་འཚོ་གེ་སྨོ། ཨ་ནཱ་ལུ་ངལ་འཚོ་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་སྡོད་ཤིག་ཏེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས། དྲག་ཤོས་ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་ལས་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རོགས་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནཱ་འབད་བ་ཅིན་ག་དེ་འབད་རུང་མོ་ར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་འགྲན་ཞུ་བཟུམ་སྦེ་ཕུལ་སྦེ་སྦེ་ཏེ་འདི་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་ གཞོནམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགས་འབདཝ་ད་ལུ་ཞག་ཡང་འགོར། ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞག་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གི་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི། དེ་ནང་ལུ་ཏེ་ཨ་ནི་གིས་མ་དོ་བར་དོ་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོ་བོ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱ་སྐྱེད་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན། དེ་ནང་གི་ཏེ་དེ་ཁར་ལུ་དོ་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་བརྒྱ་སྦེ་ཁོང་བདུན་ཕྲག་གི་ངལ་གསོ་ནང་ལུ་གནས་མཇལཝ་དང་འདྲ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བྱོན་གཏང་སྟེ་ནཱ་གི། ཏེ་འདི་གིས་རོགས་ཡུམ་མ་རི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག་ད་མི་འཇུ་གེ་ནཱ་རུ་གི་རུ་གི་གཏང་སྟེ། ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཨོཾ་མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ད་ན། རླུང་གིས་གི་མེན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་རི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་བྱུང་། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ལགས། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ལགས། ཏེ་དེ་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ལགས། ཏེ་བར་ན་ཁོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རོགས་སྤ་རོ་རྫོང་ཁག་གི་ཏེ་དགུང་གྲོས་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་ཐོན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ལགས། ཏེ་ཨ་ནི་གསེར་ཏོག་འདི་ང་བཅས་ཀྱི་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་པ་མི་འོང་། ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་ཏེ་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེ་ར་ཏེ་ང་བཅས་དྲུག་ཚེས་བཅུ་ལུ་བཀལ་ཡི་པ། ལགས། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེ་སྔོན་ལས་སྦེ་བྱོན། ལགས། ཏེ་ཚེ་སྔོན་ལས་སྦེ་གི་སྦེ་རོགས་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ། ཏེ་དེ་ཚེ་ཡར་བཀལ་ཡི་ཚེ་འདི་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ང་བཅས་གཞུང་གྲྭ་ཚང་གི་ཚེ་སྔོན་ལས་སྦེ་གི་སྦེ་དབྱིན་ལོ་2015གི་དབྱིན་ཟླ་བདུན་པའི་གི་དབྱིན་ཚེས་21ང་བཅས་ཀྱི་དྲུག་ཚེས་བཞི་དང་འབྲེལ་ཏེ་གི་སྦེ་ཡར་ལུ་བཀལ་ཏེ་གི་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་ཞུ་བཞག་མི་འདི་ཚུ་ལོག་སྟེ་གི་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་ཞུ་སྟེ་གི་འབད་ཞིནམ་ད་ལུ་2015གི་དབྱིན་ཟླ་དགུ་པའི་གི་དབྱིན་ཚེས་30ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གི་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་གྲུབ་འབྲས་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ངལ་རངས་ནུག་ཟེར་ཞུ་ནི། Very beautiful now. So I pray for all of us to reborn in the Zangtoh Pelri in the next life. Thank you. We hope so. Nice to see you. We hope so. Nice to see you. And thanks, thanks so much for your all supports. Thank you. Thank you. Thank you very much. Thank you so much for your support. བཀའ་དྲིན་ཆེ། རྟེན་འབྲེལ་ཚུལ་བཟང་ཆེ། ད་ཏེ་ལྷ་ཁང་ཨ་ནཱ་ལས་ལེགས་ཤོམ་སྦེ་མཇལ་ཚུགས་པ། ལགས། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ལགས། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་དང་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ལགས། ཏེ་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པ་སྨོ་ཤིག་ལགས། ཏེ་ཧེ་མ་གི་འདི་འབད་ནི་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་མི་ནག་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་ཨིན་གསེར་ཐོག་འདི། ཏེ་ཨ་ནི་གི་ཤུལ་ལས་གསེར་ཐོག་ཡར་ཨིན་ན་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡོད་ན་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་གོང་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གིས་སྦེ་ཚུར་བཏོན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱག་གུ་ལུ་མར་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཧང་ཏུ་གི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་སོས་ཐབ་ཨིན། ལགས། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ཨ་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བྱག་གི་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནོར་འཛིན་ལུ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མ་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིང་པ་འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧ་ཀ་ཧོ་ཀ་ཐོན་ཐོནམ་ཚུ་རྡོ་དང་ཏེ་ས་གིས་སྦེ་བསུབ། ཀ་ར་ཅིག་ཕུལ་སྦེ་སྦེ་ཨ་ནི་སྦེ་བཞགཔ་ཨིན་ཨ་ནཱ་གི། ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་རྒྱ་དང་ཆུ་ཚད་རྒྱ་ཚད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏང་ཡི་ཨ་ནཱ་གི་འདི། ཏེ་ཨ་ནི་མར་ལས་ཀྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནཱ་གི་འདི་ཨ་ནེམ་སྦེ་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ཨ་ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་སྦེ་ཅིག་ལྟ་མ་མཇལ་ཚུགས་པ་ཅིག་ཡར། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། ལགས་སོ། ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་རྣམ་རྒྱལ་ཟེར་སླབ་ཨིན། ལགས། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི། ལགས། ཏེ་གུ་རུ་གི་གཡས་དང་གཡོན་ལས་མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡ་ར་བ་ དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ལགས། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ཏེ་ཨ་ནཱ་སངས་རྒྱས་བྱང་ཆུབ་སྟོང་ཤར་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་སྟོང་ཤར། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད་པས། ལགས། ད་ཨ་ནཱ་ལུ་ཚུལ་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ནཱ་གི་ཚེ་བུམ་འདི། ཏེ་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས་ལགས། འདི་ནང་དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཨོཾ་ཟེར། མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚུ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་ནུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུར་གསུམ་སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་ཞུ་སྟེ་གིས་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་ནམ་འབག་དགོ་ཡི་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་སྦེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ་ཡི། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་ཞུ་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལྷོད་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་བྱིན་ཏེ་གིས་སྦེ་ཕོ་ཤ་10གྱི་སྒོ་རྩ་ཡི་རྩ་ཡི་ཏེ་མར་ལས་སྦེ་ནཱ་ལྷོད་ལས་ཡུདཔ་ཅིག་ང་བཅས་ཆུ་ཚོད་3དེ་ཅིག་འགོར་ཅི། ཏེ་འདི་ནང་ཞུ་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་སེར་སྦྲེང་འདི་ཚུ་དང་ག་ར་ཏེ་སྐུ་མགྲོན་འདི་ནཱ་དག་ས་ལམ་གྱིས་སྦེ་མཇལ་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་དག་ས་ལམ་གྱིས་མཇལ་སྦེ་ཨ་ནེ་སྦེ་འབད་ཡི། སློབ་དཔོན་ད་ནཱ་ ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། སློབ་དཔོན་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུ་སོངམ་ད་སྦེ་ཏེ་ཕར་ལས་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་སྦེ་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། དེ་ནང་དེ་ཉིད་ལས་ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་གསུང་གནང་བ་ཅིན། ལགས། ལྡེབས་རིས་ནང་ལུ། དེ་ནང་དེ་ཉིད་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་ རྩ་ཆེ་ཤོས་འདི་ར་ཨ་ནི་ཨིན་མས་ཟེར་ཞུ་ནི་ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རིའི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་ལགས། ད་ནཱ་ཟངས་མདོག་དཔལ་རིའི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ཡི་ག་ཅིག་ ལགས་སོ། སླབ་གནང་། ཐུགས་བདེན་པས། ད་ང་ཡང་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ལགས། ཏེ་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་དོ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཤེས་ཤེས་ལས་ཏེ་ད་ང་བཅས་ཨ་ནི་དོང་ཁུ་འདི་སྔོན་མ་ཡར་ནོར་རྫས་ཨིན་ལགས། ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་བཏོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དོང་ཁུ་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གིས་མི་ཐོན་མས་པ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གིས་ཚུགས་པས་ཟེར། ཏེ་ང་བཅས་དོང་ཁུ་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དོང་ཁུ་འདི་ཧེ་མ་ལས་འདུག་ག་ད། དོང་ཁུ་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་དོང་ཁུ་འདི་རུང་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མར་གྱི་འདི་གཅིག་ཁར་བཞེངས་ཏེ་སྔོན་མ་དོང་ཁུ་འདི་ཡར་ནོར་རྫས་ཨིན་པས་ལགས། ལགས། ཨ་ནི་ཅིག་སྦེ་བརྗོད་བརྗོདཔ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་སྐོར་ད་ཨ་ཕ་སྒོ་རའི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུང་སྔོན་མ་དཔོན་སློབ་ཧཱ་པ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་སྒོ་ར་སྒོ་འདི་སྔོན་མ་ལྷ་ཁང་མི་ཤེས་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་འདི་གོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མི་ཆེན་བཞེས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་སྒོ་ར་མེད་པ་ཅིན་མེདཔ་བྱ་ཡ། ཏེ་སེམས་ཅན་ནང་ན་འཛུལ་མ་ཚུགས། ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་མར་རྒྱབ་ལས་མར་ཕར་ལས་མར་ག་ག་འོང་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་གྲུབ་འབྲས་ཅིག་འདུག། ཁོ་མར་རྒྱ་གར་ཏོ་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད་དེ། ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་འདི་ཏེ་རོགས་ཡུམ་གྱིས་ཁོ་ལུ་བཀའ་གནང་སྦེ་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་། ལགས། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་མགར་ས་མ་པ་བཀྲ་ཤིས་སྒང་ཟེར་ལས་ཨིན་པས། ད་ཨ་ནི་ཁོ་གིས་ཅིག་ཅིག་སྦེ་ལགས། ཏེ་མིང་འདི་རིག་པ་རྡོ་རྗེ། ཏེ་ནཱ་ཟངས་མདོག་དཔལ་ཡུམ་རིན་པོ་ཆེ་གིས་ཏེ་རོགས་ཟངས་མདོག་དཔལ་ཅིག་བཞེངས་ནི་གི་རོགས་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་རྒྱུ་དུས་ཚུན་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རོགས་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་རོགས་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་འདི་རྒྱུ་དུས་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཨིན་ན་རོགས་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོ་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ད་ལུ་འབདན་ཏེ་ཨ་ཙི་ཅིག་དཀའ་ངལ་ཐོན་སོ་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་བཀོ་སྦེ་སྐབས་སྐབས་ག་ནི་སྦེ་རུང་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་གང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་གང་ཚུན་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཌི་ཨོ་ལྟ་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་སྟེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱི་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་འཇའ་གི་མེད་པར་ཧོན་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་གསུངས་པའི་ཏེ་ཡུམ་གྱིས་དེ་རུ་ལྕགས་རི་མེ་སི་སི་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་ཏེ་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅིག་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་བཞེངསམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་བཞེངསམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གོ་ལ་ལུ་ཅིག་མིག་གིས་མཐོང་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཟླ་བཞིན་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་འབད་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རིའི་ལྷ་ཁང་ཉམས་ཆག་ཤོར་ཏེ་རམ་ནི་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་དུས་དྲན་གྱི་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91742996881དང་སྨན་གཡོགམ་དང་གཅིག་ཁར་ཀླད་ཀོར་91931753935དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892626442ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་གློག་མེ་ལས་འཛིན་གཉིས་ཀྱི་བར་ན་གློག་ཏོག་སྣུམ་འཁོར་ཚུ་གློག་སྙིགས་བླུགས་ས་གི་གློག་གསོག་འཕྲུལ་ཆས་ལག་ལེན་དང་རྒྱུན་སྐྱོང་དང་འབྲེལ་བའི་གནད་དོན་གུ་གན་ཡིག་ཅིག་མཚན་རྟགས་བཀོད་ཡོདཔ་ད་གན་ཡིག་དང་འཁྲིལ་གཞུང་གིས་འབྲུག་གློག་མེ་ལས་འཛིན་ལུ་མ་དངུལ་གྱི་རྒྱབ་སྐྱོར་བསྐྱར་ཞིབ་འབད་དེ་གནང་ཡོདཔ་ལས་ད་ལས་ཕར་འཕྲུལ་ཆས་དང་འབྲེལ་བའི་དུས་རྒྱུན་དང་སྔོན་འགོག་རྒྱུན་སྐྱོང་དེ་ལས་གློ་བུར་གྱི་ཉམས་བཅོས་ཚུ་ག་ར་འབྲུག་གློག་མེ་ལས་འཛིན་གྱིས་འབད་འོང་ཟེར་མས། དེ་འབདཝ་ལས་གློག་ཏོག་སྣུམ་འཁོར་ལག་ལེན་པ་ཚུ་གིས་གློག་གསོག་འཕྲུལ་ཆས་དང་འབྲེལ་བའི་སྟབས་མ་བདེཝ་རེ་བྱུང་པ་ཅིན་གློག་སྙིགས་བླུགས་སའི་ས་ཁོངས་ཚུ་ནང་ལུ་འཁོད་དེ་ཡོད་པའི་འབྲུག་གློག་མེ་ལས་འཛིན་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། ཁྱོད་ཀྱི་ཉེན་སྲུང་འདི་འབྲུག་གློག་མེ་ལས་འཛིན་ལུ་གལ་ཆེ་ཤོས་ཅིག་ཨིན། ཉེན་ཁ་སྦོམ་ཤོས་ཅིག་འདི་མི་ཚུ་གིས་སྣང་མེད་ཐོག་ལས་གློག་ཐག་གི་ཉེ་འདབས་དང་ཡང་ན་གློག་མེའི་གཞི་རྟེན་མཁོ་ཆས་ཚུ་གི་ཉེ་འདབས་ལུ་བཟོ་བཀོད་ཀྱི་ལཱ་འབད་མི་འདི་ཨིན། གལ་སྲིད་ཁྱོད་ཀྱིས་ཁྱིམ་དང་བཟོ་ཁྱིམ་ཚུ་རྐྱབ་ནི་ཡང་ན་རབ་གསལ་རྒྱ་སྐྱེད་འབད་བའི་སྐབས་གློག་ཐག་དང་གློག་མེའི་གཞི་རྟེན་མཁོ་ཆས་ཀྱི་ཉེ་འདབས་ལུ་དགོས་མཁོའི་ཆོག་ཐམ་དང་མ་འཁྲིལ་བར་རྐྱབ་པ་ཅིན་ཉེན་ཁ་ཅན་ཅིག་ཨིནམ་ད་ཉེན་སྲུང་གི་ཁྲིམས་ལུགས་དང་ཡང་འགལཝ་ཨིན། བྱ་སྤྱོད་འདི་ཚུ་གིས་ཚེ་སྲོག་ལུ་གནོད་ཉེན་ཡོད་པའི་ཁར་མེ་རྐྱེན་ཡང་ན་གློག་རྒྱུན་ཡོད་པའི་གློག་ཐག་ཚུ་དང་མཐུད་འབྲེལ་འགྱོ་ནི་གི་ཉེན་ཁ་སྦོམ་ཡོདཔ་ཨིན། དམིགས་བསལ་དུ་འཕྲུལ་ཆས་ལྗིད་ཅན་ཚུ་གིས་ས་བརྐོ་བའི་སྐབས་གློག་མེའི་ཀཝ་དང་ཡང་ན་ས་འོག་གི་གློག་ཐག་ཚུ་གི་སྦོ་ལོགས་ཁར་བརྐོ་མི་འདི་ཚབས་ཆེན་ཅིག་ཨིན། དེ་བཟུམ་མའི་ཐུག་རྐྱེན་ཚུ་གིས་ཚེ་སྲོག་ལུ་ཉེན་ཁ་ཡོདཔ་མ་ཚད་གློག་མེའི་རིམ་ལུགས་ཚུ་ལུ་ཡང་གནོད་སྐྱོན་རྐྱབ་སྟེ་མི་སྡེ་ལུ་གློག་མེའི་རྒྱུན་ལམ་མེདཔ་བཏངམ་ཨིན། ཉེན་སྲུང་དང་ལྡན་པའི་སྡོད་ནིའི་དོན་ལུ་དུས་རྒྱུན་དུ་གློག་ཐག་དང་གློག་མེའི་གཞི་རྟེན་མཁོ་ཆས་ཚུ་ལས་དགོས་མཁོ་ཅན་གྱི་རྒྱང་ཐག་བཞག་དགོ། གློག་མེའི་མཐུན་རྐྱེན་གྱི་ཉེ་འདབས་ལུ་བཟོ་སྐྲུན་གྱི་ལཱ་ཚུ་འགོ་མ་བཙུགས་པའི་ཧེ་མ་གློག་མེ་ལས་འཛིན་བཟུམ་གྱི་འབྲེལ་ཡོད་ལས་སྡེ་ཚུ་ལས་དགོས་མཁོའི་ཆོག་ཐམ་དང་གནང་བ་ལེན་ནི་དང་གྲོས་བསྟུན་འབད་དགོཔ་ཨིན། ང་བཅས་ཀྱིས་མཉམ་རུབ་ཐོག་ལས་ལཱ་འབད་བ་ཅིན་རྐྱེན་ངན་ཚུ་བཀག་ནི་བཟའ་ཚང་ཚུ་སྲུང་སྐྱོབ་འབད་ནི་དང་ག་ར་ལུ་བར་ཆད་མེད་པར་གློག་མེ་རྒྱུན་སྐྱོང་འབད་ཚུགས། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་རྩིས་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ལུ་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་མཇལ་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་176་776་1135དང་776་1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་སེལ་གྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་སེལ་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400པོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་ཊེན་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་བརྒྱུད་འཕྲིན་སེལ་ནང་ལུ་བྱོན་གནང་ནི་དང་ཡང་ན་7700ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་ཨམ་སྲུ་ཚུ་ལུ་རྩུབ་སྤྱོད་མེད་པའི་ཉིནམ་བརྩི་སྲུང་དང་འབྲེལ་བྱ་སྒོའི་ལམ་འགྲོ་གཉིས་དང་ཚོང་རྟགས་ཅིག་སྒོ་འབྱེད་གནང་ནུག། རྒྱལ་ཡོངས་གཙོ་བསྟེན་སྨན་ཁང་ནང་གལ་སྲིད་མགུ་སྐོར་གཤག་བཅོས་འགོ་དང་པ་འབད་མི་འདི་ལེགས་ཤོམ་སོང་ཡོདཔ་ལས་ད་ལས་ཕར་དེ་བཟུམ་གྱི་གཤག་བཅོས་འདི་རྒྱལ་ཁབ་ནང་ར་འབད་ཚུགས་ནི་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ལུ་སྦེ་ཨམ་སྲུ་ཚུ་ལུ་རྩུབ་སྤྱོད་མེད་པའི་ཉིནམ་བརྩི་སྲུང་དང་འབྲེལ་བྱ་སྒོའི་ལམ་འགྲོ་གཉིས་དང་ཚོང་རྟགས་ཅིག་སྒོ་འབྱེད་གནང་ནུག། ཏེ་བྱ་སྒོའི་ལམ་ལུགས་དེ་ཚུ་ལུ་བརྟེན་ཕོ་མོ་གི་དབྱེ་བ་དང་འབྲེལ་བའི་རྩུབ་སྤྱོད་ཚུ་ལུ་གདོང་ལེན་འབད་ནི་དང་ལཱ་འབད་སའི་ས་གོ་ཚུ་ནང་ཨམ་སྲུ་ཚུ་ལུ་ཉེན་སྲུང་ཡོདཔ་བཟོ་ནི་གི་དམིགས་ཡུལ་བསྐྱེདཔ་ཨིན་མས། ལས་རིམ་འདི་ནང་མི་དབང་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ནུག། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་སྐྱབས་འཛིན་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་གཞུང་གཡོག་ནང་འདོད་སྤྱོད་ཀྱི་གནས་ཚད་བཀག་ནི་དང་གདོང་ལེན་འབད་ནིའི་དོན་ལུ་བྱ་སྒོའི་ལམ་ལུགས་འདི་སྒོ་འབྱེད་གནང་ནུག། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ལས་འགོ་དཔོན་ཚུ་དང་འཁྲིལཝ་ད་བྱ་སྒོའི་ལམ་ལུགས་གསརཔ་འདི་ནང་གཞུང་གཡོག་ནང་ལུ་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་སྙན་ཞུ་འབད་ནི་དང་རྒྱབ་སྐྱོར་འབད་ནིའི་ལམ་ལུགས་ཚུ་ཧིང་སངས་ས་བཟོ་སྟེ་ཡོད་ཟེར་བཤད་ཅི། དེ་དང་གཅིག་ཁར་མི་དབང་རྒྱལ་ཡུམ་མཆོག་གིས་ཕོ་མོ་དབྱེ་བ་ལས་བརྟེན་པའི་རྩུབ་སྤྱོད་འབྱུང་དོ་ཡོད་མི་གི་དོན་ལུ་བྱ་སྒོའི་ལམ་ལུགས་བསྐྱར་ཞིབ་འབད་ཡོད་མི་དེ་ཡང་སྒོ་འབྱེད་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཡུམ་ཟེར་མི་ཚོང་རྟགས་དེ་ཡང་སྒོ་འབྱེད་གནང་ཡོདཔ་ཨིན་མས། ལས་རིམ་འདི་ཚོང་རྟགས་འདི་གི་གོ་ལའི་བཟོ་བཀོད་གསརཔ་ཚུ་གསལ་སྟོན་འབད་དེ་མཇུག་བསྡུ་ནུག། ཏེ་ལས་རིམ་འདི་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེས་པའི་དུས་སྟོན་གྱི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། དེ་ཡང་མི་དབང་མཆོག་གིས་རྒྱལ་ཁབ་ནང་ཕོ་མོ་འདྲ་མཉམ་དང་ཨམ་སྲུ་དང་བུམོ་ཚུ་ལུ་གོ་སྐབས་དང་དབང་ཆ་འདྲན་འདྲ་ཡོདཔ་བཟོ་ནི་ལུ་ཕྱག་ལཱ་མང་རབས་མཛད་ཡོད་ནི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཧེ་མའི་ཟླཝ་ནང་ཆརཔ་ཤུགས་སྦེ་རྐྱབ་མི་དེ་གིས་རྒྱལ་ཁབ་ནང་འཁོད་ལུ་གཞུང་དང་སྒེར་གྱི་རྒྱུ་དངོས་ལེ་ཤ་ཅིག་ར་མེདཔ་བཏང་སྟེ་འབད་འདུག། ཏེ་ཆརཔ་དེ་གིས་དར་དཀར་དཔལ་ལ་དང་དར་དཀར་ནང་གི་གཞུང་ལམ་བདའ་སྟེ་ས་གནས་ལེ་ཤ་ཅིག་ནང་ལུ་ལམ་ཆད་མི་དང་སུབ་མི་ཚུ་ལུ་བརྟེན་མི་ཚུ་ཉེན་སྲུང་གི་ཐད་ཁར་ཚ་གྱང་ལང་དོ་ཡོདཔ་ཨིན་མས། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལམ་སེལ་ནི་གི་ལཱ་ཚུ་འཕྲོ་མཐུད་དེ་ར་འབད་དོ་ཡོདཔ་སྦེ་བཤད་ཅི། ལམ་སྦོམ་ཤོས་ར་ཉིན་མདོ་ཁ་དང་དར་དཀར་རྫོང་གི་བར་ན་ས་རུད་ཆད་དེ་མེདཔ་བཏང་མི་དེ་ཨིན་མས། ཨིན་རུང་བཙན་མདའ་སྒང་ལུ་ཡོད་མི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་གིས་ལམ་ཚུ་སྣུམ་འཁོར་རྒྱུན་འགྲུལ་ལུ་ཐོ་མ་ཕོགཔ་སྦེ་གསལ་ཡོདཔ་ཨིན་མས། ཨིན་རུང་མི་ཚུ་གིས་ས་གནས་དེ་ནང་ལས་འགྲོ་འགྲུལ་འབད་ནི་དེ་ཉེན་སྲུང་མིན་འདུག་ཟེར་བཤད་ཅི། དེ་ཡང་ས་རུད་ཀྱིས་ལམ་ལྟག་ལས་མར་རྡོ་བུད་ས་ས་སྦེ་ཡོད་མི་དང་ལམ་གྱི་འཇམ་བརྟན་ཏོག་ཏོ་སྦེ་མེད་མི་ལུ་བརྟེན་ཉེན་ཁ་འདུག་ཟེར་ཨིན་མས། དེ་དང་གཅིག་ཁར་དགུན་དར་དཀར་ནང་ལུ་གནས་མཇལ་མི་ལེ་ཤ་འོང་དོ་ཡོདཔ་ལས་མི་ཚུ་ལུ་རྐྱེན་བར་ཆད་འབྱུང་མ་བཅུག་ཟེར་བའི་རེ་བ་བསྐྱེད་དོ་ཡོདཔ་ཨིན་མས། ཨེམ་ཕེ་ག་ལུ་ག་ཆེ་ས་ལུ་ད་ཨ་ནི་བཟུམ་མེ་ཤིང་རེ་བཙུགས་སྦེ་སྦེ་ལེགས་ཤོམ་ཨ་ཙི་བཟོ་མ་ཡི་ལགས། དེ་ལས་ལམ་ཉེན་ཁ་རེ་ཉེན་ཁ་འདུག་ལགས། ཨ་ནཱ་མར་ལས་མར་ཁ་ནི་དེ་ཅིག་ནང་ཨ་ཙི་ཉེན་ཁ་ཡོད་ཟེར་ཞུ་ནི། ད་དེ་ཚུ་ཨ་ཙི་ཙི་ད་ག་དེ་སྦེ་ད་གོ་ཆ་དེ་ཚུ་ག་དེ་སྦེ་རི་དོ་ག་ཟེར་དེ་ཚུ་དེ་གྲོགས་ཀྱིས་ཟེར་དོ་འོང་མི་གི་རེ་བ་ཡོད་ཟེར་ཞུ་ནི། ཉིམ་ཤརཝ་ད་འདི་ཨ་ཙི་ཙི་བཏུབ་པས་ལགས། ཏེ་ག་རི་ལམ་ཨ་ཙི་ཆུང་ཀུ་འབད་རུང་ཏེ་སི་ཀིཌ་ཀྱི་ཉེན་ཁ་འདི་མིན་འདུག་ག་ལགས། ཨ་ཙི་ཙི་ཆརཔ་རྐྱབ་སྦེ་འདམ་པ་འགྱོ་བ་ཅིན་ལགས། ཏེ་ག་རི་འདི་འཁོར་ལོ་ཅིག་མར་འབུད་ནི་གི་ཉེན་ཁ་ཡང་འདུག་ལགས། ཏེ་ཨ་ནི་འབད་ནི་འདི་གིས་ཏེ་མགྱོགས་པ་ར་བཅོ་ཁ་རྐྱབ་གནང་བ་ཅིན་ཨ་ཙི་ཙི་དྲག་ནི་མས་ཟེར་ཞུ་ནི་ལགས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་ནང་ལས་བཀོད་ཁྱབ་བཟོ་རིག་འགོ་དཔོན་དང་འཁྲིལ་བ་ཅིན་ལམ་ཚུ་སེལ་ནི་གི་དོན་ལས་དངུལ་ཀྲམ་འབུམ་དྲུག་དེ་ཅིག་འགྲོ་སོང་བཏང་ཡི་ཟེར་ཨིན་མས། དེ་དང་གཅིག་ཁར་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལས་མཁས་མཆོག་སྡེ་ཚན་ཅིག་ད་རེས་དར་དཀར་ནང་ལམ་བསུབ་མི་དང་ས་རུད་ཆད་ས་ལུ་འཕྲུལ་རིག་གི་དབྱེ་ཞིབ་འབད་བར་ལྷོད་ནི་སྦེ་འདུག། དེ་གིས་སྦེ་ལམ་མེདཔ་ཐལ་མི་ཚུ་འཕྲུལ་རིག་གི་དབྱེ་ཞིབ་འབད་མི་དང་བསྟུན་ལཱ་ཚུ་འགོ་བཙུགས་ནི་སྦེ་ཡོདཔ་ད་ལམ་ཉམས་བཅོས་གོ་རིམ་དང་པའི་ནང་དངུལ་ཀྲམ་ས་ཡ་2་དེ་ཅིག་ཐོབ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་པདྨ་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་ནང་སྒལ་ཚིགས་གུག་དགོཔ་ཡོད་མི་ཚུ་སྨན་བཅོས་འབད་ནིའི་དོན་ལུ་གྲ་སྒྲིག་ཚུད་དེ་འདུག། དེ་ཡང་གཟའ་སྤེན་མི་ཚེ་སྒལ་ཚིགས་གཤག་བཅོས་འབད་མི་སྡེ་ཚན་ཅིག་གིས་སྒལ་ཚིགས་ཀྱི་གཤག་བཅོས་འགོ་དང་པ་འབད་མི་དེ་ལེགས་ཤོམ་སོང་ཡི་ཟེར་ཨིན་མས། ཏེ་ཨ་རྟག་འབད་བ་ཅིན་སྒལ་ཚིགས་གཤག་བཅོས་འབད་དགོ་མི་ཚུ་ཕྱིའི་རྒྱལ་ཁབ་ཚུ་ནང་གཤག་བཅོས་འབད་བར་བཏང་ཡོདཔ་ད་དེ་སྒང་ནདཔ་རེ་ལུ་ཟད་འགྲོ་དངུལ་ཀྲམ་ས་ཡ་རེ་གནས་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་རྒྱལ་ཁབ་ནང་འཁོད་ལུ་སྒལ་ཚིགས་གཤག་བཅོས་འབད་དགོ་མི་ནདཔ་15ཡོདཔ་སྦེ་བཤད་ཅི། དར་དཀར་ན་ལས་བསོད་ནམས་ལྷ་མོ་འདི་སྒལ་ཚིགས་ཀྱི་གཤག་བཅོས་འབད་ཡི་འདི་ད་རེས་མོ་གི་གཟུགས་ཁམས་སྒྲིང་སྒྲིང་དང་བདེ་ཏོག་ཏོ་སོང་ཡོདཔ་ཨིན་མས། དེ་ཡང་ཧེ་མའི་བདུན་ཕྲག་ནང་སྒལ་ཚིགས་ཀྱི་གཤག་བཅོས་མཁས་མཆོག་དྲུང་འཚོ་ལས་འཕྲོ་དང་ཀུན་བཟང་དབང་འདུས་ཀྱིས་ཁོང་གཤག་བཅོས་འབད་མི་སྡེ་ཚན་ཚུ་དང་གཅིག་ཁར་མོ་ལུ་སྒལ་ཚིགས་ཀྱི་གཤག་བཅོས་འབད་བའི་ཤུལ་ལུ་ཨིན་མས། དེ་གིས་སྦེ་མོ་ལུ་གཤག་བཅོས་འབད་མི་སྡེ་ཚན་དེ་ལུ་ཧིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་བཤད་ཅི། ཏེ་བསོད་ནམས་ལུ་སྒལ་ཚིགས་ཀྱི་སྟབས་མ་བདེཝ་འདི་ལོ་15ལས་ར་ཡོདཔ་ལས་ནད་གཞི་དེ་གི་དོན་ལུ་སྨན་བཅོས་འབད་ཡི་ར་སྡོད་དགོཔ་ཐོན་ནུག། ཝཱཀ་འདི་ཚུ་འགྱོ་མི་ཚུགས་ལགས། ཝཱཀ་འགྱོ་མི་ཚུགསཔ་ད་ལུ་ཨིས་ཊེབ་ལས་ཡར་དང་འགྱོཝ་ད་ཟེར་མི་འབད་འབད་ནི་ལཱ་ཁག་བྱུང་ལགས། ཁ་ཙ་ཉིནམ་ལས་ཝིཀ་ཕིལ་འབད་མ་གྱེས་འགྱོ་ནི་བཟུམ་སྦེ་འོང་ལགས། མོ་ལུ་གཤག་བཅོས་འདི་འབད་དེ་སྒལ་ཚིགས་མཁྲང་པའི་ཤུལ་གཟུགས་ཀྱི་རིང་ཚད་ཡང་དུམ་གྲ་ཅིག་ཡར་སེང་སོང་ནུག། ཏེ་ཧེ་མ་ལས་རྒྱལ་ཁབ་ནང་དེ་བཟུམ་གྱི་གཤག་བཅོས་འབད་མ་ཚུགས་མི་དེ་ཡང་ཁག་ཆེ་བའི་འཕྲུལ་རིག་དང་སྦྱོང་བརྡར་འབད་མི་དྲུང་འཚོ་ཚུ་མེད་ནི་དེ་གིས་འབད་མ་ཚུགསཔ་ཨིན་མས། དེ་དང་གཅིག་ཁར་སྒལ་ཚིགས་ཀྱི་དྲུང་འཚོ་ལས་འཕྲོ་གིས་སླབ་མི་ནང་ད་ལྟོ་ཚུན་ཚོད་ནདཔ་ཚུ་རྒྱ་གར་ཀོལ་ཀ་ཏ་ལུ་གཏང་དགོཔ་ཐོན་ཏེ་ཡོད་རུང་དུས་ཅི་ལས་གཤག་བཅོས་དེ་གི་དོན་ལུ་ཁག་ཆེ་བའི་གསོ་བའི་ཅ་ཆས་ཚུ་གྲུབ་སྟེ་ཡོདཔ་མ་ཚད་གསོ་བའི་ལཱ་འབད་མི་སྡེ་ཚན་ཅིག་ལུ་སྦྱོང་བརྡར་ཡང་བྱིན་ཡི་ཟེར་ཨིན་མས། དེ་གིས་སྦེ་ད་ལས་ཕར་སྒལ་ཚིགས་ཀྱི་ནདཔ་ཚུ་ལུ་གཤག་བཅོས་འབད་ནི་གི་དོན་ལུ་གྲ་སྒྲིག་ཚུད་དེ་ཡོད་ཟེར་བཤད་ཅི། ད་རུང་དྲུང་འཚོ་ལས་འཕྲོ་གིས་དེ་བཟུམ་གྱི་ནད་གཞི་ཡོད་མི་བརྒྱ་ཆ་80དེ་ཅིག་རྒྱུ་རྐྱེན་ག་ཅི་ལུ་བརྟེན་ཏེ་ཐོབ་ཨིན་ན་མ་ཤེས་རུང་འབྲུག་ལུ་དེ་བཟུམ་གྱི་ནད་གཞི་ཐོབ་མི་མང་ཤོས་ཅིག་ར་མི་གི་རིགས་མཚུན་ལས་བརྟེན་ཏེ་ཐོབ་མི་ཚུ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མོང་སྒར་ཁྲི་གདོང་སྦིས་ཀྱི་མི་སེར་ཚུ་གིས་ངང་ལག་གི་ཁབ་ཟས་བཟོ་ཚོང་འབྲེལ་འཐབ་མི་དེ་ལེགས་ཤོམ་འགྱོ་དོ་ཡོདཔ་ཨིན་མས། དེ་ཡང་ཨ་རྟག་ངང་ལག་ལ་ཆུ་སྦེ་བཙོང་མི་དང་ཕྱདཔ་ད་ད་རེས་ཁབ་ཟས་བཟོ་བཙོང་མི་དེ་འོང་འབབ་བཅུ་ཐབ་ཀྱིས་ཐེབས་བཟོ་ཚུགས་པས་ཟེར་ཨིན་མས། དེ་བཟུམ་སྦེ་ངང་ལག་ཚུ་ཁབ་ཟས་བཟོ་བའི་སྒང་ལས་རུལ་འགྱོ་བའི་ཚ་གྱང་མིན་འདུག་ཟེར་བཤད་ཅི། མོང་སྒར་ཁྲི་གདོང་སྦིས་ཀྱི་གནམ་གཤིས་དེ་བསིལ་དྲོད་དང་ལྡནམ་སྦེ་ཡོདཔ་ལས་ལོ་ཐོག་དང་ཤིང་འབྲས་ག་ཅི་བཟུམ་ཅིག་ཡང་ལེགས་ཤོམ་སྦེ་འཚོ་དོ་ཡོདཔ་ཨིན་མས། དེ་གིས་སྦེ་ཧེ་མའི་ལོ་ཚུ་ནང་ལས་གཡུས་ཁའི་མི་མང་ཤོས་ཅིག་གིས་ར་ངང་ལག་གི་ལཱ་འབད་ནི་འགོ་བཙུགས་ཏེ་ངང་ལག་ཚུ་ཁབ་ཟས་བཟོ་སྟེ་བཙོང་མི་ཚུ་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ཏེ་ངང་ལག་གི་ཁབ་ཟས་བཟོ་མི་ཅིག་སྐྱེས་ལོ་21ལང་མི་ཕུན་ཚོགས་དབང་མོ་ཨིནམ་ད་མོ་གིས་ཉིནམ་ཨ་རྟག་ར་ངང་ལག་གི་ཁབ་ཟས་བཟོ་དོ་ཡོདཔ་སྦེ་བཤད་ཅི། ཏེ་མོ་གིས་ངང་ལག་ཕུད་རྡོག་རེ་ལུ་དངུལ་ཀྲམ་གསུམ་སྦེ་ཉོ་སྟེ་དེ་ཚུ་པགས་ཀོ་བཤུབ་སྒོར་སྒོར་སྦེ་བཏོག་པའི་ཤུལ་མར་ཁུ་ནང་བརྔོ་སྟེ་ཁབ་ཟས་སྦེ་བཟོཝ་ཨིན་མས། ཨ་ནི་ངང་ལག་འདི་རེ་རེ་སྦེ་བཙོང་པ་ཅིན་ཨ་ནི་ངང་ལག་འདི་ཅིབསི་བཟོ་མི་ངང་ལག་ཨིན་ལགས། ཏེ་ད་བཙོངམ་ད་ལུ་ཨ་ནི་ག་ཅི་ལོ་ད་10སྦེ་བཙོང་དོ་ལགས། ཏེ་ད་ང་གིས་ལེནམ་ད་ལུ་ཏེ་ཅིབསི་བཟོ་ནི་ཨིན་ཟེར་ལེན་པ་ཅིན་ཨ་ནི་ཕུད་རྡོག་རེ་རེ་གསུམ་གསུམ་སྦེ་བཙོང་དོ་ལགས། ཏེ་ད་ཅིབསི་གི་ཏེ་ད་ཅིབསི་སྦེ་བཙོང་པ་ཅིན་60བཙོང་དོ་ལགས། 60སྦེ། ཏེ་ད་ཁོ་འདི་ཨ་ཙི་ཅིག་ཅིབསི་བཟོཝ་ད་ར་ཁེབ་ས་ཆེ་ཟེར་ཞུ་དོ་ལགས། ཨ་ནི་འདི་ད་ཚོད་མ་འདི་གནམ་མེད་ས་མེད་ཅིག་མི་འོང་མས་ལགས། ཨ་ནི་ངང་ལག་འདི་ཏེ་ད་ཅིབསི་འབད་བ་ཅིན་རོགས་ངང་ལག་གི་ཅིབསི་འབད་བ་ཅིན་གནམ་མེད་ས་མེད་དགའཝ་མས་པ་ལགས། ཨ་ནི་འདི་ཨ་ནི་གི་ཅིབསི་ལུ་འདི་གནམ་མེད་ས་མེད་དགའཝ་མས། དེ་ལས་འདི་ང་ལུ་འདི་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་ནི་ལགས། ད་རུང་མོ་གིས་མོང་སྒར་དང་བུམ་ཐང་གི་གཞུང་ལམ་བར་ན་ངང་ལག་གི་ཁབ་ཟས་དང་གེ་སར་གྱི་སིབ་དེ་ལས་ས་གནས་ནང་ལས་ཐོན་མི་ཐོན་སྐྱེད་ཚུ་ཚོང་འབྲེལ་འཐབ་མི་དང་གཅིག་ཁར་མི་ཕར་ཚུར་འགྱོ་མི་ཚུ་དང་ས་གནས་ནང་ཚོང་རྐྱབ་མི་ཚུ་གི་དོན་ལུ་གསང་སྤྱོད་ཀྱི་ཞབས་ཏོག་ཡང་བྱིན་དོ་ཡོདཔ་སྦེ་བཤད་ཅི། པེ་ཀེ་ཇིང་དང་ལེ་བེ་ལིང་གི་ཨ་ནི་ག་ཅི་ལོ་ཏེ་ཊེ་ནིང་ཅིག་ཉིནམ་གཉིས་ཀྱི་སྦེ་ཚུད་དོ་ཡོད་ལགས། ཏེ་ད་ཨ་ནི་ནང་ང་ག་ཅི་ཕན་ཐོགས་ཐོབ་ཅི་གོ་ཟེར་བ་ཅིན་ཏེ་ད་ང་བཅས་ཀྱིས་ད་ལྟོ་འདི་ཨ་ནི་བཟུམ་ཅིག་མ་ཐོབ་ལགས། ད་ནཱ་ཡི་གུ་འདི་ཚུ་བཅར་ཏེ་ཨ་ཙི་ཅིག་ཨ་ནཱ་ལས་ཕར་ཡང་སོ་སོ་ཅིག་འབད་འབདཝ་ད་ལུ་ཏེ་ད་བརྒྱ་ཆ་ཅིག་ཐོབ་ནི་མས་ཟེར་མནོ་སྟེ་གིས་ད་ལྟོ་འདི་ང་བཅས་ཨ་ནི་ར་ཡུསི་འབད་དོ་ལགས། ཏེ་ད་ཤུལ་ལས་ད་རོགས་གསར་གྱི་གནངམ་ད་ལུ་ཏེ་ཨ་ཙི་ཅིག་མ་འདྲཝ་སྦེ་ར་ཏེ་ཨ་ནི་བཟུམ་སྦེ་པེཀ་ཨ་ནི་པེ་ཀེཇ་བཟོ་སྦེ་བཙོང་ནི་གི་ཨ་ནི་ཨིན་ཟེར་ཞུ་དོ་ལགས། ལཱསཊ་ཡར་གྱི་འགོ་བཙུགས་པ་ལགས། ལཱསཊ་ཡར་ཨ་ནི་པ་མི་ ང་གིས་ངང་ལག་གི་ཁབ་ཟས་འདི་ན་ཧིང་ལས་བཙོང་ནི་འགོ་བཙུགས་ཡི། ད་རེས་ང་གིས་ཚོང་འབྲེལ་འདི་མི་སྡེ་དང་གཅིག་ཊིཀ་ཊོཀ་ནང་ཡང་བཙོང་དོ། དེ་གིས་སྦེ་ད་རེས་ཀྲོང་གསར་ལས་ཡང་ངང་ལག་གི་ཁབ་ཟས་དགོ་པས་སླབ་མི་ཐོནམ་མས། ང་ད་ཤོ་ཅིག་ཡ་ད་ཊིཀ་ཊོཀ་ནང་གི་ད་ད་ཟེར་པོསཊ་སོ་ཆེ་ལགས། ང་གིས་ངང་ལག་གི་ཁབ་ཟས་འདི་ད་རེས་འགོ་དང་པ་བཟའ་ད་ཡི། ཁབ་ཟས་འདི་ཞིམ་ཏོང་ཏོ་འདུག། ཏེ་ཁབ་ཟས་འདི་ནང་འཁོད་ལུ་ར་བཟོ་དོ་ཡོདཔ་ལས་གཟུགས་ཁམས་འཕྲོད་བསྟེན་ལུ་གནོད་འོང་མནོ་བའི་ཚ་གྱང་ལང་མི་འདུག། ཏེ་ངང་ལག་གི་ཁབ་ཟས་བཟོ་མི་ཨམ་སྲུའི་གྱངས་ཁ་ཡར་སེང་འགྱོ་མི་དང་ཁབ་ཟས་མཁོ་འདོད་བསྐྱེད་མི་མང་སུ་སྦེ་ཐོན་མི་ལུ་བརྟེན་དེ་གིས་ཁབ་ཟས་ཚོང་འབྲེལ་འཐབ་མི་ཚུ་དང་གཡུས་ཁ་ལུ་ངང་ལག་གི་ལཱ་འབད་མི་གཉིས་ཆ་རའི་འོང་འབབ་ཡར་སེང་འབད་ནི་ལུ་ཕན་ཐོགས་ཚུགས་པའི་རེ་བ་འདུག། མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ལྟོ་དོན་ཚུ་ལོག་སྟེ་ར་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་ཨམ་སྲུ་ཚུ་ལུ་རྩུབ་སྤྱོད་མེད་པའི་ཉིནམ་བརྩི་སྲུང་དང་འབྲེལ་བྱ་སྒོའི་ལམ་ལུགས་གཉིས་དང་ཚོང་རྟགས་ཅིག་སྒོ་འབྱེད་གནང་ནུག། རྒྱལ་ཡོངས་གཙོ་བསྟེན་སྨན་ཁང་ནང་སྐྱེས་ཚེས་དགུ་དགུ་གཤག་བཅོས་འགོ་དང་པ་འབད་མི་དེ་ལེགས་ཤོམ་སོང་སྟེ་ཡོདཔ་ལས་ད་རེས་ཕར་དེ་བཟུམ་གྱི་གཤག་བཅོས་དེ་རྒྱལ་ཁབ་ནང་ར་འབད་ཚུགས་ནི་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ད་ས་གནས་ཁག་ཚུ་ནང་ཡང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་10པའི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྒྱལ་བའི་རྟེན་གསུམ་བཞེངས་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་ས་གཞི་ཉོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲིབ་བྱ་འཛིན་གནང་ཟེར་ཞུ་ནི། ཏེ་ནངས་པ་གི་ཉིནམ་འདི་ཁར་འབད་མ་བཏུབ་སྟེ་འབད་བ་ཅིན་ལྷ་གསོལ་གསོལ་ནི་དང་མནའམ་གཏོང་ལེན་འབད་ནི་དེ་ལས་དར་འཕྱར་ནི་ཚུ་ཨིན་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་2དང་སྐར་མ་49ཚུན་ཚོད་ལུ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག། དེ་ལས་ཉིནམ་ཆུ་ཚོད་2དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་བཟངམ་ལས་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་རྒྱུ་ནོར་ཕྱི་ཁར་བཏང་ནི་དེ་ལས་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ས་བཅག་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་སྤེན་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་2དང་སྐར་མ་25ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་དང་དེ་ལས་ཆུ་ཚོད་2དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་ཐེངས་251པ་འདི་རང་ཟླ་10པའི་ཚེས་9ལས་12། སྤྱི་ཟླ་11པའི་སྤྱི་ཚེས་29ལས་སྤྱི་ཟླ་12པའི་སྤྱི་ཚེས་2ཚུན་མཇལ་ཁ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་བཀྲ་ཤིས་སྒང་རྫོང་ཆེན་ཁྲ་མོའི་ནང་ཚེས་བཅུ་མཇལ་བར་བྱོན་གནང་ཟེར་མས། ཚེས་བཅུའི་སྐབས་ལུ་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གནས་སྤ་རོ་བྲག་དཀར་པོ་ལུ་ལོ་ལྟར་བཛྲ་གུ་རུ་དུང་སྒྲུབ་འདི་ཤར་པ་རྒེད་འོག་གི་མི་སེར་ཡོངས་ཀྱི་འགོ་འདྲེན་ཐོག་ལུ་རང་ཟླ་10པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་སྤ་རོ་བླམ་གནས་བརྟན་དབུ་བཞུགས་ཀྱི་ཐོག་བསགས་གནང་ནི་ཨིནམ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་རྒེད་འོག་བདག་སྐྱོང་གིས་གསལ་བསྒྲགས་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་མོའི་རྫིང་ཁ་དྲུང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དྲུང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་10པའི་ཚེས་8ལས་10སྤྱི་ཟླ་11པའི་གི་སྤྱི་ཚེས་28ལས་30ཚུན་བྱིན་རླབས་ཅན་གྱི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་ཚེས་བཅུའི་ཉིན་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་དགོང་ཁའི་ཉིན་གྲངས་གསུམ་གྱི་རིང་ལུ་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལས་ཁུངས་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུའི་ངལ་གསོ་སྦེ་བཞག་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དེ་དང་གཅིག་ཁར་ཚེས་བཅུ་གི་སྐབས་ལུ་ཤོ་དང་ཏཱས་ཀྱི་རྩེདམོ་གི་རིགས་ཚུ་རྩ་ལས་ར་རྩེད་མི་ཆོག་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་10པའི་ཚེས་15ལས་19སྤྱི་ཟླ་12པའི་སྤྱི་ཚེས་4ལས་8ཚུན་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ག་ར་གིས་ཞལ་པང་དང་ཞལ་རས་བསྣམས་ཏེ་གྲལ་བཞུགས་འབད་གནང་ཟེར་མས། དེ་འབདཝ་ལས་དད་མོས་ཅན་གྱི་མི་སེར་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་དྲངས་ཏེ་ཡོད་པ་ཅིན་དབང་འདུས་རབ་སྡེའི་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615ཀླད་ཀོར་5 དང་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17555736གི་ནང་ལུ་འབྲེལ་བ་འཐབ་གནང་ཟེར་མས། ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་རང་ཟླ་10པའི་ཚེས་10ལས་17སྤྱི་ཟླ་11པའི་སྤྱི་ཚེས་30ལས་སྤྱི་ཟླ་12པའི་སྤྱི་ཚེས་6ཚུན་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་ལས་གནང་ནི་དང་ཉིནམ་བརྒྱད་པ་ལུ་མི་མང་ལུ་ཁྲོམ་དབང་གནང་ནི་ལས་རིམ་ཡོདཔ་ལས་དད་མོས་ཅན་གྱི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་ཏེ་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF Facebook page ནང་ལས་གཟིགས་ཚུགས་ཟེར་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་ཚོང་འབྲེལ་བདག་སྐྱོང་གཙུག་ལག་གོང་མའི་ཤེས་ཡོན་སྦྱང་ནི་གི་དོན་ལུ་འཛུལ་ཞུགས་འདི་སྤྱི་ཟླ་12པའི་སྤྱི་ཚེས་31ལུ་སྒོ་བསྡམ་འོང་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་མི་ངོམ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་ཞུ་ཡིག་ཚུ་བཙུགས་དགོཔ་ད་ཁ་གསལ་གྱི་དོན་ལུ་https://www.rm.edu.bt/ ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་91931753533དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892262264ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་གློག་མེ་ལས་འཛིན་གཉིས་ཀྱི་བར་ན་གློག་བརྟེན་སྣུམ་འཁོར་ཚུ་གློག་སྙིགས་བླུགས་ས་གི་གློག་གསོག་འཕྲུལ་ཆས་ལག་ལེན་དང་རྒྱུན་སྐྱོང་དང་འབྲེལ་བའི་གནད་དོན་གུ་གན་ཡིག་ཅིག་མཚན་རྟགས་བཀོད་ཡོདཔ་ད་གན་ཡིག་དང་འཁྲིལ་གཞུང་གིས་འབྲུག་གློག་མེ་ལས་འཛིན་ལུ་མ་དངུལ་གྱི་རྒྱབ་སྐྱོར་བསྐྱར་ཞིབ་འབད་དེ་གནང་ཡོདཔ་ལས་ད་ལས་ཕར་འཕྲུལ་ཆས་དང་འབྲེལ་བའི་དུས་རྒྱུན་དང་སྔོན་འགོག་རྒྱུན་སྐྱོང་དེ་ལས་གློ་བུར་གྱི་ཉམས་བཅོས་ཚུ་ག་ར་འབྲུག་གློག་མེ་ལས་འཛིན་གྱིས་འབད་འོང་ཟེར་མས། དེ་འབདཝ་ལས་གློག་བརྟེན་སྣུམ་འཁོར་ལག་ལེན་པ་ཚུ་གིས་གློག་གསོག་འཕྲུལ་ཆས་དང་འབྲེལ་བའི་སྟབས་མ་བདེཝ་རེ་བྱུང་པ་ཅིན་གློག་སྙིགས་བླུགས་སའི་ས་ཁོངས་ཚུ་ནང་ལུ་འཁོད་དེ་ཡོད་པའི་འབྲུག་གློག་མེ་ལས་འཛིན་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། ཁྱོད་ཀྱི་ཉེན་སྲུང་འདི་འབྲུག་གློག་མེ་ལས་འཛིན་ལུ་གལ་ཆེ་ཤོས་ཅིག་ཨིན། ཉེན་ཁ་སྦོམ་ཤོས་ཅིག་འདི་མི་ཚུ་གིས་སྣང་མེད་ཐོག་ལས་གློག་ཐག་གི་ཉེ་འདབས་དང་ཡང་ན་གློག་མེའི་གཞི་རྟེན་མཁོ་ཆས་ཚུ་གི་ཉེ་འདབས་ལུ་བཟོ་བཀོད་ཀྱི་ལཱ་འབད་མི་འདི་ཨིན། གལ་སྲིད་ཁྱོད་ཀྱིས་ཁྱིམ་དང་བཟོ་ཁྱིམ་ཚུ་རྐྱབ་ནི་ཡང་ན་རབ་གསལ་རྒྱ་སྐྱེད་འབད་བའི་སྐབས་གློག་ཐག་དང་གློག་མེའི་གཞི་རྟེན་མཁོ་ཆས་ཀྱི་ཉེ་འདབས་ལུ་དགོས་མཁོའི་ཆོག་ཐམ་དང་མ་འཁྲིལ་བར་རྐྱབ་པ་ཅིན་ཉེན་ཁ་ཅན་ཅིག་ཨིནམ་དང་ཉེན་སྲུང་གི་ཁྲིམས་ལུགས་དང་ཡང་འགལཝ་ཨིན། བྱ་སྤྱོད་འདི་ཚུ་གིས་ཚེ་སྲོག་ལུ་གནོད་ཉེན་ཡོད་པའི་ཁར་མེ་རྐྱེན་ཡང་ན་གློག་རྒྱུན་ཡོད་པའི་གློག་ཐག་ཚུ་དང་མཐུད་འབྲེལ་འགྱོ་ནི་གི་ཉེན་ཁ་སྦོམ་ཡོདཔ་ཨིན། དམིགས་བསལ་དུ་འཕྲུལ་ཆས་ལྗིད་ཅན་ཚུ་གིས་ས་བརྐོ་བའི་སྐབས་གློག་མེའི་ཀཝ་དང་ཡང་ན་ས་འོག་གི་གློག་ཐག་ཚུ་གི་སྦོ་ལོགས་ཁར་བརྐོ་མི་འདི་ཚབས་ཆེན་ཅིག་ཨིན། དེ་བཟུམ་མའི་ཐུག་རྐྱེན་ཚུ་གིས་ཚེ་སྲོག་ལུ་ཉེན་ཁ་ཡོདཔ་མ་ཚད་གློག་མེའི་རིམ་ལུགས་ཚུ་ལུ་ཡང་གནོད་སྐྱོན་རྐྱབ་སྟེ་མི་སྡེ་ལུ་གློག་མེའི་རྒྱུན་ལམ་མེདཔ་བཏངམ་ཨིན། ཉེན་སྲུང་དང་ལྡན་པའི་སྡོད་ནིའི་དོན་ལུ་དུས་རྒྱུན་དུ་གློག་ཐག་དང་གློག་མེའི་གཞི་རྟེན་མཁོ་ཆས་ཚུ་ལས་དགོས་མཁོ་ཅན་གྱི་རྒྱང་ཐག་བཞག་དགོ། གློག་མེའི་མཐུན་རྐྱེན་གྱི་ཉེ་འདབས་ལུ་བཟོ་སྐྲུན་གྱི་ལཱ་ཚུ་འགོ་མ་བཙུགས་པའི་ཧེ་མ་གློག་མེའི་ལས་འཛིན་བཟུམ་གྱི་འབྲེལ་ཡོད་ལས་སྡེ་ཚུ་ལས་དགོས་མཁོའི་ཆོག་ཐམ་དང་གནང་བ་ལེན་ནི་དང་གྲོས་བསྟུན་འབད་དགོཔ་ཨིན། ང་བཅས་ཀྱིས་མཉམ་རུབ་ཐོག་ལས་ལཱ་འབད་བ་ཅིན་རྐྱེན་ངན་ཚུ་བཀག་ནི་བཟའ་ཚང་ཚུ་སྲུང་སྐྱོབ་འབད་ནི་དང་ག་ར་ལུ་བར་ཆད་མེད་པར་གློག་མེ་རྒྱུན་སྐྱོང་འབད་ཚུགས། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་ཚུད་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ལུ་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་མཇལ་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176-776-1135དང་776-1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400་པོ་རོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་ཊེན་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་བརྒྱུད་འཕྲིན་ཚད་ནང་ལུ་བྱོན་གནང་ནི་དང་ཡང་ན་7700ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་ཀྲམ 20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་གོང་དུ་རྒེད་འོག་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་རྒེད་འོག་ནང་ལས་ཕར་འགྱོ་སྟེ་རྒེད་འོག་འདི་ཚུ་གི་གནས་སྟངས་འདི་ཚུ་བལྟ་སྟེ་གིས་སྦེ་དེ་ལས་རྒེད་འོག་ནང་ལུ་ཏེ་ང་བཅས་ར་གཞུང་ལས་སྤྲོད་མི་གི་ད་འཆར་དངུལ་གུ་འདི་ཚུ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། འདི་དང་འབྲེལ་བའི་གི་ཏེ་གདོང་ལེན་འདི་ཚུ་དཀའ་ངལ་འདི་ཚུ་ག་ཅི་ར་བྱུང་དོ་ག། ཏེ་ང་བཅས་ཀྱིས་ནཱ་ལས་མར་དྲི་ལན་འདི་ཚུ་འབད་བའི་སྒང་ཡོད་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་གོང་དུ་རྒེད་འོག་གི་སྐབས་ ཏེ་ཚེ་དབང་སྟོབས་རྒྱས་ནང་ལུ་ཡོད་ཟེར་ཞུ་ནི་ལགས། དང་པ་ར་ནཱ་སྐབས་ལུ་ད་འདུལ་བ་ཟེར་བ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གོང་དུ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ཏེ་གནས་སྟངས་ཟེརཝ་ད་ལུ་འདི་ནང་ལུ་ད་ང་བཅས་ར་གི་གཙོ་བོ་ངོ་མ་འདི་ད་མཐུན་རྐྱེན་འདི་ཚུ་ཨིན་མས་པ་ལགས། རྒེད་འོག་གི་གནས་ཚད་ནང་ལུ་ད་ང་བཅས་ར་གི་གསོ་བ་དང་ཤེས་རིག་ལམ་འདི་ཚུ་འཐུང་ཆུ་འདི་ཚུ་ཏེ་དེ་བཟུམ་མའི་གི་ད་ང་བཅས་ར་གི་གནས་སྟངས་ཅིག་འདི་ནང་ལུ་མཐུན་རྐྱེན་འདི་ཚུ་ཚང་མ་ཚངམ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ད་དང་པ་ར། ལགས་ལགས། ད་རིས་ད་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་འགོ་དཔོན་འདི་ཚུ་ད་ནཱ་ད་ཞབས་བཅགས་འབདཝ་ད་ལུ་ཏེ་ང་བཅས་ཡང་ཏེ་རྒེད་འོག་གི་གནས་སྟངས་འདི་ཚུ་ཏེ་རྒེད་འོག་ནང་ལུ་སྦེ་ཏེ་ཤེས་ཚུགས་ནི་འདི་ལུ་ཏེ་གནམ་མེད་ས་མེད་ཏེ་སྐལ་བ་བཟང་ནུག་ཟེར་ཞུ་ནི་ལགས། ད་རྒེད་འོག་གི་གནས་སྟངས་བཟུམ་ཅིག་འབད་བ་ཅིན་ལགས། ཏེ་ཧེ་མ་འབད་བ་ཅིན་ང་བཅས་ནཱ་ལུ་མཐུན་རྐྱེན་འདི་ཚུ་གི་གྲས་ལས་ཏེ་གསོ་བ་དང་ཏེ་ཤེས་རིག་འདི་ཚུ་འདི་འདུག་ལགས། ཏེ་ནཱ་ལུ་ལས་ཁུངས་ཁག་ཟེར་ཏེ་རོགས་ནགས་ཚལ་ཏེ་རང་བྱུང་ལག་ལེན་མཐུན་རྐྱེན་ནང་ལུ་ཡང་འདུག། ཨིན་དེ་གིས་འབད་རུང་ར་ཏེ་ས་གནས་མཐའ་ཟུར་ཅིག་སྦེ་འབདཝ་ད་ལུ་ཏེ་འཁོར་ལམ་གྱི་མཐུན་རྐྱེན་མེད། ཏེ་གློག་མེ་གི་མཐུན་རྐྱེན་མེད་འབདཝ་ད་ལུ་ཏེ་གདོང་ལེན་འདི་གནམ་མེད་ས་མེད་ཏེ་བྱུང་སྟེ་ནུག་ཟེར། ཨིན་དེ་གིས་འབད་རུང་ར་ད་ང་བཅས་ར་གི་སྤྱི་ཚོགས་ཀྱི་གཞུང་འདི་དབུ་བརྙེས་ཞིནམ་ལས་ཏེ་འཆར་གཞི་འདི་ཚུ་ཐོནམ་ཐད་ཁར་ལས་ཕར་མི་སེར་གྱི་དཀའ་སྡུག་འདི་ཚུ་སེལ་ཐབས་ལུ་ཏེ་འཁོར་ལམ་འདི་ཚུ་ཡང་ཏེ་2013ལས་ཏེ་རྒེད་འོག་ནང་འཐེན། ཏེ་གློག་མེ་འདི་ཚུ་ཡང་2012དེ་ཅིག་ཁ་ལས་ཏེ་འཐེན་སྦེ་འབདཝ་ད་ལུ་ཏེ་མི་སེར་གྱི་ཏེ་འཚོ་བའི་གནས་སྟངས་ཡང་ཏེ་ལེགས་ཤོམ་སྦེ་ཏེ་ཧེ་མ་དང་ཕྱདཔ་ད་ལུ་ཏེ་ཡར་དྲག་འགྱོ་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ཏེ་ཧེ་མ་གི་ཕྱདཔ་ད་ལུ་ད་ལྟོ་ཏེ་ང་བཅས་ར་གི་ལས་ཁུངས་ཁག་བཟུམ་ཅིག་འབད་བ་ཅིན་ཏེ་མ་གཞི་གི་རྒེད་འོག་གི་གནས་སྟངས་ར་ཏེ་སྤྱི་འོག་ཁག་འདི་ཚུ་ཕར་ཚུར་གཏོགས་ཏེ་ཡོད་ནི་འདི་གིས་ཏེ་ང་བཅས་ཀྱི་ནང་ལུ་ད་མཐུན་རྐྱེན་འདི་ཚུ་ཞབས་ཏོག་བཅརཝ་ད་ལུ་ཏེ་ཨ་ཙི་རེ་ཏེ་གདོང་ལེན་བྱུང་འདུག་ཟེར། ཏེ་གདོང་ལེན་བྱུང་དགོ་མི་འདི་ཡང་ཏེ་དཔེ་འབད་བ་ཅིན་ང་བཅས་ར་གི་རྒེད་འོག་ནང་འབད་བ་ཅིན་སྤྱི་འོག་ལྔ། ཏེ་གུང་པ་འབད་བ་ཅིན་ཏེ་365ལྷག་ཙམ་ཅིག། ཏེ་གུང་པ་365ལྷག་ཙམ་ཅིག་ལས་ཏེ་ད་ལྟོ་ངེས་ཏིག་ནང་ལུ་ཏེ་གཡུས་ཁ་ལུ་སྡོད་མི་ཏེ་གུང་པ་འབད་བ་ཅིན་ཏེ་290ལྷག་ཙམ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་སྤྱི་འོག་ལྔ་འབདཝ་ད་ལུ་ཏེ་སྤྱི་འོག་གསུམ་ནང་འདི་གསོ་བའི་མཐུན་རྐྱེན་འདི་ཚུ་ཡང་ཚངམ་སྦེ་ཏེ་སྤྱི་འོག་གསུམ་ནང་ལུ་ཏེ་ཤེས་རིག་གི་མཐུན་རྐྱེན་ཡང་ཚངམ་སྦེ་ཡོད་ཟེར། ཨིན་རུང་ར་ཏེ་ང་བཅས་ར་གི་སྤྱི་འོག་གཉིས་བཟུམ་ཅིག་འབད་བ་ཅིན་ཏེ་མ་གཞི་གི་རོགས་གཞུང་གི་ཚད་གཞི་དང་འཁྲིལཝ་ད་ལུ་ཏེ་གུང་པ་ཏེ་ཨ་ཙི་ཅིག་མི་རློབས་ཉུང་སུ་ཅིག་ཡོད་ནི་འདི་གིས་ཏེ་གསོ་བ་དང་ཤེས་རིག་གི་མཐུན་རྐྱེན་འདི་ཨ་ཙི་ཅིག་ཏེ་ཁོང་ནང་ལུ་གདོང་ལེན་བྱུང་འདུག་ཟེར། དཔེ་འབད་བ་ཅིན་ཏེ་ང་བཅས་ར་གི་སྤྱི་འོག་ལྔ་གི་གྲས་ལས་ཕ་ཇོ་སྤྱི་འོག་ཟེར་མི་འདི་ཏེ་རྒེད་འོག་ལྟེ་བ་ནང་ལས་འབད་བ་ཅིན་ཏེ་ཀི་ལོ་མི་ཊར་19དེ་ཅིག་གི་ས་ཁར་ཡོད་ལགས། ཏེ་བག་ལ་སྤྱི་འོག་བཟུམ་ཅིག་འབད་བ་ཅིན་ཏེ་ཀི་ལོ་མི་ཊར་ཏེ་21གི་ས་ཁར། ཨ་ནི་འབདཝ་ད་ལུ་མ་གཞི་བག་ལ་སྤྱི་འོག་ནང་འདི་ཧེ་མ་ཤེས་རིག་གི་འདི་འདུག་ལགས། ཨིན་རུང་ར་མི་རློབས་མེདཔ་ལས་བརྟེན་ཏེ་གིས་སྦེ་ཏེ་ཤེས་རིག་འདི་བཤུབ་ཞིནམ་ལས་ཏེ་ད་ལྟོ་ཁོང་ནང་ལུ་ཨ་ཙི་ཅིག་ཏེ་གསོ་བ་དང་དེ་ལས་ཤེས་རིག་གི་མཐུན་རྐྱེན་འདི་ཏེ་གདོང་ལེན་བྱུང་འདུག་ཟེར་ཨིན་ལགས། ད་གཞན་མི་གི་ཏེ་ང་བཅས་ར་གི་སྒོ་ནོར་རྒྱ་སྐྱེད་དང་དེ་ལས་སོ་ནམ་རྒྱ་སྐྱེད་སྦེ་ཨ་ནི་འདི་ཚུ་གི་འདི་ད་རུང་རྒེད་འོག་ལྟེ་བ་ནང་ར་ཡོད་ཞིནམ་ལས་ཏེ་ད་ལྟོ་ཚུན་ཚོད་འདི་གནམ་མེད་ས་མེད་ཅིག་ཏེ་དཀའ་ངལ་འདི་མི་བྱུང་པས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་རྒེད་འོག་གི་སྐོར་ལས་ད་འདི་ནང་ལུ་རྒེད་འོག་ནང་ལུ་མཐུན་རྐྱེན་ཚང་མ་ཚངམ་གི་སྐོར་ལས་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ད་རིས་ནཱ་རྒེད་འོག་ནང་ལུ་ལྷོད་དེ་ང་བཅས་ཀྱིས་དེ་སྦེ་བལྟ་སྦེ་འབདཝ་ད་ལུ་ད་རྒེད་འོག་ནང་ལུ་ཏེ་མ་པ་རྒེད་འོག་གི་ད་ལྟོ་སྦོ་ལོགས་ཁར་འདི་ཏེ་ང་བཅས་ར་ཏེ་ཚལ་ལུ་དང་ཨ་ལན་ཅི་འདི་ཚུ་གནམ་མེད་ས་མེད་རྒྱ་ཆེཝ་སྦེ་ར་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་སེར་འདི་ཚུ་ག་ར་ཏེ་འཚོ་བ་ང་བཅས་ར་ད་ཐོན་ཁུངས་འབད་བ་ཅིན་ཚལ་ལུ་དང་ཏེ་ཨ་ལན་ཅི་ལས་བརྟེན་ཏེ་གིས་སྦེ་ད་འདི་ནང་ལུ་འབབ་ཁུངས་འདི་ཚུ་ག་དེ་སྦེ་བཟོ་ཚུགས་ཚུགས་དོ་ག། གཞན་སྤྱི་འོག་ནང་ལས་འབད་དེ་འབད་དེ་འབད་ཞུ་ད་རིས་ཏེ་འདི་ཚུ་ནང་ར་ཕྱག་ལཱ་མཛད་དོ་ག་ཟེར་མི་ཅིག་ལགས། ཐོན་ཁུངས་འདི་འདི་ནང་ར་འབད་དོ་ག་ལགས། ལགས་ལགས། ད་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ང་བཅས་ར་གི་མི་སེར་གྱི་འཚོ་བ་གི་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ཏེ་འབོར་ཆེ་དྲགས་སྦེ་མ་གཞི་ཡོངས་གྲགས་ལུ་ཏེ་ང་བཅས་ར་གི་མི་སེར་འདི་ཚུ་གི་འབབ་ཁུངས་བཟོ་ནི་གི་མཐུན་རྐྱེན་ཅིག་ངོ་མ་ར་ཏེ་ང་བཅས་ར་གི་ཨ་ལན་ཅི་དང་ཚལ་ལུ་ཨིན་པས་ལགས། ཨིན་རུང་ར་ཏེ་སྤྱི་འོག་ལྔ་ཡོད་ཞིནམ་ལས་ཏེ་སྤྱི་འོག་ཏེ་ང་བཅས་ར་གི་ཨ་ལན་ཅི་དང་ཚལ་ལུ་གི་ནང་ལུ་གཙོ་བཏོན་ཏེ་སྡོད་མི་ཏེ་སྤྱི་འོག་གཉིས་ར་ཨིན་ཟེར། ཏེ་བག་ལ་སྤྱི་འོག་དང་དག་ས་སྤྱི་འོག་ཟེར། ཨིནམ་ད་ལུ་ཏེ་བག་ལ་སྤྱི་འོག་ནང་འདི་ད་ལྟོ་ཨ་ལན་ཅི་གི་འདི་གཙོ་བཏོན་དོ། ཏེ་ཚལ་ལུ་འདི་ཏེ་རུང་ད་ལྟོ་ཚལ་ལུ་ཤིང་འདི་ཚུ་ག་ར་རམ་སྟེ་གིས་སྦེ་ཏེ་ཚལ་ལུ་ལས་བརྟེན་ཏེ་འབབ་ཁུངས་བཟོ་མི་ཚུ་ཡོད་ཟེར། ཏེ་གཞན་མི་ཡང་བ་རི་བཟུམ་ཅིག་འབད་བ་ཅིན་རུང་གཞུང་ལས་ངེས་པར་དུ་ཏེ་ཐུགས་རྗེ་རྒྱ་ཆེ་བ་གཟིགས་ཞིནམ་ལས་ཏེ་ཡང་བ་རི་བཟུམ་ཅིག་འབད་བ་ཅིན་ཏེ་ཀོང་རྩེད་ཀྱི་ཐོན་ཁུངས་ཅིག་ཐོན་ཁུངས་ཅིག་ཡོད་ཞིནམ་ལས་ཏེ་འབབ་ཁུངས་ཨ་ཙི་རེ་ཏེ་ཀོང་རྩེད་ནང་ལས་བརྟེན་ཏེ་བྱུངམ་མས་ཟེར། དེ་ལས་ཕ་གཞུང་སྤྱི་འོག་བཟུམ་ཅིག་ནང་འབད་བ་ཅིན་ཏེ་ས་ལུད་ཀྱིས་ཨ་ཙི་རེ་ཕན་ཐོགས་མ་གཏོགས་ཏེ་ཨ་ལན་ཅི་འདི་ད་ལྟོ་གནམ་མེད་ས་མེད་ཅིག་ཐོན་ཁུངས་འབོར་ཆེ་ཏོག་ཏོ་མི་ཐོབ་པས། དེ་ལས་སྤང་ཐང་འདམ་དཀར་སྤྱི་འོག་ཟེར་མི་ནང་ལུ་ཡང་ཏེ་ཁོང་ནང་ལུ་འདི་ཚ་ལུ་ད་ཨ་ཙི་གནས་བབ་རེ་ཕོག་སྟེ་གི་སྦེ་ཏེ་ཚ་ལུ་གི་ཐོན་ཁུངས་ཡང་ཨ་ནི་ཅིག་བཟོ་མི་ཚུགས་པས། ཏེ་རྒྱ་ཆེ་དྲགས་སྦེ་ད་ལྟོ་ཨ་ལན་ཅི་དང་ཚ་ལུ་གི་ཐོན་ཁུངས་བཟོ་ཚུགས་མི་འདི་ཏེ་དག་ས་ཀུ་མ་རྫོང་སྤྱི་འོག་འདི་ཨ་ནི་ཅིག་ར་ཨིན་ཟེར་ཞུ་ནི་ལགས། ད་ཏེ་ཨ་ནི་གཉིས་ལས་ཐོན་ཁུངས་འདི་མ་གཞི་ད་གནས་སྐབས་དང་ཏེ་ཡུན་བརྟན་གྱི་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། དེ་ཡང་ཏེ་ཨ་ལན་ཅི་བཟུམ་ཅིག་འབད་བ་ཅིན་གནས་སྐབས་ཀྱི་དོན་ལས་ཏེ་འོང་འབབ་འབོར་ཆེ་ཏོག་ཏོ་བཟོ་མི་ཅིག་ཏེ་ཨ་ལན་ཅི་མས་ལགས། ག་ཅི་སྨོ་ཟེར་བ་ཅིན་ཨ་ལན་ཅི་གི་འདི་ལོ་གསུམ་བཞི་མཐོ་ལྔ་དེ་ཅིག་ཁ་ལས་ཏེ་གནས་བབ་འདི་ཚུ་ཕོག་སྦེ་ཏེ་ཤིཝ་མས། ཏེ་ཚ་ལུ་གི་འབད་བ་ཅིན་ཡུན་བརྟན་ནང་ལུ་ག་དེ་ཕན་ཐོགས་སྨོ་ཟེར་བ་ཅིན་ཏེ་ལོ་ལྟར་བཞིན་དུ་ཏེ་ཉུང་ཤོས་ཏེ་རོགས་ཚ་ལུ་ཤིང་གི་གྱངས་ཁ་དང་འཁྲིལ་ཏེ་སྟོང་ཕྲག་50 60ལས་ཡར་ད་ཏེ་འབུམ་གསུམ་བཞི་ལྔ་ཡང་ཐོབ་མི་འདུག་ཟེར་ཞུ་ནི་ལགས། ད་ནི་ཏེ་ང་བཅས་ར་གི་གཙོ་བོ་མི་སེར་འདི་ཚུ་གིས་འོང་འབབ་བཟོ་ཚུགས་པའི་གི་ད་ང་བཅས་ར་ཤིང་འབྲས་ལྡུམ་ར་འདི་མས་པ་ལགས། ནཱ་ལུ་བཟུམ་ཅིག་འབད་བ་ཅིན་ད་ཨ་ནི་བཟུམ་ནང་ལུ་ལཱ་འབད་འབདཝ་ད་ལུ་ད་ད་རིས་རྒེད་འོག་གི་ཁ་ཐུག་ལས་འདི་ཚུ་རྒྱབ་སྐྱོར་ཅིག་ད་ག་དེ་སྦེ་མཛད་དོ་ལགས། ད་མ་གཞི་ང་བཅས་ཀྱི་ཏེ་རོགས་ང་བཅས་ར་གི་སྤྱི་ཚོགས་ཀྱི་གཞུང་དབུ་བརྙེས་ཞིནམ་ལས་ཏེ་རོགས་མི་སེར་ནང་ལུ་ཏེ་རྒྱབ་སྐྱོར་མ་གནངམ་མེན་པས་ལགས། ད་ང་བཅས་ར་གི་སྤྱི་ཚོགས་དང་པའི་སྐབས་ལས་ཏེ་ད་ལྟོ་ཚ་ལུ་ཤིང་འདི་ཚུ་གུང་པ་རེ་རེ་ནང་ལུ་མཆོད་རྟེན་དང་པ་གཉིས་པ་སྦེ་50 60ཏེ་100ཚུན་ནང་གནང་སྟེ་གི་སྦེ་ཏེ་ད་ལྟོ་རྡོག་མ་བཏགས་ནི་འགོ་བཙུགས་འདུག་ཟེར། དེ་ལས་ཏེ་ཨ་ལན་ཅི་གི་ཐད་ཁར་འབད་བ་ཅིན་ཏེ་ང་བཅས་ར་གི་ད་རྫོང་ཁག་སོ་ནམ་གྱི་ཁ་ཐུག་ལས་སྦེ་ཏེ་རོགས་ཨ་ལན་ཅི་གི་ལྕམ་ཡང་ཏེ་བགོ་བཀྲམ་གནང་ནུག་ལགས། ཨིན་དེ་གི་འབད་རུང་ར་གཞུང་ལས་གནང་མི་གི་ལུ་ཏེ་མི་སེར་འདི་ཚུ་གནམ་མེད་ས་མེད་ཅིག་ཏེ་ཨ་ལན་ཅི་ནང་འདི་མཁོ་སྟེ་གི་མི་རྣམས་ཅིག་མི་འཐོན་པས་ཟེར་ཨིན་ལགས། རྒྱུ་མཚན་འདི་ཏེ་ང་བཅས་ར་གི་མ་པ་གཞུང་གིས་ཡང་མི་སེར་ལུ་ཕན་མ་ཐོགས་པའི་གནངམ་མེན་པས་ལགས། ཨིན་རུང་ར་ཏེ་རོགས་མཁོ་སྒྲུབ་གནངམ་ད་ལུ་མཁོ་བ་གནངམ་ད་ལུ་ཏེ་རོགས་ཏེ་བཀྲམ་སྤེལ་བ་འདི་ཚུ་གིས་ཡང་ཏེ་རོགས་བཀྲམ་སྤེལ་འབད་ནི་གི་དོན་ལས་ཏེ་བསྡུ་ཞིནམ་ལས་ཏེ་ཞག་གྲངས་མང་ཤོས་ཅིག་ཏེ་རོགས་ཁོང་ར་གི་ས་ཁོངས་ནང་བཞག་ནི་འདི་གིས་ཏེ་ང་བཅས་ར་གི་ས་གོ་ནང་བཀྲམ་སྤེལ་གྱི་དོན་ལས་ཧེ་གོ་ཟླཝ་འགོར་ནི་འདི་གིས་ཏེ་བར་ན་ལུ་ལྕམ་འདི་ཚུ་ཡང་མེདཔ་འགྱོ་སྦེ་སྦེ་མི་སེར་འདི་ཚུ་ནང་ལུ་ཕན་མི་ཐོགས་པས་ཟེར། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཨ་ལན་ཅི་གི་ལྕམ་འདི་ཚུ་འདི་ཏེ་ཁོང་ཁོང་ར་གིས་སྦེ་ར་ཏེ་མཁོ་སྒྲུབ་འབད་དེ་གི་སྦེ་ཏེ་ད་ལྟོ་ལག་ལེན་འཐབ་ཞིནམ་ལས་ཏེ་གྲུབ་འབྲས་ཨ་ནི་སྦེ་ར་བཏོན་དོ་ཟེར་ཞུ་ནི་ཨིན་ལགས། ད་ད་རིས་ཅིག་ཞུ་དགོཔ་འདི་ག་ཅི་འདུག་ཟེར་བ་ཅིན་ད་ང་བཅས་ར་རྒེད་འོག་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་མཛད་མི་འདི་ངོ་མ་ཏེ་ང་བཅས་ར་ཏེ་གསར་སྒྲུབ་མ་དངུལ་ལས་བརྟེན་ཏེ་གི་སྦེ་གནངམ་ཨིན་པས་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ཏེ་ནཱ་མོང་སྒར་རྫོང་ཁག་གི་ཏེ་རྫོང་ཁག་ཚོགས་སྡེ་གི་ནང་ལུ་གྲོས་གཞི་ནང་ལུ་ཏེ་དང་ཞག་ང་བཅས་ར་ཏེ་རྩིས་ལོ་2024 དང་25 གི་ནང་ལུ་མ་དངུལ་ག་དེམ་ཅིག་ཏེ་འདི་ནང་ལུ་ལག་ལེན་འཐབ་ནུག་ག་འདི་ཚུ་ག་ར་ཧིང་སངས་ས་སྦེ་འཁོད་དེ་གི་སྦེ་འདུག་ལགས། ཏེ་ནཱ་གོང་དུ་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་རིས་ཀྱི་རྩིས་ལོ་ནང་ལུ་ཏེ་མ་དངུལ་འབད་བ་ཅིན་བརྒྱ་ཆ་22 དེ་ཅིག་ཙམ་ཅིག་ལག་ལེན་འཐབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་ང་བཅས་ར་གི་རྩིས་ལོ་མཇུག་བསྡུ་ནི་གི་དོན་ལས་ཏེ་ཟླཝ་གསུམ་དེ་ཅིག་ལས་བརྒལ་མིན་ནུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་མ་དངུལ་འདི་ག་ཅི་ལས་བརྟེན་ཏེ་གི་སྦེ་ལག་ལེན་འཐབ་མ་ཚུགས་ག་ཟེར་མི་ཅིག་ལགས། ཡང་ཅིན་ད་ལྟོ་གི་གནས་ཚད་ནང་ལུ་ག་དེ་སྦེ་ཡོད་ལགས་མ་དངུལ་འདི་ཚུ་ལགས། ལགས་སོ་ལགས། དེ་ཡང་ཏེ་གནམ་མེད་ས་མེད་ཏེ་རོགས་རྒྱལ་ཁབ་ནང་ལུ་ར་ཏེ་ཚ་གྱང་བྱུང་བའི་གི་ཏེ་ང་བཅས་ཀྱི་གྲུབ་འབྲས་སྙན་ཞུ་ཅིག་ཨིན་པས་ཞུ་ནི་ལགས། དེ་ཡང་ཏེ་ང་བཅས་ཀྱི་ད་རུང་གཞུང་ལས་གནང་མི་འདི་ལུ་ཏེ་གནང་མི་བཅུག་སྟེ་གི་སྦེ་ཏེ་མ་དངུལ་གྱི་གསར་སྒྲུབ་མ་དངུལ་གྱི་གྲུབ་འབྲས་ལས་སྣ་འདི་ཚུ་གྲུབ་འབྲས་མ་ཐོན་པར་བཞགཔ་རྩ་ལས་ར་མེན་ཟེར། དེ་ཚེ་ང་བཅས་ར་གི་ད་ལྟོ་ཏེ་སྙན་ཞུ་གི་གྲུབ་འབྲས་སྙན་ཞུ་འདི་ཏེ་གཙོ་བོ་ར་ཏེ་ང་བཅས་ར་གི་དངུལ་རྩིས་ལས་ཁུངས་ནང་ལས་སྦེ་ཏེ་རོགས་ཟད་འགྲོ་ག་དེམ་ཅིག་བཏང་ནུག་ག་འགྲོ་སོང་གི་ཟད་འགྲོ་གི་ཐོག་ལས་སྦེ་ཏེ་རོགས་བཏོན་གནང་ནི་འདི་གིས་ཏེ་ང་བཅས་ཀྱི་ཏེ་གྲུབ་འབྲས་ནང་ལུ་ཏེ་བརྒྱ་ཆ་22 ཙམ་ཅིག་ལག་ལེན་འཐབ་མི་འདི་འདི་ཨིན་ཞུ་ནི་ལགས། ཏེ་ས་གོ་གི་གནས་སྟངས་ནང་ལུ་བལྟ་སྟེ་འབད་བ་ཅིན་ཏེ་ང་བཅས་ར་གི་ད་ལྟོ་གི་ཚུན་ཚོད་ཀྱི་བར་ན་ལུ་འབད་བ་ཅིན་ཏེ་ལས་སྣ་འདི་ཚུ་སྦེ་བརྒྱ་ཆ་90 ཏེ་གྲུབ་སྟེ་ཡོད་ཞུ་ནི་ལགས། ཏེ་ཟད་འགྲོ་མ་འགྱོ་མི་འདི་གཙོ་བོ་ར་ཏེ་རོགས་དཔེ་འབད་བ་ཅིན་ང་བཅས་ཀྱི་སོ་ནམ་ཞིང་ལམ་ཏེ་ཀི་ལོ་མི་ཊར་ཏེ་ཕྱེད་དང་གསུམ་དང་གཉིས་དང་ཕྱེད་དང་གསུམ་གྱི་བར་ན་བཏོན་ཏེ་ཡོད་ལགས་སྤྱི་འོག་གཅིག་ནང་ལུ། ཏེ་ཨ་ནི་ནང་འབད་བ་ཅིན་ཏེ་རོགས་ཁ་ཙ་ཁ་ཉིནམ་ར་ལཱ་ཡང་མཇུག་བསྡུ་ཡི་ལགས། ཨིན་རུང་ར་ཏེ་རོགས་རྩིས་ཁྲ་འདི་རོགས་ད་ཁ་འབག་པ་གི་ཧོངས་ལས་ཏེ་མ་དངུལ་འདི་མ་ལེནམ་ལས་བརྟེན་ཏེ་གི་སྦེ་ཏེ་འདི་གིས་ཡང་ཏེ་ང་བཅས་ར་གྲུབ་འབྲས་སྙན་ཞུ་ལུ་མར་ཕབ་འགྱོ་མི་འདི་འདི་ཨིན་ཞུ་ནི་ལགས། ཏེ་གཅིག་ང་བཅས་ར་གི་ད་ང་བཅས་ར་ང་ར་གི་ནཱ་གུང་དུ་རྒེད་འོག་བཟུམ་ཅིག་འབད་བ་ཅིན་ཏེ་ཟད་འགྲོ་མང་ཆེ་བ་འགྱོ་མི་འདི་ཏེ་ཁག་གཉིས་ལས་བརྒལ་མེད་ལགས། དེ་ནང་ཡང་ཏེ་ས་ཡ་གཉིས་གཉིས་ཨིན་ལགས། འབུམ་ཁལ་གཅིག་ཁལ་གཅིག་འབད་མི་ཅིག། དེ་ཡང་ཏེ་མར་ང་བཅས་ར་གི་ཡངས་པ་རི་སྤྱི་འོག་ནང་ལུ་ཏེ་ས་གོ་འདི་སྤྱི་འོག་ཡངས་པ་རི་གུ་ཕོག་སྟེ་གི་སྦེ་ཏེ་ཕན་ཐོགས་ཏེ་ང་བཅས་ར་སྤྱི་འོག་གསུམ་ནང་ལུ་ཏེ་ཨ་ནཱ་ལུ་དུར་ཁྲོད་ཅིག་བཟོ་ནི་གི་ དེ་ནང་ལུ་གནང་བ་དེ་འགྱོ་བ་ཐོབ་མི་ཚུགས་པས་ལགས། ཏེ་དེ་ཡང་རོགས་གཞུང་ལས་མ་གནངམ་མེན་པས། ཏེ་ང་བཅས་ར་གིས་ནཱ་ལས་ཏེ་ཡིག་ཆ་འདི་ཚུ་ཚང་སྒྲིག་ཏེ་གཅིག་འབདན་གཅིག་ཆད་ཡར་མར་འབད་འབད་ཏེ་ཨ་ནི་ལུ་ཡང་ཏེ་ད་ལྟོ་གྲུབ་འབྲས་སྙན་ཞུ་ནང་ལུ་ཐོ་ཕོག་མི་ཅིག་འདི་ཨིན། དེ་ལས་གཞན་མི་འདི་ཚུ་ཏེ་ང་བཅས་ར་གི་མི་སྡེ་ཁག་འབག་གི་ལཱ་ཙང་ཙང་ཨིན་ལགས། ཏེ་མི་སྡེ་ཁག་འབག་གི་ལཱ་འདི་ཚུ་དེ་ལས་ད་རུང་ང་བཅས་ར་གི་རྒེད་འོག་ཚོགས་སྡེ་གི་ཏེ་འཐུས་མི་འདི་ཚུ་གི་ཏེ་རོགས་ལས་སྣ་འདི་ཚུ་ཡང་ཏེ་བགོ་བཀྲམ་ལེགས་ཤོམ་སྦེ་འབད་ཞིནམ་ལས་སྤྱི་འོག་ཁ་ལས་ཕར་བཀྲམ་མི་ཏེ་མི་སྡེ་ཁག་འབག་གི་ལཱ་འདི་ཚུ་ཏེ་ག་ར་མཇུག་བསྡུ་སྟེ་གི་སྦེ་ད་ལྟོ་ང་བཅས་ར་གི་ཟད་འགྲོ་འདི་ཚུ་བཏང་བའི་སྒང་ཨིན་ཟེར། ཏེ་ལས་སྣ་འདི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་བརྒྱ་ཆ་90་ལྷག་ཙམ་ཅིག་ང་བཅས་ར་མཇུག་བསྡུ་སྟེ་ཡོད་ཞུ་ནི་ལགས། ད་ཨ་ནི་བཟུམ་མའི་གི་ད་ང་བཅས་ར་གོང་འཕེལ་གྱི་ཕྱག་ལཱ་མཛད་པའི་གི་སྐབས་ལུ་ད་རྒེད་འོག་གི་གནས་ཚད་ནང་ལུ་གཙོ་རིམ་སྒྲིག་དགོ་པས། དང་པ་གཙོ་རིམ་སྒྲིག་པའི་གི་སྒང་ལུ་དེ་ནང་ལུ་ད་ང་བཅས་ར་གི་གོང་འཕེལ་གྱི་ད་དེ་ནང་ལུ་མཐུན་རྐྱེན་འདི་ཚུ་སྤྱི་འོག་སྤྱི་འོག་ནང་ལས་ཕར་དགོཔ་ག་ཅི་ཡོདཔ་ཨིན་ན་མི་སེར་འདི་ཚུ་གིས་ཀྱེ་ཏེ་དེ་ནང་ལུ་བཤད་པ་ལས་བརྟེན་ཏེ་གི་སྦེ་ད་རེས་ད་ང་བཅས་ར་གཙོ་རིམ་འདི་ཚུ་ཏེ་བཟོ་བའི་གི་ནམ་དུས་ལུ་ཏེ་མི་སེར་འདི་ཚུ་ས་ཅིག་ཁར་ལུ་གྲོས་བསྟུན་འདི་ཚུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས་ལགས། ད་དེ་ཡང་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་མ་གཞི་ད་ང་བཅས་ར་གི་ས་གནས་གཞུང་གི་ད་བཅའ་ཁྲིམས་ནང་འབད་དེ་གི་འབད་རུང་ར་དེ་ལས་ཏེ་དམངས་མི་དེ་ལས་ཏེ་རྒཔོ་ང་ར་ཏེ་དེ་ནང་ལུ་ཏེ་ཕྱི་སེལ་ནང་སེལ་གྱི་ལྟ་རྟོག་ཏེ་དྲུང་གཞོན་གྱི་འགན་ཁུར་འབག་མི་ཏེ་རྒེད་འོག་བདག་སྐྱོང་འགོ་དཔོན་སྦེ་དེ་ནང་ལུ་ཏེ་ང་བཅས་ར་གི་གྲོས་གཞི་འདི་ཚུ་ཏེ་གཙོ་རིམ་སྒྲིག་ཞིནམ་ལས་རྐྱངམ་ཅིག་དེ་ལས་ང་བཅས་ར་གི་རྒེད་འོག་ཚོགས་སྡེ་ནང་ཚུད། དེ་ནང་ལུ་ཡང་ཏེ་ཏེ་རོགས་ཚོགས་སྡེ་གི་ཏེ་ལམ་སྟོན་དང་འཁྲིལ་ཏེ་གི་སྦེ་ཏེ་རོགས་ཚོགས་སྡེ་གི་འཐུས་མི་འདི་ཚུ་གིས་སྦེ་ཏེ་དེ་ནང་ལུ་གྲོས་བསྟུན་འབད་ཞིནམ་ལས་ཏེ་ཆ་འཇོག་ཏེ་ད་ཁྲི་འཛིན་གྱི་འགན་ཁུར་ང་ལུ་ཕོག་སྟེ་གི་སྦེ་དེ་ལས་རྐྱངམ་ཅིག་འཆར་གཞི་ག་ཅི་འོང་སྟེ་གི་འབད་རུང་ར་དེ་ལས་ལས་སྣ་འདི་ཚུ་ག་ཅི་འོང་སྟེ་གི་འབད་རུང་ར་ཏེ་རོགས་མི་སེར་ལུ་ཕན་ཐོགས་ཡོདཔ་མེདཔ་ཁོང་ར་གིས་གྲོས་བསྟུན་འབད་ཞིནམ་ལས་རྐྱངམ་ཅིག་དེ་ལས་ང་བཅས་ཁྲི་འཛིན་གྱིས་སྦེ་ཏེ་ཆ་འཇོག་འབདཝ་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ཐད་ཁམས་ཅིག་ཁར་ལུ་གནས་ཚད་ནང་ལུ་ག་ཅི་ཐོན་ཡི་ཟེར་བ་ཅིན་ད་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ལོ་ལྟར་གྱི་སྙན་ཞུ་ནང་ལུ་ག་ཅི་བཀོད་དེ་གི་སྦེ་འདུག་ཟེར་བ་ཅིན་ད་རིས་ས་གནས་གཞུང་གི་གནས་སྟངས་ནང་ལུ་ད་ཟད་འགྲོ་འདི་ཚུ་མང་སུ་ཅིག་ང་བཅས་ར་ཏེ་ཆོས་དང་ལམ་སྲོལ་དེ་ལས་སོ་ནམ་ཞིང་ལམ་གུ་ཏེ་ཟད་འགྲོ་འདི་དེ་ནང་ལུ་བཏང་སྟེ་གི་སྦེ་འདུག་ཟེར། དེ་ནང་དོན་ནི་ལས་ད་རིས་མོང་སྒར་རྫོང་ཁག་བཟུམ་ཅིག་འབད་བ་ཅིན་ད་ཆོས་དང་ལམ་སྲོལ་ནང་ལུ་འབད་བ་ཅིན་མ་དངུལ་མཐོ་ཤོས་ཅིག་ཟད་འགྲོ་བཏང་མི་འདི་མོང་སྒར་རྫོང་ཁག་ནང་འདི་ཐོན་འདུག་ལགས། ད་ནི་འབདཝ་ད་ལུ་ད་རིས་ཁྱེད་ར་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་གོང་དུ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་དེ་ནང་ལུ་ཏེ་ག་དེ་སྦེ་ཟད་འགྲོ་ཅིག་ག་དེ་སྦེ་བཏང་ཡི་ག་ཟེར། སྤྱིར་བཏང་ལམ་ལུགས་འདི་ལུ་བརྟེན་ཏེ་གི་སྦེ་འབད་བ་ཅིན་འདི་ཚུ་བཏུབ་མ་བཏུབ་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས་ལགས། ད་མ་གཞི་ད་རྫོང་ཁག་གི་གནས་ཚད་ནང་ལུ་འབད་བ་ཅིན་ཏེ་ཟད་འགྲོ་ཏེ་མང་ཆེ་བ་ཅིག་ཏེ་སོ་ནམ་ཞིང་ལམ་དེ་གི་འོག་ལས་ར་ཏེ་ང་བཅས་ར་གི་ཆོས་དང་ལམ་སྲོལ་ནང་སྦེ་ཏེ་ཨ་ནི་ནང་ལུ་ཟད་འགྲོ་བཏང་བའི་གི་ཏེ་རོགས་རྩིས་ཞིབ་དབང་འཛིན་གྱིས་སྦེ་ཏེ་གྲུབ་གཞི་སྙན་ཞུ་འདི་ནང་ལུ་བཏོན་ཏེ་འདུག་ཟེར་ཞུ་ནི་ལགས། མ་གཞི་འཆར་ལོ་12པ་མཇུག་བསྡུ་ཁམས་ལུ་འབད་བ་ཅིན་ཏེ་ང་ར་གི་རྒེད་འོག་ཁ་སྤྱི་འོག་ཁ་ལས་ཕར་ཡོད་པའི་གི་ལྷ་ཁང་དགོན་སྡེ་མགོན་ཁང་འདི་ཚུ་ནང་ལས་ཕར་ཏེ་བརྒྱ་ཆ་འབད་བ་ཅིན་གཞུང་གི་ལམ་སྟོན་ལས་མ་འགལཝ་ཅིག་ཏེ་བརྒྱ་ཆ་10ལས་མ་འགལཝ་ཅིག་ཨ་ནི་སྦེ་ཏེ་ཟད་འགྲོ་བཏང་ཞིནམ་ལས་ཕྱག་ཞུ་ཡི་ཟེར་ཞུ་ནི་ལགས། ལྷ་ཁང་དགོན་སྡེ་ཁ་ལས་ཕར་ཏེ་ད་ང་བཅས་ར་གི་སོ་ནམ་ཞིང་ལམ་འདི་ཚུ་ནང་ལས་ཕར་བཏང་ནུག་ཟེར་བ་ཅིན་འདི་ཐུགས་བདེན་ཟེར་ཞུ་ནི་ལགས། ད་མ་བཏང་གེ་ཟེར་ད་ལྟོ་ང་བཅས་ར་གི་གཡུས་ཚན་ཁ་ལས་ཕར་སྤྱི་འོག་ཁ་ལས་ཕར་ཏེ་ད་ཅི་ད་གོང་ལུ་ཞུ་དོ་བཟུམ་སྦེ་ང་བཅས་གོང་དུ་རྒེད་འོག་བཟུམ་ཅིག་ནང་འབད་བ་ཅིན་ད་སྤྱི་འོག་གཅིག་ལས་གཅིག་གུ་བརྒྱུད་དེ་འགྱོ་དགོ་པ་ཅིན་ཏེ་ཉུང་མཐའ་ཏེ་ང་བཅས་ར་གི་ཧེ་མ་རྐང་ཐང་སྦེ་འགྱོ་དགོ་པ་ཅིན་ཉིན་ལམ་གཅིག་གི་ས་ཁོངས་ཨིན་ལགས། ཏེ་ད་ལྟོ་འཁོར་ལམ་ཧེ་ཏེ་མཐུད་ཞིནམ་ལས་ཏེ་འགྱོ་དགོ་པ་ཅིན་ཉུང་ཤོས་ར་ཀི་ལོ་མི་ཊར་18དང་ཏེ་30གི་བར་ན་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཟད་འགྲོ་མ་བཏང་ད་བཏང་དགོཔ་ཐོན་མས། ཏེ་བཏང་དགོཔ་ཐོན་མི་འདི་གི་འབྱུང་ཁུངས་འདི་ཡང་ཏེ་ད་རེས་ནངས་པ་ཏེ་མི་སེར་གྱི་འཚོ་བའི་གནས་སྟངས་ཡར་དྲག་བཏང་དགོ་པ་ཅིན་ཏེ་ཁོང་ར་གི་མཐུན་རྐྱེན་འདི་ཚུ་ཕྱིར་ཚོང་འཐབ་དགོ་པས་ལགས། ཏེ་ཕྱིར་ཚོང་ཏེ་ངོ་མ་ཏེ་འོང་འབབ་ཆེ་བའི་གི་ལཱ་འདི་ད་ཅི་གོང་ལུ་ཞུ་ཡི་ལགས། ད་ཚ་ལུ་དང་ཨ་ལན་ཅི་འདི་ར་ཨིན་མས། ཏེ་ཨ་ནི་འདི་ཚུ་ཏེ་ཕར་ཚུར་སྐྱེལ་འདྲེན་འབད་བའི་སྐབས་སུ་ཏེ་འཁོར་ལམ་ག་རི་ལམ་ར་ལག་ལེན་འཐབ་དགོ་པས། ཨ་ནི་གིས་ཏེ་ཁོང་ར་གི་འགྲོ་སོང་བཏང་ནི་གི་འབད་དེ་གི་འབད་རུང་ར་ནང་ན་ལུ་འོང་འབབ་བཟོ་ནི་འབད་དེ་གི་འབད་རུང་ག་རི་ལམ་ཅིག་ར་ཡོད་དེ་འབད་བ་ཅིན་ཏེ་གནམ་མེད་ས་མེད་ཕན་ཐོགས་མས་ཟེར། གཙོ་རིམ་འདི་གུ་ཏེ་དམིགས་པ་འདི་གུ་བསྐྱེད་ཞིནམ་ལས་ཏེ་ཚོགས་སྡེ་གི་འཐུས་མི་འདི་ཚུ་གིས་ཡང་ཏེ་རོགས་བཞེད་བཤམ་གྲོས་བཤམ་འདི་གུ་བྱུང་ཞིནམ་ལས་རྐྱངམ་ཅིག་ཏེ་ང་བཅས་བཟོ་སྐྲུན་འགྲོ་སོང་འདི་སྦེ་བཏང་བཏངམ་ཨིན་ཟེར། ཏེ་ང་བཅས་ར་གི་དབང་ཚད་ལོག་སྤྱོད་ལོ། ད་འདི་ནང་ལུ་མ་གཞི་རོགས་སོ་ནམ་ཞིང་ལམ་གྱི་སྒྲིག་གཞི་ཡང་ཡོད་ལགས། འདི་ནང་ལུ་ཚོས་གཞི་དང་འཁྲིལ་ཏེ་གི་སྦེ་ཏེ་གུང་པ་དང་འཁྲིལ་ཏེ་མི་རློབས་དང་འཁྲིལ་འདི་ནང་ལུ་སོ་ནམ་གྱི་ཐོན་ཁུངས་དང་འཁྲིལ་ཏེ་གི་ག་དེ་སྦེ་ཏེ་རོགས་ སོ་ནམ་ཞིང་ལམ་བཏོན་དགོཔ་ཨིན་ན་ཏེ་ཨ་ནི་སྒྲིག་གཞི་འདི་ཚུ་ལས་ཡང་མ་འགལཝ་སྦེ་ཏེ་མི་སེར་འདི་ཚུ་ལུ་ཕན་ཐོགས་ཡོད་ཤེས་ཞིནམ་ལས་རྐྱངམ་ཅིག་ཏེ་ང་བཅས་ཀྱིས་ཏེ་ཞབས་ཏོག་དེ་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་ཅི་ད་རིས་ཨ་ནི་ཞུ་དགོ་པས་ལགས། ད་དེ་ལས་ཤེས་ཡོན་གྱི་སྐོར་ལས་ཅིག་ཞུ་གེ་ཟེར་ཞུ་ནི་ལགས། ད་ང་བཅས་ར་གི་བཙག་འཐུ་ནང་ལུ་ས་གནས་གཞུང་གི་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་ད་ང་བཅས་ར་གི་ཁྱད་ཚད་འབད་བ་ཅིན་ཏེ་དེ་ལས་ཤེས་ཡོན་ཅིག་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་རྒེད་འོག་ནང་ལས་ཕར་འོང་ཏེ་ནཱ་བུ་ཕྱག་ལཱ་མཛད་ས་ལུ་བལྟ་སྦེ་འབདཝ་ད་ལུ་ཏེ་མང་ཤོས་ཅིག་ཏེ་ང་བཅས་ར་གི་ཏེ་ཕྱག་ལཱ་འདི་ཚུ་གློག་རིག་ཡོངས་འབྲེལ་གྱི་ཐོག་ལས་འབད་དགོ་པའི་ཕྱག་ལཱ་ལེ་ཤ་ར་ཐོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་ཕྱག་ལཱ་མཛད་དགོཔ་ག་ཅི་ག་ཅི་ར་ཐོན་དོ་ག། དེ་ལས་ད་ང་བཅས་ར་ད་རིས་དེ་ལས་ཤེས་ཡོན་ཡོད་མི་རྐྱངམ་ཅིག་གིས་བཏུབ་པས་ག་ཟེར་མི་ཅིག་ལགས། ཏེ་ཡང་ཅིན་ད་ཤེས་ཡོན་ཅིག་མ་འདྲཝ་སྦེ་ད་སོ་སོ་སྦེ་ར་དགོ་པས་ག་ཟེར་མི་ཅིག་ལགས། ནཱ་བུ་གི་ཁ་ཐུག་ལས་བསམ་འཆར་རེ་བསྡུ་ལེན་འབད་དོ་ཟེར་ཞུ་ནི་ལགས། ལགས། གནམ་མེད་ས་མེད་འདི་ཡང་ཏེ་ང་བཅས་ར་གི་རྒེད་འོག་ནང་ལུ་ཕན་པའི་གི་ཏེ་སྒྲིག་གཞི་ཅིག་ཨིན་པས་ཞུ་ནི་ལགས། ཏེ་ང་བཅས་ར་གི་ས་གནས་གཞུང་གི་ནང་ལུ་ཏེ་བཅའ་མར་གཏོགསཔ་ད་ལུ་ཏེ་དེ་ལས་ཤེས་ཡོན་རྐྱངམ་ཅིག་གིས་ཏེ་བཏུབ་པས་ག་ཟེར་བ་ཅིན་དེ་ཡང་ཨ་ཙི་ཅིག་ཏེ་སྟབས་མ་བདེཝ་ཙམ་ཅིག་འདུག་ཟེར་ཞུ་ནི་ལགས། ད་ང་བཅས་ར་གི་དེ་ལས་ཤེས་ཡོན་འདི་ཏེ་མང་ཤོས་ཅིག་ཏེ་ང་བཅས་ར་གི་རྒྱལ་ཡོངས་ཀྱི་སྐད་ཏེ་རྫོང་ཁ་ནང་ལུ་བཏང་། ད་ལྟོ་ང་བཅས་ར་གི་བརྒྱ་ཆ་60་དེ་ཅིག་ལག་ལེན་འཐབ་ད་ལུ་ཏེ་ཨིང་སྐད་ཀྱི་ཐོག་ལས་ཏེ་གློག་རིག་གི་ཐོག་ལས་ཨིང་སྐད་ནང་བཏང་སྦེ་འབདཝ་ད་ལུ་ད་མ་གཞི་དེ་ལས་ཤེས་ཡོན་འདི་ཡང་ཏེ་ཨིང་སྐད་དང་རྫོང་ཁ་གཉིས་ཆ་ར་ལུ་ཟུང་འབྲེལ་སྦེ་ཏེ་བཏང་ཐབས་ཡོད་པ་ཅིན་ཏེ་ཤེས་ཚད་ཡང་ཏེ་ད་ང་བཅས་ར་གི་མཐོ་རིམ་ལུ་དེ་ལས་སློབ་རིམ་12པ་ལུ་གཙུག་ལག་ཤེས་ཡོན་ལུ་དེ་ལས་སློབ་རིམ་12པ་ལུ་ཏེ་ཤེས་ཚད་ཨ་ནི་བཟུམ་ཚང་སྟེ་མེད་དེ་གིས་འབད་རུང་ར་ཏེ་རོགས་ལས་རིམ་འདི་ཚུ་ཏེ་དེ་ལས་ཤེས་ཡོན་གྱི་ལས་རིམ་འདི་ཚུ་འགོ་འདྲེན་འཐབ་ད་ལུ་ཏེ་ཨིང་སྐད་དང་ཏེ་ང་བཅས་ར་གི་རྫོང་ཁ་ཏེ་ཟུང་འབྲེལ་སྦེ་ཡོད་མི་ཨིན་པ་ཅིན་ཏེ་དེ་ནང་ལུ་གདོང་ལེན་ག་ནི་ཡང་མི་འབྱུང་པས་ཟེར་ཨིན་ལགས། དེ་ཡང་ཏེ་རོགས་དེ་ལས་ཤེས་ཡོན་ར་ཏེ་ང་བཅས་ར་གི་ཤེས་ཚད་དང་འཁྲིལ་བཟོ་དགོ་ཟེར་བ་ཅིན་དེ་ཡང་ཏེ་ང་བཅས་ར་གི་རྒྱལ་ཁབ་མ་གཞི་ཡར་རྒྱས་གོང་འཕེལ་འགྱོ་བའི་གི་རྒྱལ་ཁབ་ཅིག་ཨིན་པས་ལགས། ཨིན་དེ་གིས་འབད་རུང་ར་ཏེ་ད་རེས་ནངས་པ་ཏེ་དེ་ལས་ཤེས་ཡོན་ཡོད་མི་རྐྱངམ་ཅིག་གིས་ང་བཅས་ར་གི་རྒེད་འོག་གི་གནས་ཚད་འདི་ཏེ་ཤེས་ཚུགསཔ་ཨིན་ན་ཟེར་བ་ཅིན་དེ་ཡང་ཨ་ཙི་ཅིག་ཏེ་ང་བཅས་ར་གི་མ་གཞི་གོམ་པ་མདུན་དུ་སྤོ་བའི་གི་ཏེ་རྒྱལ་ཁབ་ཅིག་ཨིན་པས་ལགས། ཨིན་དེ་གིས་འབད་རུང་ཏེ་ཨ་ཙི་ཅིག་ང་བཅས་ར་གི་ཤེས་ཚད་ཀྱི་ཏེ་ང་བཅས་ར་གི་མཐོ་རིམ་ལུ་ཨ་ནི་ཚུ་བཟོ་ད་པ་ཅིན་ཏེ་ང་བཅས་ར་གི་མི་སྡེ་ནང་ལུ་ཏེ་སྟབས་བདེཝ་མ་བདེཝ་ཏེ་ཨ་ཙི་རེ་འབྱུང་སྲིད་དོ་ཟེར་ཞུ་ནི། ད་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ད་ཕྱག་ལཱ་མཛད་དགོཔ་ག་ཅི་ག་ཅི་བཟུམ་ཅིག་ར་ཐོནམ་སྨོ་ལགས། ད་རྒེད་འོག་བདག་སྐྱོང་ནང་ལུ། མང་ཤོས་ཅིག་ར་ད་ད་རེས་ནངས་པ་འདི་ཡོངས་འབྲེལ་ཐོག་ལས་ར་ཏེ་ལཱ་འབད་དགོཔ་ཐོནམ་མས་ཟེར་ཞུ་ནི་ལགས། དང་པ་ར་ད་ང་བཅས་ར་གི་མི་སེར་དང་འབྲེལ་བ་ཡོད་མི་ཨིན་མས་ལགས། ད་ཨ་ལུ་གསར་སྐྱེས་སྦེ་བཙུགས་ནི་གི་ཨིན་དེ་གིས་འབད་རུང་ར་དེ་ལས་མི་ཤི་རྐྱེན་བྱུང་མི་ཨིན་དེ་གིས་འབད་རུང་ར་ག་ར་ཡོངས་འབྲེལ་ཐོག་ཁ་ལས་ཅིག་ཨ་ནི། དེ་ལས་ཅིག་འདི་ང་བཅས་ར་གི་ཁྲལ་བསྡུ་ལེན་འདི་ཚུ་འབད་དེ་གིས་འབད་རུང་ར་ཐ་ན་ང་བཅས་ར་གི་ས་ཁྲལ་གུང་ཁྲལ་འདི་ཚུ་ག་ར་ཏེ་ང་བཅས་ར་གི་གློག་ཁྲལ་གྱི་ཐོག་ལས་སྦེ་ར་བཏང་དགོ་པས། དེ་ནང་དོན་ཉིད་ལས་ཏེ་ང་བཅས་ར་གི་ཞུ་ཚིག་ཅིག་ཕུལ་ནི་ཨིན་དེ་གིས་འབད་རུང་ར་ཐ་ན་ང་བཅས་ར་གི་ཁག་འབག་སྤྲོད་ནི་ཨིན་དེ་གིས་འབད་རུང་ར་ཁག་འབག་ནང་ལུ་བཅའ་མར་གཏོགས་ནི་ཨིན་དེ་གིས་འབད་རུང་ར་ཏེ་ག་ར་ང་བཅས་གློག་ཁྲལ་གྱི་ཐོག་ལས་ར་ཏེ་ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་དེང་སང་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་གློག་ཁྲལ་གྱི་ཤེས་ཚད་འདི་ཏེ་གནམ་མེད་ས་མེད་ཁག་ཆེ་ནི་མས་ཟེར་བའི་ཨ་ནི་ཅིག་ཨིན་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་རྒེད་འོག་ནང་ལས་ཕར་འགྱོ་སྦེ་བལྟཝ་ད་ལུ་ད་རྒེད་འོག་ལྟེ་བ་གི་ལམ་ལགས། ད་རིས་འབད་བ་ཅིན་ད་ང་བཅས་ར་རྫོང་ཁག་གི་ཏེ་ལམ་ཟེར་ཏེ་སླབ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རྒེད་འོག་ཚུན་ཚོད་ར་ཏེ་ལམ་འདི་ཚུ་བཏོན་ཏེ་ལས་བཙུགས་ནི་འདི་ཚུ་བཏང་སྟེ་གི་སྦེ་ལམ་འདི་ཚུ་ག་ནི་བ་དགའ་ཏོག་ཏོ་སྦེ་ལྷོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་གཞུང་གི་ཁ་ཐུག་ལས་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་གནང་བའི་སྒང་ལས་ད་གཡུས་སྒོ་ནང་ལུ་སྡོད་མི་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ཏེ་མནོ་བསམ་ཐེབས་ཅིག་བཏང་སྟེ་གི་སྦེ་ད་ཁོ་ར་གི་ཁ་ཐུག་ལས་ད་ང་བཅས་ར་གི་ཏེ་སོ་ནམ་གྱི་ཐོན་ཁུངས་ནང་འབད་རུང་འདྲ་ག་ཅི་གི་ཐད་ལས་འབད་རུང་འདྲ་ད་འདི་ཚུ་ནང་ལུ་ཤུགས་ཅིག་བཏོན་སྦེ་ལཱ་འབད་མི་རེ་འདུག་ག་ཟེར་མི་ཅིག་ལགས། ལགས་ལགས། ད་ང་བཅས་ར་གི་གཞུང་ཞབས་ལས་ཏེ་མི་སེར་ལུ་སྐྱིད་སྡུག་བཟུམ་ཅིག་སྦེ་ཏེ་རྒེད་འོག་ཚུན་ཚོད་ཏེ་འཁོར་ལམ་འདི་ཚུ་ཡང་ཏེ་གནམ་མེད་ས་མེད་དགའ་ཏོག་ཏོ་སྦེ་བཟོ་གནང་སྦེ་འབདཝ་ད་ལུ་ཏེ་མི་འདི་ཚུ་ཡང་ཏེ་སོ་ནམ་གྱི་ལཱ་འབད་ནི་ལུ་ཏེ་གནམ་མེད་ས་མེད་སེམས་ཤུགས་བསྐྱེད་དོ་ཟེར་ཞུ་ནི་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་འཚོ་བ་སོ་ནམ་པ་འདི་ཚུ་གཙོ་བོ་ར་ཏེ་མི་ཚེ་སྐྱོང་ནི་གི་གཅིག་ནང་འཁོད་འོང་འབབ་བཟོ་ནི་གི་གཉིས་ཏེ་ལག་ལེན་འཐབ་ས་གི་ས་གོ་ཏེ་ལེགས་ཤོམ་ཅིག་མེད་པ་ཅིན་ཏེ་ང་བཅས་ར་གིས་ལག་ལེན་འཐབ་མི་ཚུགས་པས། ཏེ་འོང་འབབ་ཡང་བཟོ་མི་ཚུགས་པས་ཞུ་ནི་ལགས། ད་འཁོར་ལམ་འདི་ཚུ་ཧིང་སངས་ས་ཡོད། ཨ་ནི་བཟུམ་འབད་བ་ཅིན་ཏེ་ནམ་བྱ་རྒྱུན་མེད་པ་རུ་ཏེ་ནང་འཁོད་ལས་ཐོན་པའི་གི་ཏེ་མཐུན་རྐྱེན་འདི་ཚུ་ཏེ་དཔེ་འབད་བ་ཅིན་ཏེ་ཨ་ལན་ཅི་མས་ལགས། ཏེ་ཨ་ལན་ཅི་འབད་བ་ཅིན་ཏེ་མི་གཅིག་དང་གཉིས་ཀྱིས་སྒལ་ཏོ་ཁར་འབག་སྟེ་གི་སྦེ་སོང་ཚུགས་པའི་གི་གནམ་མིན་འདུག་ཞུ་ནི་ལགས། ཏེ་ང་བཅས་ར་གི་ག་རི་ང་བཅས་ར་གི་སྣུམ་འཁོར་ཏེ་ཊཱག་སྦེ་འཐེན་འོང་འབདཝ་ད་ལུ་ཏེ་ཁོང་འདི་ཚོང་འབྲེལ་འཐབ་ནི་གི་ཏེ་ས་ལུ་འདི་ཚུ་འབད་བ་ཅིན་ ཧེ་མ་དགེ་ཐོག་ཁར་འབག་མི་གི་ཏེ་དཔོན་ཟེར་ད་ང་བཅས་ར་གི་ཕི་ཏོ་འབད་བ་ཅིན་རྒྱལཔོ་ཅིག་འོང་མས་ལགས། དཔོན་ཅིག་ནང་ལུ་ཨ་ནི་བཟུམ་ཅིག་ནང་ལུ་འབད་བ་ཅིན་ཏེ་དཔོན་གཉིས་དང་གསུམ་གྱིས་ལགས་མི་གིས་འབག་མི་ཐེག་པས་ཟེར། ད་རེས་ནངས་པ་འབད་བ་ཅིན་རོགས་དཔོན་100་200་སྦེ་འབག་པའི་སྒང་ལས་ཏེ་མི་འདི་ཚུ་ལུ་འཁོར་ལམ་ལེགས་ཤོམ་ཡོད་པ་ཅིན་ཏེ་གནམ་མེད་ས་མེད་ཕན་ཐོགས་མས་ཟེར་ཨིན་ལགས། ཏེ་ནཱ་ལུ་རོགས་མི་སེར་འདི་ཚུ་གིས་འབད་དེ་གིས་འབད་རུང་ར་ཏེ་འོང་འབབ་ལེགས་ཤོམ་ཏེ་ནང་ན་བྱུང་ཞིནམ་ལས་བརྟེན་ཏེ་རོགས་མི་སེར་འདི་ཚུ་གིས་ཡང་ལཱ་འབད་ནི་ལུ་གནམ་མེད་ས་མེད་སེམས་ཤུགས་རེ་བསྐྱེད། ཏེ་ད་ལྟོ་འབད་བ་ཅིན་ང་བཅས་ར་གི་གུང་ཐུག་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་ཚ་ལུ་བསལ་ནི་ལུ་དེ་ལས་ཏེ་ཨ་ལན་ཅི་འདི་ཚུ་བསལ་ནི་གི་དུས་ཚོད་ད་ལྟོ་ཨིན་ཟེར། ཏེ་ད་ཨི་གུ་ནང་ལས་ཕར་འགྱོ་བ་ཅིན་མི་འདི་ཚུ་ག་ར་རོགས་ཞིང་ཁ་ལས་ཕར་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་གནས་སྟངས་འདི་ཏེ་མང་ཤོས་ཅིག་གྲོང་གསེབ་ལས་ཏེ་ང་བཅས་ར་ཁྲོམ་ཁ་ལུ་གནས་སྟངས་ད་སྤོ་འགྱོ་བའི་གི་གནས་སྟངས་ནང་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་རྒེད་འོག་ནང་ལས་ཕར་ཨ་ནི་བཟུམ་མའི་གི་མཐུན་རྐྱེན་འདི་ཚུ་ག་ར་ལྷོད་སྦེ་འབདཝ་ད་ལུ་ད་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་འབད་དེ་འབད་ཞུ་རུང་ད་ད་རིས་ནཱ་གུང་ཐུག་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་གནས་སྟངས་ཅིག་ག་དེ་སྦེ་ཡོད་ལགས། ད་གཡུས་སྒོ་ནང་ལས་ཕར་ཁྱིམ་གུང་རེ་རེ་ནང་ལས་ཕར་ད་ང་བཅས་ར་གིས་ཏེ་ཨ་ནི་སྦེ་བལྟ་སྦེ་འབདཝ་ད་ལུ་ལ་ལུ་ནང་ལུ་ད་ང་བཅས་ར་གི་ཕམ་རྒན་རྒས་འདི་ཚུ་རྐྱངམ་ཅིག་ལུས་སྦེ་འབདཝ་ད་ལུ་དེ་ནང་ལུ་ད་མི་འདི་འདུག་ཨིནམ་ད་ལུ་ད་ང་བཅས་ར་ལཱ་འབད་ཚུགས་པའི་གི་མི་འདི་ཚུ་ཡང་མེདཔ་བཟུམ་ཅིག་ཚོར་ཡི་ལགས། ད་ང་བཅས་ར་ཨ་ནི་སྦེ་འབདཝ་ད་ལུ་འདི་ཚུ་གི་གནས་སྟངས་ཅིག་ག་དེ་སྦེ་འདུག་ལགས། གུང་ཐུག་རྒེད་འོག་བཟུམ་ཅིག་འབད་བ་ཅིན་ལགས། ཏེ་མ་གཞི་ད་ད་ཅི་ང་ར་གི་རྒེད་འོག་གི་གནས་སྟངས་ཀྱི་སྐོར་ལས་ཞུ་བའི་སྐབས་སུ་ལུ་ཡང་ཏེ་གུང་ཐུག་དང་དེ་ལས་ད་ལྟོ་གཏན་འཁེལ་སྦེ་སྡོད་མི་དེ་གི་ཁྱད་པར་ཡང་ཨ་ཙི་ཞུ་ཡི་ལགས། ད་ང་ནཱ་གུང་ཐུག་བཟུམ་ཅིག་འབད་བ་ཅིན་ཏེ་སྤྱི་འོག་ལྔ་ཡོད་པའི་གྲས་ལས་ཏེ་སྤྱི་འོག་སྦོམ་ཤོས་འདི་ར་ཏེ་མར་ཡངས་པ་རི་ཏེ་ནཱ་དག་ས་སྤྱི་འོག་ཏེ་ཡར་འདམ་མཁར་ཟེར་སྤྱི་འོག་གསུམ་ཡོད་ལགས། དེ་ལས་ཏེ་སྤྱི་འོག་གཉིས་ཏེ་ཕར་ཕ་ཇོང་སྤྱི་འོག་བག་ལ་སྤྱི་འོག་ཟེར་ཨ་ནི་གཉིས་ལུ་ཏེ་མི་རློབས་གནམ་མེད་ས་མེད་ཉུང་སུ་ཅིག་ཡོད་ལགས། ཨ་ནི་ཉུང་སུ་གི་གྲས་ལས་ཡང་ད་ལྟོ་གུང་ཐུག་གི་དཀའ་ངལ་མམ་ད་ཅི་ནཱ་ལས་གསུང་གནང་དོ་བཟུམ་སྦེ་ཏེ་ཨི་གུ་ནང་ལུ་ཏེ་གན་ག་གན་གི་མམ་ཐོན་མི་འདི་ད་ང་ར་ད་བག་ལ་སྤྱི་འོག་ཟེར་མི་འདི་ཡོད་ལགས། དེ་ནང་ལུ་ཏེ་རོགས་ད་ཅི་ཤེས་རིག་གི་ཁ་ཐུག་ལས་ཞུཝ་ད་ཡང་ཏེ་ཕར་སློབ་གྲྭ་ཡང་ཧེ་མ་འདི་ཡོད་ལགས། སློབ་རིམ་བཞི་པ་ཚུན་ཚོད་འདི་དེ་ནང་ལས་ཏེ་མི་རློབས་མེད་ཞིནམ་ལས་ཏེ་སློབ་གྲྭ་ཡང་སྒོ་བསྡམས་སྦེ་ད་ལོ་གཉིས་ལང་དོ་ལགས། ད་ཨ་ནི་ནང་ལུ་ཏེ་རོགས་འབད་བ་ཅིན་ཏེ་གནམ་མེད་ས་མེད་ད་ང་བཅས་ར་གི་མི་གི་ཏེ་ཨེཇ་གེབ་ཟེར་ཨ་ནི་ཞུ་མི་ལགས། ད་ཨ་ནི་ཨེཇ་གེབ་འབད་བ་ཅིན་གནམ་མེད་ས་མེད་ཐོན་ཏེ་ཡོད་ཞུ་ནི་ལགས། ད་ཐོན་དགོ་མི་འདི་ད་ཕར་འབད་བ་ཅིན་ད་ལྟོ་ང་བཅས་ར་གི་ཨི་གུ་ནང་ལུ་འགྱོ་སྟེ་གིས་འབད་རུང་ར་ཨ་ལུ་ན་གཞོན་ཏེ་གནམ་མེད་ས་མེད་ཅིག་མི་མཐོང་ལགས། གན་ག་གན་གི་ཙང་ཙ་མཐོང་ཞུ་ནི་ལགས། དེ་ནང་ཡང་ཏེ་རོགས་མཐུན་རྐྱེན་ཏེ་ཧེ་མ་ག་རི་ལམ་མིན་འདུག་ལགས། དེ་ནང་དུ་ནི་ལས་ཏེ་གློག་མེ་གི་མཐུན་རྐྱེན་ཡང་མེད་འབདཝ་ད་ལུ་མི་འདི་ཚུ་མི་སེར་སྐྱོང་ནི་གི་ལཱ་ཁག་བཏང་སྟེ་གིས་སྦེ་ཏེ་མི་འདི་ཚུ་ཡང་ཏེ་རང་རང་སོའི་སྤུན་ཆ་འདི་ཚུ་གཅིག་ཁར་ལ་ལུ་ཅིག་གཞུང་གཡོག་ནང་ལས་ཕར་འཛུལ། ཏེ་ཨ་ནི་འབད་ནི་གི་ཨི་གུ་ནང་ལུ་ཏེ་མི་རློབས་གནམ་མེད་ས་མེད་མར་ཕབ་འགྱོ་སྟེ་ཡོད་ཞུ་ནི་ལགས། ད་འདི་གི་ནང་ལས་ཏེ་ཡངས་པ་རི་དང་ཏེ་ནཱ་དག་ས་བཟུམ་ཅིག་འབད་བ་ཅིན་ད་གུང་སྟོང་ཡོད་མི་འདི་ཚུ་ད་ལྟོ་ཏེ་ལོག་སྟེ་ར་ཏེ་རོགས་གུང་སྟོང་ཡོད་མི་གི་ནང་ལས་མ་འོངས་ཏེ་འབད་རུང་ར་ད་ལྟོ་གུང་གསར་ཐོན་མི་གུང་གསརཔ་ཐོན་མི་ཏེ་ད་ང་ར་ནཱ་ས་གནས་གཞུང་གསུམ་པ་ནང་ལུ་ཕྱག་ཞུ་སྦེ་འབདཝ་ད་ལུ་ད་ཧེ་མ་ཏེ་གུང་པ་འབད་བ་ཅིན་ཏེ་340་ལྷག་ཙམ་ཅིག་འདུག་ལགས། ཏེ་ད་ལྟོ་འབད་བ་ཅིན་ཏེ་གུང་པ་འདི་365་66་ལྷག་ཙམ་ཅིག་ཡོད་ལགས། ཨ་ནི་འབདཝ་ད་ལུ་ཏེ་ཡངས་པ་རི་ནང་ལུ་འབད་བ་ཅིན་ཏེ་མཐུན་རྐྱེན་ཏེ་ག་རི་ལམ་ཏེ་གཞུང་ལམ་སྦོ་ལོགས་ཁར་ཨིན་ནི་འདི་གིས་དེ་མ་ཚད་ཏེ་ཀུ་རེ་གོང་རེ་གི་གློག་མེ་ལས་འགུལ་འདི་འོང་ནི་ཨིན་པས་ཟེར་བའི་གི་མི་གིས་མནོ་བསམ་ཅིག་བཏང་ཞིནམ་ལས་ཏེ་རོགས་མར་ཕྱི་ཁ་ལས་ཡང་ས་འདི་ཚུ་ཡང་ཏེ་རོགས་མར་ལས་མར་ཉོ་སྟེ་ཁྱིམ་རེ་རྐྱབ་སྦེ་ཏེ་མར་མི་རློབས་ཡར་སེང་འགྱོ་སྟེ་ཡོད་ཞུ་ནི་ལགས། ཏེ་གཅིག་ནཱ་དག་ས་བཟུམ་ཅིག་འབད་བ་ཅིན་ཏེ་རོགས་ད་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་གུང་པ་འབད་བ་ཅིན་ཧ་ལམ་ཏེ་ལྔ་དྲུག་དེ་ཅིག་ར་ཏེ་ནཱ་ཁྱིམ་གསརཔ་རྐྱབ་ཞིནམ་ལས་ཏེ་རོགས་གུང་གསརཔ་ཐོན་ཞིནམ་ལས་ཏེ་མི་ཡོད་ཞུ་ནི་ལགས། དེ་ནང་ཡང་ཏེ་རྒེད་འོག་གི་སྦོ་ལོགས་ཁ་ལུ་རོགས་སློབ་གྲྭ་ཡང་ནཱ་ཡོད། སྨན་ཁང་གི་མཐུན་རྐྱེན་ཡང་ནཱ་ཡོད། སྒོ་ནོར་དང་སོ་ནམ་གྱི་མཐུན་རྐྱེན་ཡང་ནཱ་ཡོད། འབདཝ་ད་ལུ་ཞབས་ཏོག་ཅིག་ནི་ནང་ལུ་དེ་ལས་དེ་ནང་དུ་ནི་ལས་ཧེ་མ་འབད་བ་ཅིན་མི་སྡེ་ལྟེ་བ་ཨིན་མས་ལགས། མི་སྡེ་ལྟེ་བ་ད་ལྟོ་རྒེད་འོག་ནང་བཏབ་སྟེ་གིས་འབད་དེ་འབད་རུང་ར་ཏེ་རོགས་ལཱ་འགན་འདི་ཏེ་མི་སྡེ་གིས་ཏེ་ཞབས་ཏོག་ར་ཞུ་འབད་ནི་འདི་གིས་ཏེ་མཐུན་རྐྱེན་ནཱ་ལས་ག་ར་ཚངམ་སྦེ་ཐོབ་ནི་འདི་གིས་ཏེ་མི་འདི་ཚུ་ཡང་ཏེ་རོགས་ནཱ་སྡོད་ནི་ལུ་ཏེ་སེམས་ཤུགས་ཨ་ཙི་རེ་བསྐྱེད་དེ་གིས་སྦེ་ཏེ་ནཱ་གུང་ཡར་སེང་འགྱོ་སྟེ་ཡོད་ཞུ་ནི། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ཏེ་ནཱ་གུང་ཐུག་རྒེད་འོག་ནང་ལུ་ཏེ་འོང་ཏེ་ལ་ལུ་ཅིག་ཁར་ལུ་འབྲེལ་བ་རེ་འཐབ་སྦེ་བལྟཝ་ད་ལུ་ཅིག་ག་ཅི་སླབ་འོང་ཟེར་བ་ཅིན་ད་ང་བཅས་ར་ནཱ་རྒེད་འོག་ནང་ལུ་ཏེ་ས་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་ར་ཏེ་སྐྱེ་བཏུབ་ཨིན་ཟེར། དེ་འབདཝ་ད་ལུ་ཏེ་ཚོང་འབྲེལ་འཐབ་ས་ཅིག་མེད་པ་ལས་བརྟེན་ཏེ་གིས་སྦེ་ན་ཧིང་ནང་ལུ་བཟུམ་ཅིག་འབད་བ་ཅིན་ཏེ་ས་ཁ་འདི་ཚུ་ཡང་མེདཔ་འགྱོ་བའི་གི་ལོ་རྒྱུས་འདི་ཚུ་ཏེ་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་རྒེད་འོག་གི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཆ་རོགས་མཛད་དགོཔ་འདི་ཏེ་ང་བཅས་ར་གི་ཏེ་ཚོང་འབྲེལ་འཐབ་ནི་གི་ནང་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཅིག་ག་དེ་སྦེ་ཟེར་དོ་ག་ཟེར་མི་ཅིག་ལགས། ལགས་ལགས། ད་འདི་མི་སེར་གྱི་དཀའ་ངལ་དང་ཚོང་འབྲེལ་འཐབ་མ་ཚུགས་པའི་གི་ཏེ་ ལོ་རྒྱུས་ཅིག་ཨིན་པས་ཞུ་ནི་ལགས། ད་དེ་ལགས་ཐུགས་བདེན་ཟེར་ཞུ་ནི་ལགས། ད་མི་སེར་འདི་ཚུ་གིས་ད་རུང་གཞུང་གིས་ལམ་སྟོན་གནང་ཞིནམ་ལས་ཏེ་གོ་བ་བརྡ་སྤྲོད་ང་བཅས་རྒེད་འོག་གི་ཏེ་སོ་ནམ་རྒྱ་སྐྱེད་དང་དེ་ལས་རྒེད་འོག་བདག་སྐྱོང་ང་བཅས་མཉམ་འབྲེལ་འབད་དེ་གིས་སྦེ་མི་སེར་འདི་ཚུ་ལུ་ཏེ་ས་ཁ་འདི་ཚུ་ཡང་བཙུགས་དགོ་པས། ཏེ་ང་བཅས་ར་གིས་གྲོས་བསྟུན་འབད་དེ་མི་སེར་འདི་ཚུ་གིས་ངོས་ལེན་བྱུང་ཞིནམ་ལས་ཏེ་རུང་ས་ཁ་གི་ལཱ་ཡང་འབད་ཡི་ཞུ་ནི་ལགས། ཏེ་ང་བཅས་ནཱ་གུང་མདོ་རྒེད་འོག་བཟུམ་ཅིག་འབད་བ་ཅིན་ཏེ་འབྲུ་སྣ་དགུ་ཏེ་སོ་སོའི་རིགས་མ་སོར་ག་ནི་ཡང་མེད་ལགས། ཏེ་ཨ་ནི་འབདཝ་ད་ལུ་ཏེ་ས་ཁ་གི་ཐད་ཁར་འདི་ཏེ་རུང་ཧེ་མ་ཏེ་སིཌ་ཨ་ནི་གི་སོན་འདི་ཚུ་བཀྲམ་སྤེལ་འབདཝ་ད་ཏེ་རུང་དུ་བླངས་ཡང་ཏེ་ང་བཅས་ར་གི་ཏེ་རྫོང་ཁག་ཁ་ཐུག་ལས་ཡང་ཏེ་ང་བཅས་སོ་ནམ་དང་དེ་ལས་འབྲེལ་བ་ཡོད་པའི་ལས་ཁུངས་ཁག་ལས་ཕར་ཏེ་བཀྲམ་སྤེལ་འབད་ནི་ཟེར། ཏེ་དེ་སྦེ་ཨིནམ་འདི་ཚུ་ནང་ཏེ་ང་བཅས་ཀྱིས་ཡང་མི་སེར་འདི་ཚུ་གོ་བ་བརྡ་སྤྲོད་སྦེ་ཏེ་ས་ཁ་གི་གྲུབ་འབྲས་ཡང་ཐོན་ལགས། མཐའ་མཇུག་ལུ་ཏེ་ང་བཅས་ར་གིས་ཚོང་འབྲེལ་འབད་མ་ཚུགས་པས་འབདཝ་ད་ལུ་ཏེ་ང་བཅས་སེམས་ཕམ་བྱུང་མས་ཟེར། ཨིན་དེ་གིས་འབད་རུང་ར་རུང་མི་སེར་སེམས་ཕམ་བྱུང་མི་བཅུག་ནི་གི་ཏེ་རུང་སྒེར་གྱི་ཚོང་འབྲེལ་འཐབ་མི་འདི་ཚུ་ལུ་ཡང་ཏེ་ང་བཅས་ར་ངོ་ཤེས་དྲིན་ཤེས་ཡོད་མི་གུ་ཏེ་ཕར་ཚུར་བཙོང་ནི་གི་ཏེ་ཐབས་ལམ་སྒྲིག་གནང་ཟེར། ཏེ་ཁོང་ལུ་འབད་དེ་གིས་སྦེ་ཏེ་ཁོང་ལས་ཏེ་ཚེས་གཅིག་ལས་ཀྱི་ཏེ་ཚོང་འབྲེལ་འབད་མི་ཚུགས་པས་ཟེར། ཏེ་ད་ལྟོ་ང་བཅས་ར་གིས་ཐབས་ལམ་སྒྲིག་ནི་ཟེར་རུང་ར་ད་སོ་ནམ་རྒྱ་སྐྱེད་འགོ་དཔོན་དང་ཏེ་ང་བཅས་ར་རྒེད་འོག་བདག་སྐྱོང་སྦེ་ཏེ་ལོ་རྒྱུས་སླབ་སླབ་ས་ར་ཡོད་ལགས། ད་ཕྱི་ཁར་བཙོང་པར་འབག་གེ་ཟེར་འདི་ནང་ལུ་ཏེ་ང་བཅས་ར་གིས་ནཱ་ལས་ཕར་ཏེ་ཐིམ་ཕུག་ཚུན་ཚོད་འབག་དགོ་པ་ཅིན་ཏེ་ཀི་ལོ་མི་ཊར་འབད་བ་ཅིན་400 དང་500གི་བར་ན་འདུག་ལགས། ཏེ་ཨ་ནཱ་ཚུན་ཚོད་འབག་སྦེ་ཕར་ཚོང་འབྲེལ་འཐབ་པའི་སྐབས་སུ་ཀེ་ཇི་100 དང་200 ལས་ལྷག་ཏེ་ང་བཅས་འཐབ་མ་ཚུགས་པས་འབདཝ་ད་ལུ་ཏེ་གདོང་ལེན་དང་སྦོམ་ཤོས་ར་ཏེ་འདི་ཡོད་ཞུ་ནི་ལགས། ཏེ་མི་སེར་གྱི་དཀའ་ངལ་འདི་ཚ་གྱང་ལངམ་ལངམ་ས་ར་ཡོད། ཏེ་ང་བཅས་ཀྱིས་འབད་དེ་གིས་འབད་རུང་ར་ཏེ་ཁོང་ལུ་ཕན་ཐོགས་པའི་གི་ཏེ་མནོ་བསམ་ཅིག་བཏང་སྟེ་གིས་སྦེ་ད་ལྟོ་ལོ་རྒྱུས་སླབ་པའི་སྒང་ར་ཡོད་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། ལགས། ད་རིས་ལས་རིམ་འདི་ཏེ་ནཱ་གོང་དུ་རྒེད་འོག་ནང་ལས་སྦེ་ཏེ་ཕུལ་ཚར་ཡི་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་རྒེད་འོག་ནང་ལུ་རྒེད་འོག་གི་གནས་སྟངས་འདི་ཚུ་དང་རྒེད་འོག་གོང་འཕེལ་གྱི་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་དཀའ་ངལ་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་ང་བཅས་ཀྱིས་དྲི་ལན་ཚུ་འབད་དེ་སྦེ་ཏེ་ཕུལ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026 སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་9174829968881 དང་སྨན་གཡོགམ་དང་གཅིག་ཁར་ཀླད་ཀོར་91993171539 3 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་918926264 2 ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་གློག་མེ་ལས་འཛིན་གཉིས་ཀྱི་བར་ན་གློག་ཏོག་སྣུམ་འཁོར་ཚུ་གློག་སྙིགས་བླུགས་ས་གི་གློག་གསོག་འཕྲུལ་ཆས་ལག་ལེན་དང་རྒྱུན་སྐྱོང་དང་འབྲེལ་བའི་གནད་དོན་གུ་གན་ཡིག་ཅིག་མཚན་རྟགས་བཀོད་ཡོདཔ་ད་གན་ཡིག་དང་འཁྲིལ་གཞུང་གིས་འབྲུག་གློག་མེ་ལས་འཛིན་ལུ་མ་དངུལ་གྱི་རྒྱབ་སྐྱོར་བསྐྱར་ཞིབ་འབད་དེ་གནང་ཡོདཔ་ལས་ད་ལས་ཕར་འཕྲུལ་ཆས་དང་འབྲེལ་བའི་དུས་རྒྱུན་དང་སྔོན་འགོག་རྒྱུན་སྐྱོང་དེ་ལས་གློ་བུར་གྱི་ཉམས་བཅོས་ཚུ་ག་ར་འབྲུག་གློག་མེ་ལས་འཛིན་གྱིས་འབད་འོང་ཟེར་མས། དེ་འབདཝ་ལས་གློག་ཏོག་སྣུམ་འཁོར་ལག་ལེན་པ་ཚུ་གིས་གློག་གསོག་འཕྲུལ་ཆས་དང་འབྲེལ་བའི་སྟབས་མ་བདེཝ་རེ་བྱུང་པ་ཅིན་གློག་སྙིགས་བླུགས་སའི་ས་ཁོངས་ཚུ་ནང་ལུ་འཁོད་དེ་ཡོད་པའི་འབྲུག་གློག་མེ་ལས་འཛིན་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། ཁྱོད་ཀྱི་ཉེན་སྲུང་འདི་འབྲུག་གློག་མེ་ལས་འཛིན་ལུ་གལ་ཆེ་ཤོས་ཅིག་ཨིན། ཉེན་ཁ་སྦོམ་ཤོས་ཅིག་འདི་མི་ཚུ་གིས་སྣང་མེད་ཐོག་ལས་གློག་ཐག་གི་ཉེ་འདབས་དང་ཡང་ན་གློག་མེའི་གཞི་རྟེན་མཁོ་ཆས་ཚུ་གི་ཉེ་འདབས་ལུ་བཟོ་བཀོད་ཀྱི་ལཱ་འབད་མི་འདི་ཨིན། གལ་སྲིད་ཁྱོད་ཀྱིས་ཁྱིམ་དང་བཟོ་ཁྱིམ་ཚུ་རྐྱབ་ནི་ཡང་ན་རབ་གསལ་རྒྱ་སྐྱེད་འབད་བའི་སྐབས་གློག་ཐག་དང་གློག་མེའི་གཞི་རྟེན་མཁོ་ཆས་ཀྱི་ཉེ་འདབས་ལུ་དགོས་མཁོའི་ཆོག་ཐམ་དང་མ་འཁྲིལ་བར་རྐྱབ་པ་ཅིན་ཉེན་ཁ་ཅན་ཅིག་ཨིནམ་ད་ཉེན་སྲུང་གི་ཁྲིམས་ལུགས་དང་ཡང་འགལཝ་ཨིན། བྱ་སྤྱོད་འདི་ཚུ་གིས་ཚེ་སྲོག་ལུ་གནོད་ཉེན་ཡོད་པའི་ཁར་མེ་རྐྱེན་ཡང་ན་གློག་རྒྱུན་ཡོད་པའི་གློག་ཐག་ཚུ་དང་མཐུད་འབྲེལ་འགྱོ་ནི་གི་ཉེན་ཁ་སྦོམ་ཡོདཔ་ཨིན། དམིགས་བསལ་དུ་འཕྲུལ་ཆས་ལྗིད་ཅན་ཚུ་གིས་ས་བརྐོ་བའི་སྐབས་གློག་མེའི་ཀཝ་དང་ཡང་ན་ས་འོག་གི་གློག་ཐག་ཚུ་གི་སྦོ་ལོགས་ཁར་བརྐོ་མི་འདི་ཚབས་ཆེན་ཅིག་ཨིན། དེ་བཟུམ་མའི་ཐུག་རྐྱེན་ཚུ་གིས་ཚེ་སྲོག་ལུ་ཉེན་ཁ་ཡོདཔ་མ་ཚད་གློག་མེའི་རིམ་ལུགས་ཚུ་ལུ་ཡང་གནོད་སྐྱོན་རྐྱབ་སྟེ་མི་སྡེ་ལུ་གློག་མེའི་རྒྱུན་ལམ་མེདཔ་བཏངམ་ཨིན། ཉེན་སྲུང་དང་ལྡན་པའི་སྡོད་ནིའི་དོན་ལུ་དུས་རྒྱུན་དུ་གློག་ཐག་དང་གློག་མེའི་གཞི་རྟེན་མཁོ་ཆས་ཚུ་ལས་དགོས་མཁོ་ཅན་གྱི་རྒྱང་ཐག་བཞག་དགོ། གློག་མེ་མཐུན་རྐྱེན་གྱི་ཉེ་འདབས་ལུ་བཟོ་སྐྲུན་གྱི་ལཱ་ཚུ་འགོ་མ་བཙུགས་པའི་ཧེ་མ་གློག་མེ་ལས་འཛིན་བཟུམ་གྱི་འབྲེལ་ཡོད་ལས་སྡེ་ཚུ་ལས་དགོས་མཁོའི་ཆོག་ཐམ་དང་གནང་བ་ལེན་ནི་དང་གྲོས་བསྟུན་འབད་དགོཔ་ཨིན། ང་བཅས་ཀྱིས་མཉམ་རུབ་ཐོག་ལས་ལཱ་འབད་བ་ཅིན་རྐྱེན་ངན་ཚུ་བཀག་ནི་བཟའ་ཚང་ཚུ་སྲུང་སྐྱོབ་འབད་ནི་དང་ག་ར་ལུ་བར་ཆད་མེད་པར་གློག་མེ་རྒྱུན་སྐྱོང་འབད་ཚུགས། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་རྩིས་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ལུ་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་མཇལ་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་17601761135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་རྒྱུ་ཆེན་ཚལ་གྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་རྒྱུ་ཆེན་ཚལ་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400་པྲོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་ཊེན་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་རྒྱུ་ཆེན་ཚལ་ནང་ལུ་བྱོན་གནང་ནི་དང་ཡང་ན་7700ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་ཨམ་སྲུ་ཚུ་ལུ་རྩུབ་སྤྱོད་མེད་པའི་ཉིནམ་བརྩི་སྲུང་དང་འབྲེལ་བྱ་སྒོའི་ལམ་འགྲོ་གཉིས་དང་ཚོང་རྟགས་ཅིག་སྒོ་འབྱེད་གནང་ནུག། རྒྱལ་ཡོངས་གཙོ་བསྟེན་སྨན་ཁང་ནང་སྐྱེས་ཚེས་དགུ་གཤག་བཅོས་འགོ་དང་པ་འབད་མི་དེ་ལེགས་ཤོམ་སོང་ཡོདཔ་ལས་ད་ལས་ཕར་དེ་བཟུམ་གྱི་གཤག་བཅོས་དེ་རྒྱལ་ཁབ་ནང་ར་འབད་ཚུགས་ནི་ཨིན་མས། ཉིནམ་དག་པ་ཅིག་གི་ཧེ་མ་ཐིམ་ཕུག་ལུ་སྐྱེས་ལོ་33ལང་མི་ཕོ་རྒས་ཅིག་མགུ་ཏོ་ཁར་རྨ་སྐྱོན་བྱུང་སྟེ་ཤི་རྐྱེན་བྱུང་ནུག་ཟེར་སླབ་མི་དེ་གི་ཐད་ཁར་ཁྲིམས་སྲུང་འགག་པ་གིས་ཚན་རིག་བརྟག་དཔྱད་ལུ་བསྐུར་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ལུ་སྦེ་ཨམ་སྲུ་ཚུ་ལུ་རྩུབ་སྤྱོད་མེད་པའི་ཉིནམ་བརྩི་སྲུང་དང་འབྲེལ་བྱ་སྒོའི་ལམ་ལུགས་གཉིས་དང་ཚོང་རྟགས་ཅིག་སྒོ་འབྱེད་གནང་ནུག། ཏེ་བྱ་སྒོ་ལམ་ལུགས་དེ་ཚུ་ལུ་བརྟེན་ཕོ་མོ་གི་དབྱེ་བ་དང་འབྲེལ་བའི་རྩུབ་སྤྱོད་ཚུ་ལུ་གདོང་ལེན་འབད་ནི་དང་ལཱ་འབད་སའི་ས་གོ་ནང་ཨམ་སྲུ་ཚུ་ལུ་ཉེན་སྲུང་ཡོདཔ་སྦེ་བཟོ་ནིའི་དམིགས་ཡུལ་བསྐྱེདཔ་ཨིན་མས། ལས་རིམ་འདི་ནང་མི་དབང་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ནུག། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་སྐྱབས་འཛིན་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་གཞུང་གཡོག་ནང་འདོད་སྤྱོད་ཀྱི་གནས་ཚད་བཀག་ནི་དང་གདོང་ལེན་འབད་ནིའི་དོན་ལུ་བྱ་སྒོའི་ལམ་ལུགས་དེ་སྒོ་འབྱེད་གནང་ནུག། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ལས་འགོ་དཔོན་ཚུ་དང་འཁྲིལཝ་ད་བྱ་སྒོའི་ལམ་ལུགས་གསརཔ་དེ་ནང་གཞུང་གཡོག་ནང་ལུ་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་སྙན་ཞུ་འབད་ནི་དང་རྒྱབ་སྐྱོར་འབད་ནིའི་ལམ་ལུགས་ཚུ་ཧིང་སངས་ས་བཟོ་སྟེ་ཡོད་ཟེར་བཤད་ཅི། དེ་དང་གཅིག་ཁར་མི་དབང་རྒྱལ་ཡུམ་མཆོག་གིས་ཕོ་མོ་དབྱེ་བ་ལས་བརྟེན་པའི་རྩུབ་སྤྱོད་འབྱུང་དོ་ཡོད་མི་གི་དོན་ལུ་བྱ་སྒོའི་ལམ་ལུགས་བསྐྱར་ཞིབ་འབད་ཡོད་མི་དེ་ཡང་སྒོ་འབྱེད་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཡུམ་ཟེར་མིའི་ཚོང་རྟགས་དེ་ཡང་སྒོ་འབྱེད་གནང་ཡོདཔ་ཨིན་མས། ལས་རིམ་འདི་ཚོང་རྟགས་འདི་གི་གོ་ལའི་བཟོ་བཀོད་གསརཔ་ཚུ་གསལ་སྟོན་འབད་དེ་མཇུག་བསྡུ་ནུག། ཏེ་ལས་རིམ་འདི་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74བཞེས་པའི་དུས་སྟོན་གྱི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། དེ་ཡང་མི་དབང་མཆོག་གིས་རྒྱལ་ཁབ་ནང་ཕོ་མོ་འདྲ་མཉམ་དང་ཨམ་སྲུ་དང་བུམོ་ཚུ་ལུ་གོ་སྐབས་དང་དབང་ཆ་འདྲན་འདྲ་ཡོདཔ་བཟོ་ནི་ལུ་ཕྱག་ལཱ་མང་རབས་མཛད་ཡོད་ནི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཚོང་ལཱ་འབད་ནི་འདི་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་བཟོ་ནིའི་དོན་ལས་སྒེར་སྡེ་ཚུ་གིས་ལཱ་འབད་དོ་ཡོདཔ་ཨིན་མས། དེ་ཡང་འབྲུག་རྒྱལ་ཁབ་འདི་སྤྱི་ལོ་2034ལས་འོང་འབབ་ཆེ་བའི་རྒྱལ་ཁབ་ཅིག་སྦེ་འགྱུར་ཚུགས་པའི་དམིགས་ཡུལ་བསྐྱེད་མི་དང་འཁྲིལ་ཏེ་ཨིན་མས། ཏེ་ལཱ་གོ་རིམ་དང་པའི་ནང་སྒེར་སྡེ་ལུ་སྟབས་མ་བདེ་བའི་སྲིད་བྱུས་235ངོས་འཛིན་འབད་དེ་ཕྱེད་ཀ་ལྷགཔ་ཅིག་ར་བསྐྱར་ཞིབ་འབད་དེ་འདུག། དེ་ལས་ལཱ་གོ་རིམ་གཉིས་པའི་ནང་ལས་ཚོང་ལཱ་གི་གནས་སྟངས་ཚུ་ཧེང་སྐལ་ར་ཡར་དྲག་བཏང་ནིའི་དོན་ལུ་ལཱ་འབད་དགོཔ་བཅའ་དགོཔ་ཡོད་མི་ཚུ་བལྟ་ནི་ཨིན་མས། ད་རེས་གྲོས་འཛོམས་ཅིག་ནང་སྒེར་སྡེ་དང་འབྲེལ་བ་ཡོད་པའི་གཞུང་གི་ལས་སྡེ་ཁག་ལས་བསྡུ་ཡོད་མི་ཚོང་ལཱ་གི་ལམ་ལུགས་བསྐྱར་ཞིབ་སྙན་ཞུ་དེ་གསལ་ཞུ་འབད་ནུག། ཏེ་ཚོང་ལཱ་གི་ལམ་ལུགས་དེ་ཡང་ན་ཧིང་གཞུང་གིས་བཀོད་ཁྱབ་བཀའ་རྒྱ་ཅིག་བཏང་བའི་ཤུལ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་འགོ་འདྲེན་འཐབ་སྟེ་བསྐྱར་ཞིབ་འབད་ནི་འགོ་བཙུགས་ནུག། དེ་སྒང་འབྲུག་ལུ་ཚོང་ལཱ་དང་འབྲེལ་བའི་སྟབས་མ་བདེ་བའི་ལམ་ལུགས་235ངོས་འཛིན་འབད་ས་ལས་118བསྐྱར་ཞིབ་འབད་ཡོདཔ་ཨིན་མས། བསྐྱར་ཞིབ་ཀྱི་ལཱ་ཚུ་ལྷན་རྒྱས་གཞུང་ཚོགས་ཡིག་ཚང་དང་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་འབད་ནུག། དེ་ར་གིས་འདི་ད་ནཱ་ཕར་ལུ་ང་བཅས་ར་གི་ན་གཞོན་སླབ་ནི་མི་ཚོང་པ་ལཱ་འབདཝ་ད་ལུ་སྟབས་བདེཝ་མ་བདེཝ་འདི་ཚུ་ཧིང་སངས་ས་སྦེ་སེལ། ཏེ་ང་བཅས་ཀྱི་ཏེ་མངའ་བདག་རིན་པོ་ཆེ་ཡང་ལས་ཡང་གསུངམ་མས། ཏེ་ད་ང་བཅས་ཀྱི་ན་གཞོན་འདི་ཚུ་ཏེ་ད་ལཱ་འབདཝ་ད་སྟབས་མི་བདེ་ཁྲིམས་དྲག་པས་ཟེར། ཏེ་ཨ་ནི་འབདཝ་ད་ནཱ་ཕར་ལུ་ཏེ་ད་ག་ར་ཚོང་རྐྱབ་ནི་གི་ནང་ལུ་ཏེ་ད་སྟབས་བདེ་ཏོག་ཏོ་སྦེ་ཏེ་རོགས་གཞུང་གི་ཧོངས་ལས་བཟོ་གནང་ཡི། ཏེ་ཨ་ནི་འབདཝ་ད་དེ་གིས་མངམ་སྦེ་ར་ཕན་སྦོམ་སྦེ་ཐོགས་འོང་ཟེར། ད་ལས་ཕར་འབད་རུང་ཚོང་ལཱ་དང་འབྲེལ་བའི་གནས་སྟངས་ཚུ་ཧེང་སྐལ་ར་སྟབས་བདེ་ཏོག་ཏོ་བཟོ་ནིའི་དོན་ལས་ལཱ་ཚུ་འཕྲོ་མཐུད་དེ་ར་འབད་ནི་ཨིནམ་སྦེ་བཤད་ཅི། 955འདུག་ལགས། ཏེ་955ནང་འདི་ཏེ་ད་དུས་ཚོད་མངམ་སྦེ་ར་འགོར་ནི་ཨིན་པས། ཏེ་དེ་རུང་ཡང་ཀེ་བི་ནེཊ་ཀྱི་ས་ནང་ལས་ཨོ་ཀཱསི་གིས་སྦེ་ཏེ་ལྷན་ཁག་དང་གཅིག་ཁར་ཁ་སླབ་ཞིནམ་ལས་དཔལ་འབྱོར་གྱི་འབྲེལ་བ་གི་སྲིད་བྱུས་འདི་ཚུ་ཨིན་པས་ལགས། ཏེ་ནཱ་ཕར་ང་བཅས་ར་ཡིག་ཚང་དང་དེ་ལས་མོའིསི་དང་དེ་ལས་ཨོ་ཀཱསི་བསྡོམས་ཏེ་སྦེ་ཏེ་ང་བཅས་ར་སེཀ་ཊར་ཨེསོ་སི་ཨེ་ཤཱན་འདི་ཚུ་དང་ཁ་སླབ་སྟེ་སྦེ་ཏེ་ནཱ་ཕར་ཧ་ལམ་ཅིག་སེལ་ཚུགས་འོང་ཟེར་བའི་གི་རེ་བ། དེ་གིས་སེལ་ད་པ་ཅིན་ལྷན་ཐབས་སྦོམ་སྦེ་ར་ཏེ་ང་བཅས་ར་སྒེར་ལུ་ཕན་ཐོགས་འོང་ཟེར་ཞུ་ནི་ལགས། ཏེ་དཔལ་འབྱོར་གོང་འཕེལ་བཏང་ནིའི་དོན་ལས་སྒེར་སྡེ་འདི་མེད་ཐབས་མེདཔ་ཅིག་འབདཝ་ལས་ད་རེས་ལམ་ལུགས་བསྐྱར་ཞིབ་འབད་མི་འདི་གིས་ཚོང་ལཱ་འབད་མི་ཚུ་ལུ་ཕན་སྦོམ་སྦེ་ར་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་ནང་སྒལ་ཚིགས་གུག་དགོཔ་ཡོད་མི་ཚུ་སྨན་བཅོས་འབད་ནིའི་དོན་ལུ་གྲ་སྒྲིག་ཚུད་དེ་འདུག། དེ་ཡང་གཟའ་སྤེན་མི་ཚེ་སྒལ་ཚིགས་གཤག་བཅོས་འབད་མི་སྡེ་ཚན་ཅིག་གིས་སྒལ་ཚིགས་ཀྱི་གཤག་བཅོས་འགོ་དང་པ་འབད་མི་དེ་ལེགས་ཤོམ་སོང་ཡི་ཟེར་ཨིན་མས། ཏེ་ཨ་རྟག་འབད་བ་ཅིན་སྒལ་ཚིགས་གཤག་བཅོས་འབད་དགོ་མི་ཚུ་ཕྱིའི་རྒྱལ་ཁབ་ཚུ་ནང་གཤག་བཅོས་འབད་བར་བཏང་དོ་ཡོདཔ་ད་དེ་ཁར་ཉིནམ་རེ་རུ་ཟད་འགྲོ་དངུལ་ཀྲམ་ས་ཡ་གཅིག་ས་ཡ་ལྷགཔ་ས་ཡ་རེ་གནས་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་རྒྱལ་ཁབ་ནང་འཁོད་ལུ་སྒལ་ཚིགས་ཀྱི་གཤག་བཅོས་འབད་དགོ་མི་ནདཔ་15ཡོདཔ་སྦེ་བཤད་ཅི། ད་ག་ནཱ་ལས་བསོད་ནམས་ལྷ་མོ་འདི་སྒལ་ཚིགས་ཀྱི་གཤག་བཅོས་འབད་དེ་ད་རེས་མོ་གི་གཟུགས་ཁམས་སྒྲིང་སྒྲིང་དང་བདེ་ཏོག་ཏོ་སོང་ཡོདཔ་ཨིན་མས། དེ་ཡང་ཧེ་མའི་བདུན་ཕྲག་ནང་སྒལ་ཚིགས་ཀྱི་གཤག་བཅོས་མཁས་མཆོག་དྲུང་འཚོ་ལས་འཕྲོ་དང་ཀུན་བཟང་དབང་འདུས་ཀྱིས་ཁོང་གཤག་བཅོས་འབད་མི་སྡེ་ཚན་ཚུ་དང་གཅིག་ཁར་མོ་ལུ་སྒལ་ཚིགས་ཀྱི་གཤག་བཅོས་འབད་བའི་ཤུལ་ལུ་ཨིན་མས། དེ་གིས་སྦེ་མོ་ལུ་གཤག་བཅོས་འབད་མི་སྡེ་ཚན་དེ་ལུ་ཧིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་བཤད་ཅི། ཏེ་བསོད་ནམས་ལུ་སྒལ་ཚིགས་ཀྱི་སྟབས་མ་བདེཝ་འདི་ལོ་15ལས་ར་ཡོདཔ་ལས་ནད་གཞི་དེ་གི་དོན་ལུ་སྨན་བཅོས་འབད་ཡི་ར་སྡོད་དགོཔ་ཐོན་ནུག། ཝཱཀ་འདི་ཚུ་འགྱོ་མི་ཚུགས་ལགས། ཝཱཀ་འགྱོ་མི་ཚུགསཔ་ད་ལུ་ཨིས་ཊེབ་ལས་ཡར་ད་འགྱོཝ་ད་ཟེར་མི་འབད་འབད་ནི་ལཱ་ཁག་བྱུང་ལགས། ཁ་ཙ་ཉིནམ་ལས་ཝིཀ་ཕིལ་སྦེ་མར་གྱེས་འགྱོ་ནི་བཟུམ་སྦེ་འོང་ལགས། མོ་ལུ་གཤག་བཅོས་འདི་འབད་དེ་སྒལ་ཚིགས་ཕྲང་སྦེ་བཤུབས་གཟུགས་ཀྱི་རིང་ཚད་ཡང་དུམ་གྲ་ཅིག་ཡར་སེང་སོང་ནུག། ཏེ་ཧེ་མ་ལས་རྒྱལ་ཁབ་ནང་དེ་བཟུམ་གྱི་གཤག་བཅོས་འབད་མ་ཚུགས་མི་དེ་ཡང་ཁག་ཆེ་བའི་འཕྲུལ་རིག་དང་སྦྱོང་བརྡར་འབད་མི་དྲུང་འཚོ་ཚུ་མེད་ནི་དེ་གིས་འབད་མ་ཚུགསཔ་ཨིན་མས། དེ་དང་གཅིག་ཁར་སྒལ་ཚིགས་ཀྱི་དྲུང་འཚོ་ལས་འཕྲོ་གིས་སླབ་མིའི་ནང་ད་ལྟོ་ཚུན་ཚོད་ནདཔ་ཚུ་རྒྱ་གར་ཀོལ་ཀ་ཏ་ལུ་བཏང་དགོཔ་ཐོན་ཏེ་ཡོད་རུང་དུས་ཅི་ལས་གཤག་བཅོས་དེ་གི་དོན་ལུ་ཁག་ཆེ་བའི་གསོ་བའི་ཅ་ཆས་ཚུ་གྲུབ་སྟེ་ཡོདཔ་མ་ཚད་གསོ་བའི་ལཱ་འབད་མི་སྡེ་ཚན་ཅིག་ལུ་སྦྱོང་བརྡར་ཡང་བྱིན་ཡི་ཟེར་ཨིན་མས། དེ་གིས་སྦེ་ད་ལས་ཕར་སྒལ་ཚིགས་ཀྱི་ནདཔ་ཚུ་ལུ་གཤག་བཅོས་འབད་ནི་གི་དོན་ལུ་གྲ་སྒྲིག་ཚུད་དེ་ཡོད་ཟེར་བཤད་ཅི། ད་རུང་དྲུང་འཚོ་ལས་འཕྲོ་གིས་དེ་བཟུམ་གྱི་ནད་གཞི་ཡོད་མི་བརྒྱ་ཆ་80་དེ་ཅིག་རྒྱུ་རྐྱེན་ག་ཅི་ལུ་བརྟེན་ཏེ་ཐོབ་ཨིན་ན་མ་ཤེས་རུང་འབྲུག་ལུ་དེ་བཟུམ་གྱི་ནད་གཞི་ཐོབ་མི་མང་ཤོས་ཅིག་ར་མི་གི་རིགས་མཚན་ལས་བརྟེན་ཏེ་ཐོབ་མི་ཚུ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཧེ་མའི་ཟླཝ་ནང་ཆརཔ་ཤུགས་སྦེ་རྐྱབ་མི་དེ་གིས་རྒྱལ་ཁབ་ནང་འཁོད་ལུ་གཞུང་དང་སྒེར་གྱི་རྒྱུ་དངོས་ལེ་ཤ་ཅིག་ར་མེདཔ་བཏང་སྟེ་སྦེ་འདུག། ཏེ་ཆརཔ་དེ་གིས་དར་དཀར་དཔལ་ལ་དང་དར་དཀར་ན་གི་གཞུང་ལམ་བདའ་སྟེ་ས་གནས་ལེ་ཤ་ཅིག་ནང་ལམ་ཆད་མི་དང་སྲུང་མི་ལུ་བརྟེན་མི་ཚུ་ཉེན་སྲུང་གི་ཐད་ཁར་ཚ་གྱང་ལང་དོ་ཡོདཔ་ཨིན་མས། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལམ་སེལ་ནི་གི་ལཱ་ཚུ་འཕྲོ་མཐུད་དེ་ར་འབད་དོ་ཡོདཔ་སྦེ་བཤད་ཅི། ལམ་སྦོམ་ཤོས་ར་ཉིན་རྡོ་ཁ་དང་དར་དཀར་རྫོང་གི་བར་ན་ས་རུད་ཆད་དེ་མེདཔ་བཏང་མི་དེ་ཨིན་མས། ཨིན་རུང་བཙན་མདའ་སྒང་ལུ་ཡོད་མི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་གིས་ལམ་ཚུ་སྣུམ་འཁོར་རྒྱུན་འགྲུལ་ལུ་ཐོ་མ་ཕོགཔ་སྦེ་གསལ་ཡོདཔ་ཨིན་མས། ཨིན་རུང་མི་ཚུ་གིས་ས་གནས་དེ་ནང་ལས་འགྲོ་འགྲུལ་འབད་ནི་དེ་ཉེན་སྲུང་མིན་འདུག་ཟེར་བཤད་ཅི། དེ་ཡང་ས་རུད་ཀྱིས་ལམ་ལྟག་ལས་མར་རྡོ་བུད་ས་ས་སྦེ་ཡོད་མི་དང་ལམ་གྱི་འཇམ་བརྟན་ཏོག་ཏོ་སྦེ་མེད་མི་ལུ་བརྟེན་ཉེན་ཁ་འདུག་ཟེར་ཨིན་མས། དེ་དང་གཅིག་ཁར་དགུན་དར་དཀར་ནང་ལུ་གནས་མཇལ་མི་ལེ་ཤ་འོང་དོ་ཡོདཔ་ལས་མི་ཚུ་ལུ་རྐྱེན་བར་ཆད་འབྱུང་མ་བཅུག་ཟེར་བའི་རེ་བ་བསྐྱེད་དོ་ཡོདཔ་ཨིན་མས། ཨིན་ཕེ་ག་ལུ་ཕར་ཆེ་ས་ལུ་ད་ཨ་ནི་བཟུམ་མེ་ཤིང་རེ་བཙུགས་སྦེ་སྦེ་ལེགས་ཤོམ་ཨ་ཙི་བཟོ་མ་ཡི་ལགས། དེ་ལས་ལམ་ཉེན་ཁ་རེ་ཉེན་ཁ་འདུག་ལགས། ཨ་ནཱ་མར་ལས་མར་ཁ་ནི་དེ་ཅིག་ནང་ཨ་ཙི་ཉེན་ཁ་ཡོད་ཟེར་ཞུ་ནི། ད་དེ་ཚུ་ཨ་ཙི་ཅིག་ད་ག་དེ་སྦེ་ད་ཀོ་ཆས་དེ་ཚུ་ག་དེ་སྦེ་རི་དོ་ག་ཟེར་དེ་ཚུ་དེ་འགྲོ་གི་ཟེར་དོ་འོང་མི་གི་རེ་བ་ཡོད་ཟེར་ཞུ་ནི། ཉིམ་ཤརཝ་ད་འདི་ཨ་ཙི་ཅིག་བཏུབ་པས་ལགས། ཏེ་ག་རི་ལམ་ཨ་ཙི་ཆུང་ཀུ་འབད་རུང་ཏེ་སི་ཀིཌ་ཀྱི་ཉེན་ཁ་འདི་མིན་འདུག་གོ་ལགས། ཨ་ཙི་ཅིག་ཆརཔ་རྐྱབ་སྦེ་འདམ་པ་འགྱོ་བ་ཅིན་ལགས། ཏེ་ག་རི་འདི་འཁོར་ལོ་ཅིག་མར་འབུད་ནི་གི་ཉེན་ཁ་ཡང་འདུག་ལགས། ཏེ་ཨ་ནི་འབད་ནི་དེ་གིས་ཏེ་མགྱོགས་པ་ར་བཅོ་ཁ་རྐྱབ་གནང་བ་ཅིན་ཨ་ཙི་ཅིག་དྲག་ནི་མས་ཟེར་ཞུ་ནི་ལགས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་ནང་ལས་བཀོད་ཁྱབ་བཟོ་རིག་འགོ་དཔོན་དང་འཁྲིལ་བ་ཅིན་ལམ་ཚུ་སེལ་ནི་གི་དོན་ལས་དངུལ་ཀྲམ་འབུམ་དྲུག་དེ་ཅིག་འགྲོ་སོང་བཏང་ཡི་ཟེར་ཨིན་མས། དེ་དང་གཅིག་ཁར་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལས་མཁས་མཆོག་སྡེ་ཚན་ཅིག་ད་རེས་དར་དཀར་ནང་ལམ་བསུབ་མི་དང་ས་རུད་ཆད་ས་ལུ་འཕྲུལ་རིག་གི་དབྱེ་ཞིབ་འབད་བར་ལྷོད་ནི་སྦེ་འདུག། དེ་གིས་སྦེ་ལམ་མེདཔ་ཐལ་མི་ཚུ་འཕྲུལ་རིག་གི་དབྱེ་ཞིབ་འབད་མི་དང་བསྟུན་ལཱ་ཚུ་འགོ་བཙུགས་ནི་སྦེ་ཡོདཔ་ད་ལམ་ཉམས་བཅོས་གོ་རིམ་དང་པའི་ནང་དངུལ་ཀྲམ་ས་ཡ་གཉིས་དེ་ཅིག་ཐོབ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་པདྨ་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། མོང་སྒར་ཁྲི་ཐང་སྦིས་ཀྱི་མི་སེར་ཚུ་གིས་ངང་ལག་གི་ཁབ་ཟས་བཟོ་ཚོང་འབྲེལ་འཐབ་མི་དེ་ལེགས་ཤོམ་འགྱོ་དོ་ཡོདཔ་ཨིན་མས། དེ་ཡང་ཨ་རྟག་ངང་ལག་ལ་ཆུ་སྦེ་བཙོངམ་དང་ཕྱདཔ་ད་ལུ་ད་རེས་ཁབ་ཟས་བཟོ་བཙོང་མི་དེ་འོང་འབབ་བཅུ་ཐབ་ཀྱི་ཐེབས་བཟོ་ཚུགས་པས་ཟེར་ཨིན་མས། དེ་བཟུམ་སྦེ་ངང་ལག་ཚུ་ཁབ་ཟས་བཟོ་བའི་སྒང་ལས་རུལ་ཚ་གྱང་ཡང་མིན་འདུག་ཟེར་བཤད་ཅི། མོང་སྒར་ཁྲི་ཐང་སྦིས་ཀྱི་གནམ་གཤིས་དེ་བསིལ་དྲོད་དང་ལྡནམ་སྦེ་ཡོདཔ་ལས་ལོ་ཐོག་དང་ཤིང་འབྲས་ག་ཅི་བཟུམ་ཅིག་ཡང་ལེགས་ཤོམ་སྦེ་ཚོར་དོ་ཡོདཔ་ཨིན་མས། དེ་གིས་སྦེ་ཧེ་མའི་ལོ་ཚུ་ནང་ལས་གཡུས་ཁའི་མི་མང་ཤོས་ཅིག་གིས་ར་ངང་ལག་གི་ལཱ་འབད་ནི་འགོ་བཙུགས་ཏེ་ངང་ལག་ཚུ་ཁབ་ཟས་བཟོ་སྟེ་བཙོང་མི་ཚུ་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ཏེ་ངང་ལག་གི་ཁབ་ཟས་བཟོ་མི་ཅིག་སྐྱེས་ལོ་28ལང་མི་ཕུན་ཚོགས་དབང་མོ་ཨིནམ་ད་མོ་གིས་ཉིནམ་ཨ་རྟག་ར་ངང་ལག་གི་ཁབ་ཟས་བཟོ་དོ་ཡོདཔ་སྦེ་བཤད་ཅི། ཏེ་མོ་གིས་ངང་ལག་ཕུད་དུ་རེ་ལུ་དངུལ་ཀྲམ་3སྦེ་ཉོ་སྟེ་དེ་ཚུ་སྤོ་སྒོ་ཤུབས་སྒོར་སྒོར་སྦེ་བཏོག་པའི་ཤུལ་མར་ཁུ་ནང་བརྔོ་སྟེ་ཁབ་ཟས་སྦེ་བཟོཝ་ཨིན་མས། ཨ་ནི་ངང་ལག་འདི་རེ་རེ་སྦེ་བཙོང་པ་ཅིན་ཨ་ནི་ངང་ལག་འདི་ཅིཔསི་བཟོ་མི་ངང་ལག་ཨིན་ལགས། ཏེ་ད་བཙོངམ་ད་ལུ་ཨ་ནི་ག་ཅི་ལོ་ད་10་སྦེ་བཙོང་དོ་ལགས། ཏེ་ད་ང་གིས་ལེནམ་ད་ལུ་ཏེ་ཅིཔསི་བཟོ་ནི་ཨིན་ཟེར་ལེན་པ་ཅིན་ཨ་ནི་ཕུད་རྡོག་རེ་རེ་གསུམ་གསུམ་སྦེ་བཙོང་དོ་ལགས། ཏེ་ད་ཅིཔསི་གི་ཏེ་ད་ཅིཔསི་སྦེ་བཙོང་པ་ཅིན་60་བཙོང་དོ་ལགས། 60་སྦེ། ཏེ་ད་ཁོ་འདི་ཨ་ཙི་ཅིག་ཅིཔསི་བཙོངམ་ད་ར་ཁེབ་ས་ཆེ་ཟེར་ཞུ་དོ་ལགས། ཨ་ནི་འདི་ད་ཚལ་མ་ཡང་ཏེ་གནམ་མེད་ས་མེད་ཅིག་མི་འོང་མས་ལགས། ཨ་ནི་ང་ལ་འདི་ཏེ་ད་ཅིབ་སི་འབད་བ་ཅིན་རོགས་ང་ལ་གི་ཅིབ་སི་འབད་བ་ཅིན་གནམ་མེད་ས་མེད་དགའཝ་མས་པ་ལགས། ཨ་ནི་འདི་ཨ་ནི་གི་ཅིབ་སི་ལུ་འདི་གནམ་མེད་ས་མེད་དགའཝ་མས། དེ་ལས་ཏེ་ང་ལུ་འདི་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་ནི་ལགས། ད་རུང་མོ་གིས་མོང་སྒར་དང་བུམ་ཐང་གི་གཞུང་ལམ་བར་ན་ངང་ལག་གི་ཁབ་ཟས་དང་གེ་ཛ་གི་སིབ་དེ་ལས་ས་གནས་ནང་ལས་ཐོན་མི་ཐོན་སྐྱེད་ཚུ་ཚོང་འབྲེལ་འཐབ་མི་དང་གཅིག་ཁར་མི་ཕར་ཚུར་འགྱོ་མི་ཚུ་དང་ས་གནས་ནང་ཚོང་རྐྱབ་མི་ཚུ་གི་དོན་ལུ་གསང་སྤྱོད་ཀྱི་ཞབས་ཏོག་ཡང་བྱིན་དོ་ཡོདཔ་སྦེ་བཤད་ཅི། པེ་ཀེ་ཇིང་དང་ལེ་བེ་ལིང་གི་ཨ་ནི་ག་ཅི་ལོ་ཏེ་ཊེ་ནིང་ཅིག་ཉིནམ་གཉིས་ཀྱི་སྦེ་ཞུ་དོ་ཡོད་ལགས། ཏེ་ད་ཨ་ནི་ནང་ང་ག་ཅི་ཕན་ཐོགས་ཐོབ་ཅི་གོ་ཟེར་བ་ཅིན་ཏེ་ད་ང་བཅས་ཀྱིས་ད་ལྟོ་འདི་ཨ་ནི་བཟུམ་ཅིག་མ་ཐོབ་ལགས། ད་ནཱ་ཡི་གུ་འདི་ཚུ་བྱ་ཏེ་ཨ་ཙི་ཅིག་ཨ་ནཱ་ལས་ཕར་ཡང་སོ་སོ་ཅིག་འབད་འབདཝ་ད་ལུ་ཏེ་ད་བརྒྱ་ཆ་ཅིག་ཐོན་ནི་མས་ཟེར་མནོ་སྟེ་གིས་ད་ལྟོ་འདི་ང་བཅས་ཨ་ནི་ར་ཡུས་འབད་དོ་ལགས། ཏེ་ད་ཤུལ་ལས་ད་རོགས་གསར་གྱི་བསྣམས་ད་ལུ་ཏེ་ཨ་ཙི་ཅིག་མ་འདྲཝ་སྦེ་ར་ཏེ་ཨ་ནི་བཟུམ་སྦེ་པེཀ་ཨ་ནི་པེ་ཀེཇ་བཟོ་སྦེ་བཙོང་ནི་གི་ཨ་ནི་ཨིན་ཟེར་ཞུ་དོ། ལཱསཊ་ཡར་གྱི་འགོ་བཙུགས་པ་ལགས། ལཱསཊ་ཡར་ཨ་ནི་པ་མི་ ང་གིས་ངང་ལག་གི་ཁབ་ཟས་འདི་ན་ཧིང་ལས་བཙོང་ནི་འགོ་བཙུགས་ཡི། ད་རེས་ང་གིས་ཚོང་འབྲེལ་འདི་མི་སྡེ་དང་གཅིག་ཊིཀ་ཊོག་ནང་ཡང་བཙོང་དོ། དེ་གིས་སྦེ་ད་རེས་ཀྲོང་གསར་ལས་ཡང་ངང་ལག་གི་ཁབ་ཟས་དགོ་པས་སླབ་མི་ཐོནམ་མས། ང་ད་ཤོ་ཅིག་ཡ་ད་ཊིཀ་ཊོག་ནང་ག་ད་ད་ཟེར་པོ་སོ་ཆེ་ལགས། ང་གིས་ངང་ལག་གི་ཁབ་ཟས་འདི་ད་རེས་འགོ་དང་པ་བཟའ་ད་ཡི། ཁབ་ཟས་འདི་ཞིམ་ཏོང་ཏོ་འདུག། ཏེ་ཁབ་ཟས་འདི་ནང་འཁོད་ལུ་ར་བཟོ་དོ་ཡོདཔ་ལས་གཟུགས་ཁམས་འཕྲོད་བསྟེན་ལུ་གནོད་འོང་མནོ་བའི་ཚ་གྱང་ལང་མི་འདུག། ཏེ་ངང་ལག་གི་ཁབ་ཟས་བཟོ་མི་ཨམ་སྲུའི་གྱངས་ཁ་ཡར་སེང་འགྱོ་མི་དང་ཁབ་ཟས་མཁོ་འདོད་བསྐྱེད་མི་མང་སུ་སྦེ་ཐོན་མི་ལས་བརྟེན་དེ་གིས་ཁབ་ཟས་ཚོང་འབྲེལ་འཐབ་མི་ཚུ་དང་གཡུས་ཁ་ལུ་ངང་ལག་གི་ལཱ་འབད་མི་གཉིས་ཆ་རའི་འོང་འབབ་ཡར་སེང་འབད་ནི་ལུ་ཕན་ཐོགས་ཚུགས་པའི་རེ་བ་འདུག། མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཉིནམ་དག་པ་ཅིག་གི་ཧེ་མ་ཐིམ་ཕུག་ལུ་སྐྱེས་ལོ་33ལང་མི་ཕོ་རྒས་ཅིག་མགུ་ཏོ་ཁར་རྨ་སྐྱོན་བྱུང་སྟེ་ཤི་རྐྱེན་བྱུང་ནུག་ཟེར་སླབ་མི་གི་ཐད་ཁར་ཁྲིམས་སྲུང་འགག་པ་གིས་ཚན་རིག་བརྟག་དཔྱད་ལུ་བསྐུར་དོ་ཡོདཔ་ཨིན་མས། ཨིན་རུང་མི་ཚུ་གིས་ཚེ་འདས་དེ་ཤི་རྐྱེན་བྱུང་མི་གི་རྒྱུ་རྐྱེན་གུ་ལུ་འཁྲི་བ་བཀོད་མི་ལེ་ཤ་ཐོན་དོ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་ཚེ་འདས་དེ་ཚོན་པ་འབག་མི་སྣུམ་འཁོར་ནང་ལས་མཆོང་འགྱོ་སྟེ་སྐྱོན་སྦོམ་སྦེ་ཕོག་ཤི་རྐྱེན་བྱུང་ནུག་ཟེར་ཨིན་རུང་ཚེ་འདས་ཀྱི་ཕམ་ཚུ་གིས་དེ་སྦེ་བདེན་ཁུངས་བཀལ་མི་དེ་ལུ་དོགས་པ་ཡོདཔ་སྦེ་བཤད་ཅི། རྒྱལ་གཞུང་འབྲུག་རྒྱལ་འགག་སྡེ་གིས་གནས་ཚུལ་གསར་བཏོན་དང་འཁྲིལ་བ་ཅིན་ཕྱི་རུ་ལྕང་སྦང་འབྲུག་གི་ས་གོ་ནང་སྨྱོ་རྫས་ནག་ཚོང་འཐབ་ཡོད་པའི་སྐོར་ལས་གསང་བའི་སྙན་ཞུ་ལྷོད་པའི་ཤུལ་ཁྲིམས་སྲུང་སྨྱོ་རྫས་སྡེ་ཚན་གྱིས་དེ་ཚེ་ནུབ་མོ་ར་ཞིབ་དཔྱད་འབད་ཡོདཔ་ཨིན་མས། དེའི་སྒང་དོགས་པ་ཅན་མི་ལྔ་ཡོདཔ་སྦེ་བལྟ་ཟེར་ནུག། ད་རུང་ཁྲིམས་སྲུང་འགག་པ་གིས་འདྲི་དཔྱད་འབད་བའི་སྐབས་སྨྱོ་རྫས་ཚུ་ཧེ་མ་ཡང་སྨྱོ་རྫས་ནག་ཚོང་འཐབ་སྟེ་བཙོན་ཁྲིམས་ལོ་5་ཕོག་མི་ཚེ་འདས་ཕོ་རྒས་དེ་གིས་བཀྲམ་དོ་ཡོདཔ་སྦེ་བལྟ་ཟེར་ཟེར་ཨིན་མས། དེ་འབདཝ་ལས་ཚེ་འདས་ཕོ་རྒས་དེ་ཐིམ་ཕུག་འབྱུང་བཞི་ནང་ལས་བཟུང་ཡོདཔ་ཨིན་མས། དེ་ལས་སྤྱི་ཟླ་འདི་གི་སྤྱི་ཚེས་14་ལུ་ཁྲིམས་སྲུང་འགག་པ་གིས་ཨོ་ལོ་ཁ་ལུ་གཞན་མི་སྨྱོ་རྫས་ནག་ཚོང་འཐབ་མི་ཅིག་བཟུང་ནི་གི་དོན་ལུ་ཚེ་འདས་ཕོ་རྒས་དེ་འཁྱིད་ཡོདཔ་སྦེ་བཀོད་ནུག། ཏེ་འགག་སྡེ་དང་འཁྲིལ་བ་ཅིན་ཁོ་གི་ལག་པར་ལྕགས་རྐྱབ་སྟེ་བཙོན་པ་འབག་མི་སྣུམ་འཁོར་ནང་སྦེ་ཁྲིམས་སྲུང་གི་ཡིག་ཚང་ནང་ལོག་འོང་པའི་སྐབས་ཚེ་འདས་དེ་འགྱོ་འགྱོ་ནི་གི་པར་རྐྱབ་ནུག་ཟེར་ཨིན་མས། དེ་ཡང་ཚེ་འདས་ཕོ་རྒས་དེ་གིས་སྣུམ་འཁོར་གྱི་སྒོ་རྡོག་ཐེ་རྐྱབ་སྟེ་སྒོ་ཕྱེ་བའི་ཤུལ་སྣུམ་འཁོར་ནང་ལས་མཆོང་འགྱོ་ནུག་ཟེར་ཨིན་མས། དེ་བཟུམ་སྦེ་ཁོང་ཁྲིམས་སྲུང་གི་སྡེ་ཚན་གྱིས་ཡང་སྣུམ་འཁོར་གྱི་རྒྱབ་ཁ་ལས་སྐད་ཅིག་སྒུག་སྟེ་ཞིབ་དཔྱད་འབད་བལྟ་བའི་སྐབས་ཚེ་འདས་ཕོ་རྒས་དེ་སྣུམ་འཁོར་ནང་ལས་འགྱོ་འགྱོ་སྟེ་ཡོདཔ་སྦེ་མཐོང་ནུག། དེའི་སྒང་ཁྲིམས་སྲུང་གིས་ཕོ་རྒས་དེ་འགྱོ་འགྱོ་འགྱོ་བཟུམ་ཅིག་འདུག་ཟེར་བལྟ་བའི་སྐབས་ཚེ་འདས་དེ་ས་གནས་ནང་མི་ཕར་ཚུར་འགྱོ་མི་གིས་མཐོང་སྟེ་ལམ་གྱི་ཟུར་ཁར་སྐྱེལ་བའི་སྒང་ར་འདུག་ཟེར་ཨིན་མས། དེ་ལས་དེ་འཕྲོ་ལས་ཁྲིམས་སྲུང་གིས་ཚེ་འདས་ཕོ་རྒས་དེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་བསྐྱལ་ཡི་ཟེར་ཨིན་མས། ཨིན་རུང་སྐྱེས་ལོ་19་ལང་མི་ཚེ་འདས་ཀྱི་ཨམ་སྲུ་དེ་གིས་ཁྲིམས་སྲུང་གིས་དེ་སྦེ་བདེན་ཁུངས་བཀལ་མི་དེ་ལུ་དོགས་པ་ཡོདཔ་སྦེ་སླབ་དོ་ཡོདཔ་ཨིན་མས། ཌེཊ་12་ཀྱི་ཕྱི་རུ་12:45་ནང་ཧེ་དེ་ལས་ཊའིམ་1་ནང་འདི་བཟུང་འབག་ཡི་པ་ཏེ་མེ་ཌམ། ཏེ་ཌེཊ་13་ཡར་སོང་མེན་མེན། ཌེཊ་13་སེན་ཨི་ཝི་ནིང་ནའིཊ་ལས་ཡར་ཁོང་པོ་ལིསི་སི་ཊེ་ཤཱན་ནང་འདི་ཌི་ཊེན་ཤཱན་ནང་ལུ། དེ་ལས་ཌེཊ་14་ནང་འདི་ཡར་ཨེཌ་མིཊ་འབད་བཞག་ནུག་ལགས་མེ་ཌམ། ཏེ་ཌེཊ་13་ནང་ཡང་ཧོལ་ཌེ་ཕར་པོ་ལིསི་སི་ཊེ་ཤཱན་ནང་འདི་ཏེ་ང་ཚར་གཅིག་ཕྱི་རུ་ཕྱི་པ་འགྱོཝ་ད་ལུ་ཌེཊ་13་གྱི་ཕྱི་རུ་ཚུན་ཚོད་ངེའི་ཧས་བེནཌ་འདི་ལེགས་ཤོམ་ར་སྡོད་ཡོད་པ་ཏེ་མེ་ཌམ། ག་ནི་ཡང་ཨ་ནི་འདི་ཚུ་ག་ནི་ཡང་མརཀ་འདི་ཚུ་ལའིཀ་ཨ་ནི་ཨིན་ཇུ་རིསི་འདི་ཚུ་ག་ནི་ཡང་མ་སྡོད། ལེགས་ཤོམ་ར་སྡོད། ཌེཊ་13་གྱི་ཕྱི་རུ་ཚུན་ཚོད་འདི་ལའིཀ་སེ་ཊར་ཌེ་ནང་ཌེཊ་14་གྱི་ཨི་ཝི་ནིང་ཨི་ཝི་ནིང་དེ་ཅིག་ནང་འདི་ང་ལུ་ཨིན་ཕོརམ་འབད་དེ་ལགས་མེ་ཌམ། ངེའི་ཧས་བེནཌ་འདི་ཨ་ནི་སྦེ་ཡར་སོ་ཡི་ཟེར། ད་རུང་མོ་གིས་སླབ་མི་ནང་ཁྲིམས་སྲུང་གིས་སླབ་མི་ཚུ་བདེན་དོན་ཅིག་མིན་འདུག་ཟེར་ཞུ་རུང་ཁྲིམས་སྲུང་འགག་སྡེ་གིས་དེ་སྦེ་ཉེས་འཛུགས་བཀལ་མི་འདི་མི་བདེན་ཟེར་ཨིན་མས། ག་དེ་སྦེ་ཧེ་པེན་འབད་ཡང་བཟུམ་སླབ་ད་ལུ་འདི་ལའིཀ་ཁོང་གིས་འདི་ཨ་ནི་སླབ་དེ་ལགས་མེ་ཌམ། ཁོང་གི་སི་ཊེཊ་མེནཊ་ར་སོ་སོ་སོ་སླབ་ཅི་པ་མེ་ཌམ། ང་ལུ་ཕརསཊ་ནང་འདི་ང་ལུ་འདི་ཡར་འདི་སོ་སོ་བི་རེན་གྱིས་ཁ་བཟེད་ཡི་ཟེར་མས་ལགས། ཁོང་གི་སའིཌ་ནང་ལས་འདི་ཌྲག་ཊེསཊ་འབདཝ་ད་པོ་ཟི་ཊིབ་ཐོན་ཡི་ལོ། དེ་ལས་ཁ་ཡང་བཟེད་ཡི་ལོ། ཨ་ནི་ཅ་ལ་ཁོ་ར་གི་ཨིན་ཟེར། དེ་ལས་སོ་སོ་ཌྲགསི་ཌི་ལར་སོ་སོ་འཚོལ་བར་འགྱོཝ་ད་འདི་ཁོ་གིས་ཨ་ནི་ མཆོང་ནི་ཨེསི་ཀེབ་འབད་ནི་གི་ཊའི་འབདཝ་ད་ཏེ་ཌའི་རེཀཊ་བོཊ་ལུ་འགྱོ་ནུག། ཏེ་ཝེན་གྱི་ཌོར་འདི་ག་ར་བཀྲུམ་བཏང་ནུག་ཁོ་གིས་ཟེར་མས་པ་ཏེ་མེ་རམ། ཁོ་ཧེནཌ་ཀཕ་ནང་སྡོད་ལོ་ནུག་མེ་རམ། ཧེནཌ་ཀཕ་ནང་སྡོད་རུང་ཁོང་གིས་ཨ་ནི་སྒོ་འདི་ཨ་ནི་ཝེན་གྱི་ཌོར་འདི་ག་ར་བཅག་བཏང་སྦེ་མཇུག་བསྡུ་ནི་ཊའི་འབདཝ་ད་ཏེ་ཌའི་རེཀཊ་མགུ་ཏོ་འདི་མར་རེག་ཅི་ནུག་ཟེར་མས་པ་ཏེ་མེ་རམ། ད་རུང་མོ་གིས་སླབ་མི་ནང་འགག་སྡེ་གིས་མོ་ལུ་ཚེ་འདས་ཕོ་སྐྱེས་འདི་མཆོང་འགྱོ་སའི་ས་གོ་ནང་པར་ཆས་སི་སི་ཊི་བི་མེདཔ་སྦེ་སླབ་དེས་ཟེར་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་ཡང་ས་གནས་ནང་པར་ཆས་སི་སི་ཊི་བི་ཡོད་ག་མེད་ག་བལྟ་བར་འགྱོ་བའི་སྐབས་པར་ཆས་སི་སི་ཊི་བི་མེདཔ་སྦེ་མཐོང་ཅི། སི་སི་ཊི་བི་ཕུ་ཊེཇ་མེད་པའི་གི་ས་གོ་ནང་ལས་ཕར་མིང་བཏོན་མས་པ་ཏེ་མེ་རམ་ཁོང་གིས་ད་ལྟོ། ཏེ་ཕརསཊ་ནང་ར་བིའུ་པོའིནཊ་ནང་ཡར་ལུང་འདྲེན་ཕུ་གི་སའིཌ་ནང་ཨིན་ཟེར་སླབ་པ་ཅིན་ཏེ་ང་བཅས་ཨ་ནི་བདེན་འོང་མེན་ན་མེ་རམ། ད་ལྟོ་ཁོང་གིས་པི་ལེསི་གི་མིང་ཅིག་འདི་སླབ་བཞག་ཡི་མས་སླབ་སྦེ་ང་བཅས་ཨ་ནི་ཅིག་བདེན་འོང་མེན་ན་མེ་རམ། ད་ཁོང་ཨ་ནི་ཊའིམ་ནང་ཁོང་གིས་ག་ནི་ཡང་སླབ་མ་བཏུབ་མེ་རམ། ཐེ་ཐེ་ཁབ་ཌིའུ་ཊི་ལོ་ཐེ་ཐེ་ཁབ་ང་བཅས་ཨོཕ་ཌིའུ་ཊི་ནང་སྡོད་ཡི་ལོ་ཡར་ལོ་མར་ལོ་སླབ་སྦེ་ང་བཅས་ལུ་ཨ་ནི་སྦེ་ར་བཞག་ཡི་མེ་རམ། ཏེ་ཌའི་རེཀཊ་ལཱསཊ་མོ་མེནཊ་ནང་ཙམ་ཅིག་ཁོང་གིས་ང་བཅས་ཨ་ནི་སྦེ་ཧེ་པེན་འབད་སླབ་ཨེགསི་པི་ལེན་འབདཝ་ད་ཏེ་ང་བཅས་མེ་རམ་ཨ་ནི་འགྱོ་མ་མེན་ན་མེ་རམ་སས་པི་ཤཱས་བྱུང་སྟེ་ངེའི་ཧས་བེནཌ་གི་བོ་ཌི་ནང་ཕར་སི་ཀྲེཆ་འདི་ཚུ་ག་ནི་ཡང་མེད། ཏེ་ཌའི་རེཀཊ་ཁོ་གི་ཨ་ནི་རྣམ་ཅོ་གི་ཡར་ཁ་ཐུག་ལེཕཊ་སའིཌ་གི་ཨ་ནཱ་ཧེཌ་ནང་ལུ་ཨིན་ཇུ་རི་འདི་ཡོདཔ་མེ་རམ། ཌའི་རེཀཊ་ཨིན་ཇུ་རི་སླབ་ད་ལུ་ཏོག་ཏོ་གི་ཨ་ནི་མེན་པར་ཌའི་རེཀཊ་ཨ་ནི་ང་བཅས་ཀྱི་དྲང་སྦེ་ཨ་ནི་སྦོམ་མེན་ན་མེ་རམ། ཨ་ནི་བཟུམ་ཙམ་ཅིག་ཏེ་ཁོ་གི་ཨ་ནཱ། ཤི་རྐྱེན་བྱུང་ཡོད་པའི་གསོ་བའི་ཡི་གུ་དང་འཁྲིལཝ་ད་ཚེ་འདས་ཕོ་སྐྱེས་འདི་མགུ་ཏོ་གུ་རྨ་སྐྱོན་སྦོམ་སྦེ་ར་བཏོན་ཡོདཔ་ལས་ཤི་རྐྱེན་འདི་དེ་ལས་བརྟེན་ཏེ་བྱུང་ཡོདཔ་སྦེ་བཀོད་ནུག། ཨིན་རུང་ཚེ་འདས་ཕོ་སྐྱེས་འདི་གི་བཟའ་ཚང་གིས་སླབ་མི་ནང་ཤི་རྐྱེན་གྱི་བདེན་ཁུངས་བཀོད་མི་འདི་ལུ་བདེན་རྫུན་རེ་མི་ཚུགས་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཤི་རྐྱེན་གྱི་རྒྱུ་རྐྱེན་ག་ཅི་ལུ་བརྟེན་ཨིན་ན་གི་ཚན་རིག་བརྟག་དཔྱད་འབད་ཡོདཔ་ད་ད་རེས་སྙན་ཞུ་ལུ་སྒུག་པའི་བསྒང་ར་འདུག། ཏེ་འགག་སྡེ་དང་འཁྲིལཝ་ད་གནད་དོན་འདི་ཞིབ་དཔྱད་འབད་ཚར་བའི་ཤུལ་ལུ་ཁྲིམས་ཁང་ནང་བཏང་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་ཨམ་སྲུ་ཚུ་ལུ་རྩུབ་སྤྱོད་མེད་པའི་ཉིནམ་བརྩི་སྲུང་དང་འབྲེལ་བྱ་སྒོའི་ལམ་ལུགས་གཉིས་དང་ཚོང་རྟགས་གཅིག་སྒོ་འབྱེད་གནང་ནུག། རྒྱལ་ཡོངས་གཙོ་བསྟེན་སྨན་ཁང་ནང་སྒལ་ཚིགས་གུག་གུགཔ་གཤག་བཅོས་འགོ་དང་པ་འབད་མི་འདི་ལེགས་ཤོམ་སོང་སྟེ་ཡོདཔ་ལས་ད་ལས་ཕར་དེ་བཟུམ་གྱི་གཤག་བཅོས་འདི་རྒྱལ་ཁབ་ནང་ར་འབད་ཚུགས་ནི་ཨིན་མས། ཉིནམ་དག་པ་ཅིག་གི་ཧེ་མ་ཐིམ་ཕུག་ལུ་སྐྱེས་ལོ་33ལང་མི་ཕོ་རྒས་ཅིག་མགུ་ཏོ་ཁར་རྨ་སྐྱོན་བྱུང་སྟེ་ཤི་རྐྱེན་བྱུང་ནུག་ཟེར་སླབ་མི་གི་ཐད་ཁར་ཁྲིམས་སྲུང་འགག་པ་གིས་ཚན་རིག་བརྟག་དཔྱད་ལུ་བསྐུར་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ད་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་10པའི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྒྱལ་བའི་རྟེན་གསུམ་བཞེངས་ནི་དང་སྒོ་གཉེར་གསརཔ་བཀོད་ནི་ཁྱིམ་གསར་པའི་ནང་འཛུལ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལྷ་པའི་བསྟུན་གྲོས་འབད་ནི་ས་གཞི་ཉོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། དེ་ལས་ཨིན་རུང་ལོ་ནག་ཕོག་ནི་དེ་གིས་སྒྲིབ་བཅོས་མཛད་ནི་དེ་ཐུགས་ལུ་བསྣམ་དགོ་པས་ཟེར་ཞུ་ནི་ཨིན། ཏེ་ནངས་པ་གི་ཉིནམ་འདི་ཁར་ལུ་འབད་མ་བཏུབ་འདི་ལྷ་གསོལ་གསོལ་ནི་དང་མནའམ་གཏོང་ལེན་འབད་ནི་དེ་ལས་དར་འཕྱར་ནི་ཚུ་ཨིན་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིན་མ་ཆུ་ཚོད་2དང་སྐར་མ་49ཚུན་ཚོད་ལུ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་ཉིན་མ་ཆུ་ཚོད་2དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་8གཟའ་སྤེནམ་ལུ་ཉིནམ་ཕྱེད་ཚུན་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་སྒོ་གཉེར་གསརཔ་བཀོད་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལྷ་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་སར་ལམ་འགྲུལ་འབད་ནི་དང་རྒྱུ་ནོར་ཕྱི་ཁར་བཏང་ནི་དེ་ལས་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ས་བཅག་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་སྤེནམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་དང་ཉིན་མ་ཆུ་ཚོད་2དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཏེ་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། གཟིགས་ཏེ་ར་བཞུགས་གནང་། བཀའ་དྲིན་ཆེ། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་91993171539 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་918926264 ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འབྲུག་གློག་མེ་ལས་འཛིན་གཉིས་ཀྱི་བར་ན་གློག་འཐེན་སྣུམ་འཁོར་ཚུ་གློག་སྙིགས་བླུགས་ས་གི་གློག་གསོག་འཕྲུལ་ཆས་ལག་ལེན་དང་རྒྱུན་སྐྱོང་དང་འབྲེལ་བའི་གནད་དོན་གུ་གན་ཡིག་ཅིག་མཚན་རྟགས་བཀོད་ཡོདཔ་ད་གན་ཡིག་དང་འཁྲིལ་གཞུང་གིས་འབྲུག་གློག་མེ་ལས་འཛིན་ལུ་མ་དངུལ་གྱི་རྒྱབ་སྐྱོར་བསྐྱར་ཞིབ་འབད་དེ་གནང་ཡོདཔ་ལས་ད་ལས་ཕར་འཕྲུལ་ཆས་དང་འབྲེལ་བའི་དུས་རྒྱུན་དང་སྔོན་འགོག་རྒྱུན་སྐྱོང་དེ་ལས་གློ་བུར་གྱི་ཉམས་བཅོས་ཚུ་ག་ར་འབྲུག་གློག་མེ་ལས་འཛིན་གྱིས་འབད་འོང་ཟེར་མས། དེ་འབདཝ་ལས་གློག་འཐེན་སྣུམ་འཁོར་ལག་ལེན་པ་ཚུ་གིས་གློག་གསོག་འཕྲུལ་ཆས་དང་འབྲེལ་བའི་སྟབས་མ་བདེཝ་རེ་བྱུང་པ་ཅིན་གློག་སྙིགས་བླུགས་སའི་ས་ཁོངས་ཚུ་ནང་ལུ་འཁོད་དེ་ཡོད་པའི་འབྲུག་གློག་མེ་ལས་འཛིན་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། ཁྱོད་ཀྱི་ཉེན་སྲུང་འདི་འབྲུག་གློག་མེ་ལས་འཛིན་ལུ་གལ་ཆེ་ཤོས་ཅིག་ཨིན། ཉེན་ཁ་སྦོམ་ཤོས་ཅིག་འདི་མི་ཚུ་གིས་སྣང་མེད་ཐོག་ལས་གློག་ཐག་གི་ཉེ་འདབས་དང་ཡང་ན་གློག་མེའི་གཞི་རྟེན་མཁོ་ཆས་ཚུ་ཡི་ཉེ་འདབས་ལུ་བཟོ་བཀོད་ཀྱི་ལཱ་འབད་མི་འདི་ཨིན། གལ་སྲིད་ཁྱོད་ཀྱིས་ཁྱིམ་དང་བཟོ་ཁྱིམ་ཚུ་རྐྱབ་ནི་ཡང་ན་རབ་གསལ་རྒྱ་སྐྱེད་འབད་བའི་སྐབས་གློག་ཐག་དང་གློག་མེའི་གཞི་རྟེན་མཁོ་ཆས་ཀྱི་ཉེ་འདབས་ལུ་དགོས་མཁོའི་ཆོག་ཐམ་དང་མ་འཁྲིལ་བར་རྐྱབ་པ་ཅིན་ཉེན་ཁ་ཅན་ཅིག་ཨིནམ་དང་ཉེན་སྲུང་གི་ཁྲིམས་ལུགས་དང་ཡང་འགལཝ་ཨིན། བྱ་སྤྱོད་འདི་ཚུ་གིས་ཚེ་སྲོག་ལུ་གནོད་ཉེན་ཡོད་པའི་ཁར་མེ་རྐྱེན་ཡང་ན་གློག་རྒྱུན་ཡོད་པའི་གློག་ཐག་ཚུ་དང་མཐུད་འབྲེལ་འགྱོ་ནི་གི་ཉེན་ཁ་སྦོམ་ཡོདཔ་ཨིན། དམིགས་བསལ་དུ་འཕྲུལ་ཆས་ལྗིད་ཅན་ཚུ་གིས་ས་བརྐོ་བའི་སྐབས་གློག་མེའི་ཀཝ་དང་ཡང་ན་ས་འོག་གི་གློག་ཐག་ཚུ་གི་སྦོ་ལོགས་ཁར་བརྐོ་མི་འདི་ཚབས་ཆེན་ཅིག་ཨིན། དེ་བཟུམ་མའི་ཐུག་རྐྱེན་ཚུ་གིས་ཚེ་སྲོག་ལུ་ཉེན་ཁ་ཡོདཔ་མ་ཚད་གློག་མེའི་རིམ་ལུགས་ཚུ་ལུ་ཡང་གནོད་སྐྱོན་རྐྱབ་སྟེ་མི་སྡེ་ལུ་གློག་མེའི་རྒྱུན་ལམ་མེདཔ་བཏངམ་ཨིན། ཉེན་སྲུང་དང་ལྡན་པའི་སྡོད་ནིའི་དོན་ལུ་དུས་རྒྱུན་དུ་གློག་ཐག་དང་གློག་མེའི་གཞི་རྟེན་མཁོ་ཆས་ཚུ་ལས་དགོས་མཁོ་ཅན་གྱི་རྒྱང་ཐག་བཞག་དགོ། གློག་མེའི་མཐུན་རྐྱེན་གྱི་ཉེ་འདབས་ལུ་བཟོ་སྐྲུན་གྱི་ལཱ་ཚུ་འགོ་མ་བཙུགས་པའི་ཧེ་མ་གློག་མེ་ལས་འཛིན་བཟུམ་གྱི་འབྲེལ་ཡོད་ལས་སྡེ་ཚུ་ལས་དགོས་མཁོའི་ཆོག་ཐམ་དང་གནང་བ་ལེན་ནི་དང་གྲོས་བསྟུན་འབད་དགོཔ་ཨིན། ང་བཅས་ཀྱིས་མཉམ་རུབ་ཐོག་ལས་ལཱ་འབད་བ་ཅིན་རྐྱེན་ངན་ཚུ་བཀག་ནི་བཟའ་ཚང་ཚུ་སྲུང་སྐྱོབ་འབད་ནི་དང་ག་ར་ལུ་བར་ཆད་མེད་པར་གློག་མེ་རྒྱུན་སྐྱོང་འབད་ཚུགས། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་125ཀླད་ཀོར་ནང་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་ཚུད་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ལུ་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་176དང་776དང་7761135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་རྒྱུད་ཆེན་ཚལ་གྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་རྒྱུད་ཆེན་ཚལ་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400པོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་ཊེན་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་རྒྱུད་ཆེན་ཚལ་ནང་ལུ་བྱོན་གནང་ནི་དང་ཡང་ན་7700ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེནཌ་ཊེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་ཐེངས་251པ་དེ་རང་ཟླ་10པའི་ཚེས་9ལས་12། སྤྱི་ཟླ་11པའི་སྤྱི་ཚེས་29ལས་སྤྱི་ཟླ་12པའི་སྤྱི་ཚེས་2ཚུན་མཇལ་ཁ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་བཀྲ་ཤིས་སྒང་རྫོང་ཆེན་ཁྲ་མོའི་ནང་ཚེས་བཅུ་མཇལ་བར་བྱོན་གནང་ཟེར་མས། ཚེས་བཅུའི་སྐབས་ལུ་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གནས་སྤ་རོ་བྲག་དཀར་པོ་ལུ་ལོ་ལྟར་བཛྲ་གུ་རུ་དུང་སྒྲུབ་དེ་ཤར་པ་རྒེད་འོག་གི་མི་སེར་ཡོངས་ཀྱི་འགོ་འདྲེན་ཐོག་ལུ་རང་ཟླ་10པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་སྤ་རོ་བླམ་གནས་བརྟན་དབུ་བཞུགས་ཀྱི་ཐོག་བསགས་གནང་ནི་ཨིནམ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་རྒེད་འོག་བདག་སྐྱོང་གིས་གསལ་བསྒྲགས་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177772་52ནང་ལུ་འབྲེལ་བ་འཐབ་གནང་ཟེར་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་171773་04དང་1743141416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་མོའི་རྫིང་ཁ་དྲུང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དྲུང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་10པའི་ཚེས་8ལས་10་སྤྱི་ཟླ་11པའི་གི་སྤྱི་ཚེས་28ལས་30ཚུན་བྱིན་རླབས་ཅན་གྱི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་ཚེས་བཅུའི་ཉིན་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་དགོང་ཁའི་ཉིན་གྲངས་གསུམ་གྱི་རིང་ལུ་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལས་ཁུངས་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུའི་ངལ་གསོ་སྦེ་བཞག་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དེ་དང་གཅིག་ཁར་ཚེས་བཅུ་གི་སྐབས་ལུ་ཤོ་དང་ཏཱས་ཀྱི་རྩེདམོ་གི་རིགས་ཚུ་རྩ་ལས་ར་རྩེད་མི་ཆོག་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་རང་ཟླ་10པའི་ཚེས་15ལས་19་སྤྱི་ཟླ་12པའི་སྤྱི་ཚེས་4ལས་8ཚུན་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ག་ར་གིས་ཞལ་པང་དང་ཞལ་རས་བསྣམས་ཏེ་གྲལ་བཞུགས་འབད་གནང་ཟེར་མས། དེ་འབདཝ་ལས་དད་མོས་ཅན་གྱི་མི་སེར་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་དྲངས་ཏེ་ཡོད་པ་ཅིན་དབང་འདུས་རབ་སྡེའི་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615་དང་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17555736གི་ནང་ལུ་འབྲེལ་བ་འཐབ་གནང་ཟེར་མས། ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་རང་ཟླ་10པའི་ཚེས་10ལས་17་སྤྱི་ཟླ་11པའི་སྤྱི་ཚེས་30ལས་སྤྱི་ཟླ་12པའི་སྤྱི་ཚེས་6ཚུན་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་ལས་གནང་ནི་དང་ཉིནམ་བརྒྱད་པ་ལུ་མི་མང་ལུ་ཁྲོམ་དབང་གནང་ནི་ལས་རིམ་ཡོདཔ་ལས་དད་མོས་ཅན་གྱི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་ཏེ་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025་སྤྱི་ཟླ་12པའི་སྤྱི་ཚེས་8་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8་དྲོ་པ་ཆུ་ཚོད་10གྱི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF Facebook page ནང་ལས་གཟིགས་ཚུགས་ཟེར་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་ཚོང་འབྲེལ་བདག་སྐྱོང་གཙུག་ལག་གོང་མའི་ཤེས་ཡོན་སྦྱང་ནི་གི་དོན་ལུ་འཛུལ་ཞུགས་འདི་སྤྱི་ཟླ་12པའི་སྤྱི་ཚེས་31ལུ་སྒོ་བསྡམ་འོང་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་མི་ངོམ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་ཞུ་ཡིག་ཚུ་བཙུགས་དགོཔ་ད་ཁ་གསལ་གྱི་དོན་ལུ་https://www.rm.edu.bt/ ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ་སྐུ་གཟུགས་བཟང་པོ་ལགས། ད་ད་རེས་ང་བཅས་ཀྱིས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ལུ་ཞ་རྩི་དང་འབྲེལ་བའི་གི་སྟབས་མ་བདེཝ་གི་ཉེན་ཁ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་དམིགས་བསལ་གྱི་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཟེར་ཞུ་ནི་ལགས། ད་དེ་གི་དོན་ལུ་ང་ར་དང་གཅིག་ཁར་ནཱ་ག་ཡོད་ག་ཟེར་བ་ཅིན་དང་པ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཨ་ལུ་གི་གསོ་བའི་མཁས་མཆོག་ཌོག་ཊར་ཏུལ་སི་རམ་ཤར་མ་ཁོ་ར་ནཱ་ཡོད་ཟེར་ཞུ་ནི། དེ་ལས་དེ་གི་ཤུལ་ལས་ར་གསོ་བའི་ལྷན་ཁག་ནང་ལས་ལས་རིམ་དབྱེ་དཔྱད་སློབ་དཔོན་ཀརྨ་དབང་འདུས་ནཱ་བཞུགས་བྱོན་ཏེ་ཡོད་ཟེར་ཞུ་ནི་ལགས། ལགས་སོ་ནཱ་གཉིས་ཆ་ར་ནཱ་དུས་ཚོད་བཏོན་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་དྲི་བ་དང་པ་ར་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ད་ན་ཧིང་གི་ཞིབ་འཚོལ་འདི་དང་འཁྲིལ་བ་ཅིན་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་ནང་ལུ་ད་ཞ་རྩི་གི་ཚད་གཞི་འདི་གཟུགས་ཁ་ལུ་འབད་བ་ཅིན་བརྒྱ་ཆ་60དེ་ཅིག་ལུ་ར་ཏེ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་ཏེ་བདག་འཛིན་འདི་འདུག་ཟེར་ཞུ་ནི་ལགས། ད་གནས་ཚུལ་དེ་ལུ་ནཱ་གིས་ད་སྙན་ཞུ་དེ་ལུ་གོ་བ་ག་དེ་སྦེ་ལེན་ནི་ཨིན་ན་ཟེར་ལགས། ང་བཅས་ཀྱིས་ད་དེ་ཚ་གྱང་ལང་སི་སི་ཅིག་ཨིན་མས་ག། ཡང་ཅིན་རྒྱལ་ཁབ་གཞན་ཁ་ལས་ཕར་ཡང་ཏེ་དེ་སྦེ་ར་ཡོདཔ་ཨིན་ན་གནམ་མེད་ས་མེད་ཚ་གྱང་ལང་དགོཔ་ཅིག་མེད་ཟེར་ཨིན་ན་གོ་བ་འདི་ག་དེ་སྦེ་ལེན་ན་ཅིག་ནཱ་གིས་གསུང་གནང་ཚུགས་པ་ཅིན་ཟེར་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་ལུ་ནཱ་གོ་སྐབས་གནང་མི་འདི་ལུ། ད་ང་བཅས་ཀྱིས་ན་ཧིང་གི་ཞིབ་འཚོལ་འབདཝ་ད་ལུ་ད་ཨམ་སྲུ་ཨ་ལུ་ཆགས་མི་ཨམ་སྲུ་10དེ་ཅིག་ཞིབ་དཔྱད་འབད་བ་ཅིན་ཨ་ལུ་མི་ཨམ་སྲུ་དྲུག་དེ་ཅིག་ལུ་ཞ་རྩི་གི་ཚད་འདི་གནམ་མེད་ས་མེད་ཧའི་ང་བཅས་ཀྱི་ཞིབ་འཚོལ་ནང་ཐོན་ཡི་ལགས། ད་ཨ་ནི་འདི་ང་བཅས་ཀྱི་ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་མ་པ་འབྲུག་རྒྱལ་ཁབ་ནང་ལུ་ད་ཕར་ཊི་ལི་ཊི་རེཊ་ཡང་ཉུང་ཤོས་སྦེ་འགྱོ་བའི་སྒང་ལུ་ད་ཨམ་སྲུ་འདི་ཚུ་ལུ་ཡང་ད་ཞ་རྩི་གི་གནས་སྟངས་ནད་འཇོམས་ཡོདཔ་ད་ལུ་ད་ང་བཅས་ཀྱི་མ་པ་གནམ་མེད་ས་མེད་ཉེན་ཁ་ཅན་ཅིག་གི་གནམ་མེད་ས་མེད་ནམ་དུ་ལང་སི་སི་གི་གནས་སྟངས་འདི་ཨིན་ལགས། ད་ཨ་ནི་འདི་ག་ཅི་འབད་སྨོ་ཟེར་བ་ཅིན་ད་ཤུལ་ལས་ཨ་ལུ་སྐྱེཝ་ད་ལུ་ཨ་ལུ་སྐྱེ་མི་འདི་མ་པ་ལེགས་ཤོམ་སྦེ་སྨོ་དོ་རི་རི་སྦེ་ཤུལ་ལས་སྦོམ་འགྱོཝ་ད་ལུ་སྨོ་རིག་པ་ཅན་ཅིག་སྨོ་འོང་ནི་ལུ་ཐོ་ཕོག་འོང་ཟེར་ཨ་ནི་སྦེ་ཨིན་ལགས། མ་པ་འདི། ལགས་སོ། ད་ད་ཅི་གི་དྲི་བ་འདི་ནཱ་སློབ་དཔོན་ཀརྨ་ལུ་ཞུ་དགོ་ནི་མས། ད་ན་ཧིང་གི་ཞིབ་འཚོལ་འདི་དང་འཁྲིལ་བ་ཅིན་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་གཟུགས་ཁ་ལུ་ཏེ་ཞ་རྩི་གི་ཚད་གཞི་འདི་བརྒྱ་ཆ་60དེ་ཅིག་ནང་ལུ་ཏེ་མཐོ་དྲགས་སྦེ་ཡོད་མི་འདི་ད་ནཱ་གསོ་བའི་ལྷན་ཁག་གི་ཁ་ཐུག་ལས་འབད་བ་ཅིན་གོ་བ་ག་དེ་སྦེ་ལེན་དོ་ག་ཟེར་མི་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ལྟོ་ང་བཅས་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ར་ལགས། ཏེ་ན་ཧིང་ཞིབ་འཚོལ་འབདཝ་ད་ལུ་ ཏེ་ཡིབ་ཅིག་ཏེ་ཨམ་སྲུ་ཨ་ལུ་ཆ་མེད་འདི་ཚུ་ཡིབ་ཅིག་ཨམ་སྲུ་ལྔ་ལས་ནང་ལས་གསུམ་དེ་ཅིག་ལུ་འདི་ཏེ་ཧའི་ལེ་ཝེལ་སྨོ་ལགས། ཨ་ནི་ཞིབ་ཞ་ཟི་ཡོད་མི་སྦེ་ཐོན་སོ་ཡི་པ་ལགས། ད་ཨ་ནི་འདི་གནམ་མེད་ས་མེད་མ་པ་འདི་ཚ་གྱང་ཆེ་ཤོས་ཅིག་ར་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ད་ཨ་ལོ་འདི་ཨའི་འདི་ཞ་ཟི་ལས་བརྟེན་སྦེ་ཕོ་ནང་ལུ་ཡོད་པ་ཅིན་ད་མ་ནངས་པ་གནངས་ཚེ་ཨ་ལོ་སྐྱེཝ་ད་ལུ་ཨ་ལོ་གིས་ཡང་ཏེ་ཨ་ལོ་འདི་ཚུ་ལེགས་ཤོམ་སྦེ་མི་སྐྱེ་ནི་གི་ཉེན་ཁ་ཅིག། དེ་ཐོག་ཁ་ལུ་ལ་ལུ་ཟླཝ་དགུ་མ་ཚང་པའི་སྔོན་མ་ལས་ཨ་ལོ་འདི་ཚུ་ཤོར་ནི་གི་ཉེན་ཁ་ཡང་འདུག་པ་ལགས། ཏེ་སྐྱེ་ཞིནམ་ལས་འབད་རུང་ར་ཡང་ཅིན་འབད་ནངས་པ་གནངས་ཚེ་ཨ་ལོ་འདི་ཚུ་རིག་པ་ལུ་ཐོ་ཕོག། ཏེ་ཨ་ནི་འབད་ནི་འདི་གིས་ཏེ་ཤུལ་ལས་ང་བཅས་འབྲུག་རྒྱལ་ཁབ་ད་ལྟོ་དྲུང་འཚོ་གིས་ཞུ་དོ་བཟུམ་སྦེ་ར་ཏེ་མི་རློབས་འདི་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་གཙོ་བོ་ར་ཨ་ནི་འབད་ནི་འདི་གིས་ཏེ་ནངས་པ་གནངས་ཚེ་ཏེ་ང་བཅས་ཀྱི་ཨ་ལོ་ཨའི་འདི་ཚུ་ག་ར་ཞ་ཟི་ལས་བརྟེན་སྦེ་འབྲེལ་བ་ཉེན་ཁ་ཡོད་པ་ཅིན་ནངས་པ་གནངས་ཚེ་ང་བཅས་འབྲུག་རྒྱལ་ཁབ་ནང་ལུ་གནས་སྟངས་ལུ་ཨ་ཙི་ཅིག་ཚ་གྱང་ཆེ་ཤོས་ཅིག་འོང་ནི་གི་བཟུམ་སྦེ་འདུག་ཟེར་ཞུ་ནི་ལགས། ལགས་ལགས་ལགས། ལོག་སྟེ་ར་ནཱ་དྲུང་འཚོ་ལུ་དྲི་བ་ཅིག་ཞུ་གེ་ལགས། ད་ནཱ་གསོ་བའི་མཁས་མཆོག་ཚུ་གིས་འབད་བ་ཅིན་ཞ་ཟི་དང་འབྲེལ་བའི་གི་ཉེན་ཁ་འདི་ད་གཞན་དང་ཕྱདཔ་ད་ལུ་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ལུ་ཏེ་ཉེན་ཁ་སྦོམ་སྦེ་ར་ཡོདཔ་ཨིན་པས་མས། ད་ཨ་ནི་ནཱ་གིས་ཅིག་ག་དེ་སྦེ་ཨིན་ན་ཁ་གསལ་སྦེ་གསུང་གནང་ཚུགས་པ་ཅིན་ཟེར་ལགས། མ་པ་འདི་ཨམ་སྲུ་མོ་ར་ཨ་ལུ་ཆགསཔ་ད་ལུ་སྨོ་པེརེག་ནེནཊ་བཟོཝ་ད་ལུ་མོ་ར་གི་ད་ཧ་ལམ་གཟུགས་ཀྱི་གནས་སྟངས་འདི་འགྱུར་བཅོས་འོང་པ་ལགས། ཌའི་ན་མིཀ་ཕི་ཟི་ཡོ་ལོ་ཇི་ཟེར་སླབ་འོང་། ད་ནོར་མཱལ་སྦེ་སྡོད་སྡོདཔ་ད་མོ་ར་ཨ་ལུ་ཕོ་ནང་སྡོདཔ་ད་ལུ་མོ་ར་ལུ་བི་རི་དིང་གི་སྐོར་ལས་འབད་རུང་བཞེས་སྒོ་གི་སྐོར་ལས་འབད་རུང་གཞན་ག་ཅི་ར་འབད་རུང་ཨ་ཙི་མགྱོགས་སུ་ཙམ་ཅིག་ཨ་ཙི་མངམ་སྦེ་དགོ་པས་ཨིན་ལགས། སོ་ཨ་ནི་འབདཝ་ད་ལུ་ཨ་ནི་གི་ཉེན་ཁ་ཡང་འདི་དང་འཁྲིལ་ཏེ་ཨིན་ལགས། སོ་མེན་ང་བཅས་ཀྱི་ཨ་ལུ་གི་ཁ་ཐུག་ལས་བལྟཝ་ད་ལུ་ད་ཉེན་ཁ་འདི་ད་མ་འོངས་པ་ཨ་ལུ་ལུ་གནམ་མེད་ས་མེད་ཐོ་ཕོག་འོང་པ་ལགས། ཨའི་གི་གཟུགས་ཁ་ལུ་ཞ་ཟི་གི་ཚད་འདི་ཡོདཔ་འདྲཝ་ཅིག་འབད་བ་ཅིན་ག་དེམ་ཅིག་ཡོད་དེ་འབད་རུང་ཨ་ནི་གིས་འདི་ཨ་ལུ་ལུ་ཐོ་ཕོག་ར་ཕོག་ལགས། དེ་འབདཝ་ད་ལུ་ཧ་ལམ་མངམ་སྦེ་ཡོད་པ་ཅིན་ཨ་ཙི་ཤུགས་སྦེ་ཐོ་ཕོག་ནི་གི་ལགས། མ་པ་ཨ་ལུ་ལུ་ཉེན་ཁ་ཡོད་ནི་འདི་གིས་ཉེན་ཁ་ཅན་སྦེ་ཅིག་ཡོད་ལགས་མང་ཤོས་ཅིག་ར། ལགས། སློབ་དཔོན་ཀརྨ་ལུ་ད་ན་ཧིང་གི་ཞིབ་དཔྱད་མཛད་པར་བྱོན་མི་ནཱ་བུ་ར་མེན་པ་སྨོ་ལགས། གསོ་བའི་ལྷན་ཁག་ནང་ལས་ཏེ་འགོ་དཔོན་འདི་ཚུ་སྡེ་ཚན་སྦེ་བྱོན། ས་གོ་ཐེམ་ཏེ་ཁ་ལས་ཕར་ཏེ་བྱོན་སྦེ་བརྟག་དཔྱད་འདི་ཚུ་མཛད་གནང་ནུག། ད་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་ཐད་ཁར་འབད་བ་ཅིན་ཞ་ཟི་དང་འབྲེལ་བའི་གི་ཉེན་ཁ་འདི་ཅ་ཆས་ལས་འབད་རུང་ག་ཅི་ལས་འབད་རུང་ད་ཉེན་ཁ་སྦོམ་ཤོས་ར་ག་ཅི་ནང་ཡོདཔ་ཨིན་པས་ནཱ་གིས་བདག་འཛིན་འདི་ཡོད་ག་ཟེར་ཨ་ནི་ཅིག་གསུང་གནང་ཚུགས་པ་ཅིན། ད་ན་ཧིང་གི་ང་བཅས་ཀྱི་ཞིབ་འཚོལ་ནང་བལྟ་བ་ཅིན་འདི་མ་པ་ཞ་ཟི་གི་ག་ཏེ་ག་ཏེ་གི་ནང་ལུ་ཡོདཔ་སྨོ་ཟེར་བ་ཅིན་ང་བཅས་ནང་ལུ་འདི་རྣམ་པ་ལེ་ཤ་ཅིག་ནང་ལུ་ཐོན་ཅི་ཟེར་ཞུ་ནི་ལགས། མ་པ་ཨིན་ནི་འདི་གཞན་གྱི་རྒྱལ་ཁབ་ནང་ལུ་འབད་རུང་ཨ་ནི་བཟུམ་སྦེ་ཐོནམ་མས་པ་ལགས། དེ་འབད་བ་ཅིན་དཔེ་འབད་བ་ཅིན་རོགས་བང་ག་ལ་དེཤ་དང་ཨ་ནི་དེ་ཚུ་ནང་ལུ་འབད་བ་ཅིན་ཏེ་བཟའ་འཐུང་གི་ཨ་ནི་ཧལ་དི་མ་ས་ལ་འདི་ཚུ་བཟུམ་ཅིག་སྦེ། ཏེ་རོགས་གཞན་རྒྱལ་ཁབ་ཕར་ཡུ་ཨེསི་དང་ཨ་ནི་ནང་ལུ་འབད་བ་ཅིན་རང་གི་ཁྱིམ་ནང་ལུ་ཨ་ནི་པེནཊ་ཟེར་སྨོ་ལགས། ཨ་ནི་འདི་ཚུ་ཏེ་ཨ་ནི་ཧེ་མ་ཨ་ནི་ནང་ལུ་ཡོདཔ་འོང་ནི་མས་པ། དེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་འདི་མང་ཤོས་ར་ང་བཅས་ཀྱིས་ན་ཧིང་ཨ་ནི་ཞིབ་འཚོལ་འབད་བལྟ་བ་ཅིན་འདི་མ་པ་ཐོན་ནི་འདི་རྣམ་པ་སོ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 ་སྦེ་ཐོན་ཡི་ལགས། དང་པ་ཟེརཝ་ད་ང་བཅས་ཀྱི་ཁྱིམ་ནང་གི་ཐབ་ཚང་གི་ཅ་ཆས་ནང་ལས་ཅིག་སྨོ་ལགས། དེ་དང་འདྲཝ་སྦེ་ཏེ་ང་བཅས་ཀྱི་བཟའ་འཐུང་གི་དཔེ་འབད་བ་ཅིན་ཧལ་དི་མ་ས་ལ་དང་ཨ་ནི་འདི་ཚུ་ནང་ལས་སྨོ་ལགས། ཨ་ནི་ཨ་ཙི་རེ་ཐོན། དེ་དང་འདྲཝ་སྦེ་ང་བཅས་ཀྱི་ད་རེས་ནངས་པ་ཏེ་ང་བཅས་ཀྱི་ང་བཅས་ཆོས་ཆས་ཁ་ཐུག་ལས་འབདཝ་ད་ལུ་ཏེ་རིགཔ་ཨ་ནི་བྱིན་རླབས་དང་ཨ་ནི་འདི་ཚུ་ནང་ལས་ར་ཐོན། དེ་དང་འདྲཝ་སྦེ་ང་བཅས་ཀྱི་ཨ་ལུ་འདི་ཚུ་རྩེདམོ་རྩེ་ས་གི་ཊོའིསི་འདི་ཚུ་ཨ་ནི་ནང་ལུ་ཐོན་ནི་པ་ལགས། ད་ཨ་ནི་འབད་ནི་འདི་གིས་ང་བཅས་ཨ་ལུ་ཕོ་ནང་ཆ་མི་གི་ཨ་ལུ་འདི་ཚུ་ཨའི་འདི་ཚུ་སྨོ་ལགས། ཨ་ནི་བཟུམ་སྦེ་རང་གི་ཁྱིམ་ནང་ལུ་ཨ་ནི་འདི་ཚུ་ནང་ལུ་ཡོད་པ་ཅིན་ཏེ་ཨ་རྟག་ར་འབྲེལ་བ་འཐབ་སྦེ་སྡོདཔ་ད་ལུ་ཏེ་ཨའི་འདི་ཚུ་ནངས་པ་གནངས་ཚེ་ཨ་ལུ་སྐྱེཝ་ད་ལུ་ཨའི་ལས་སྦེ་ཏེ་ཨ་ནི་སྦེ་འགྱོ་ནི་ཉེན་ཁ་འདི་པ་ལགས། ཨ་ནི་འབད་ནི་འདི་གིས་ཨེགསི་པོ་ཞར་འདི་ང་བཅས་ཀྱི་སོརསི་འདི་སོ་སོ་སོ་སྦེ་ར་ཐོན་སོ་ཡི་ཟེར་ཞུ་ནི་ཨིན་ལགས། ནཱ་ཨིན་ལགས། ལགས། ནཱ་གིས་གསུངས་མི་མས། ད་ནཱ་གིས་ཞིབ་དཔྱད་མཛདཔ་ད་ལུ་ཐབ་ཚང་ནང་གི་ཅ་ཆས་ལས་འགོ་བཟུང་ཨ་ལུ་གི་རྩེདམོ་ཆོས་ཆས་ཚུ་ནང་ལས་ཕར་ཐོནམ་ཨིན་པས། ད་ང་བཅས་སྤྱིར་བཏང་མི་སེར་གྱི་ཐད་ཁར་ལས་འབད་བ་ཅིན་ད་ཞ་ཟི་འདི་ཅ་ཆས་ག་ཅི་ནང་ཡོདཔ་ཨིན་ན་ག་དེ་སྦེ་བདག་འཛིན་ཚུགས་ག་ཟེར་ལགས། ད་ནཱ་བཟུམ་ཅིག་འབད་བ་ཅིན་ཏེ་ནཱ་བུ་བྱོནམ་ད་འདི་བརྟག་དཔྱད་འབད་ནི་གི་ཅ་ཆས་འདུག་པ་སྨོ་ཤིག་ལགས། འཕྲུལ་ཆས་འདུག་པ། དེ་ཚུ་ལག་ལེན་འཐབ་ད་ལུ་ཏེ་དེ་ནང་ལུ་ཞ་ཟི་འདུག་དེ་ནང་ལུ་མིན་འདུག་ཟེར་ཧ་གོ་ཚུགས་པས། མི་སེར་སྤྱིར་བཏང་མི་སེར་གྱི་ཐད་ཁར་འབད་བ་ཅིན་ག་དེ་སྦེ་ཤེས་ཚུགས་ནི་སྨོ་ལགས། ད་ཅ་ལ་ག་ཅི་ནང་ར་ཞ་ཟི་ཡོདཔ་ཨིན་ན་ག་དེ་སྦེ་བདག་འཛིན་ཚུགས་ག་ཟེར། ལགས་ལགས། མ་པ་ནཱ་གིས་ད་ལྟོ་གསུངས་མི་དྲི་བ་འདི་ཏེ་མ་པ་སྨོ་ལགས། ང་བཅས་མི་སེར་འདི་ཚུ་གིས་ཧ་གོཝ་འདི་གནམ་མེད་ས་མེད་ཁག་ཆེ་ལགས། མ་པ་ང་བཅས་ཀྱིས་ན་ཧིང་ཨ་ནི་ཞིབ་འཚོལ་འབདཝ་ད་ལུ་རྣམ་པ་གཉིས་སྦེ་འབད་ཡི་པ་ལགས། དང་པ་ར་རང་གི་གཟུགས་ནང་ལུ་ཞ་ཟི་ག་དེ་སྦེ་འདུག་ག་རང་གི་སྨོ་ལགས། ཨ་ནི་འདི་ཁྲག་ལས་སྦེ་ཅེཀ་རྐྱབ་ཅི་སྨོ་ལགས། རང་གི་ཨ་ལུ་འདི་ཚུ་དང་ཨའི་འདི་ཚུ་ལུ་འདི་གཟུགས་ནང་ལུ་ཡོད་མི་འདི་ཏེ་ང་བཅས་ཀྱིས་ཁྲག་ལས་སྦེ་ཨ་ནི་ཞིབ་འཚོལ་ཅིག་ཨ་ནི་འདི་ལེཌ་ཀེར་ཨེ་ན་ལའི་ཛར་ཟེར་སླབ་འོང་པ་ལགས། དེ་ལས་ཨ་ནི་དང་འདྲཝ་སྦེ་དེ་ལས་ཨ་ནི་ཁྲག་འདི་ནང་ལུ་ཞ་ཟི་ཡོད་པ་ཅིན་དེ་ལས་འབདན་ཁོ་གིས་ འབྲེལ་བ་ག་ཏེ་ལས་ཨ་ནི་ཞ་རྩི་འདི་ག་ཏེ་ལས་ཐོབ་ནུག་ག་ཟེར་ང་བཅས་ཀྱིས་སོརསི་ཨིན་ཝའི་རོན་མེནཊ་སོརསི་སེམ་པི་ལིང་ཨ་ནི་ཊེ་སིང་འབད་ཡི་པ་ལགས། ཨ་ནི་འབདཝ་ད་འདི་ཁྱིམ་ནང་གི་ཅ་ཆས་འདི་ཚུ་ག་ཏེ་ག་ཏེ་འདུག་ག་ཟེར་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་སྤྱིར་བཏང་གི་ང་བཅས་ག་ཡ་ར་གིས་མི་ཤེས་ལགས། ད་ག་ཏེ་ལུ་ཡོདཔ་ཨིན་ན་ག་ཏེ་ལུ་མེདཔ་ཨིན་ན་སྨོ་ལགས། ཏེ་ང་བཅས་ད་ལྟོ་རོགས་ང་བཅས་ནཱ་གཞུང་གི་ད་རོགས་ཨ་ནི་ད་ལྟོ་འཕྲུལ་ཆས་འབད་བ་ཅིན་XRF་ཟེར་སླབ་ནི་འདི་འདུག་ལགས། ཨ་ནི་མེ་ཤིན་ཅིག་ཨིན་མས་པ། XRF་ཟེར་མི་འདི་མེ་ཤིན་ཅིག། ཏེ་ཨ་ནི་མེ་ཤིན་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་གཉིས་ཙམ་ཅིག་ཡོད་ལགས། ཏེ་ཨ་ནི་འབད་ནི་འདི་གིས་གཉིས་ཀྱིས་སྦེ་ཏེ་ཨ་ནི་རང་གི་ཁྱིམ་ནང་འགྱོ་སྦེ་དེ་ལས་ཨ་ནི་དཔེ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཏེ་ཨ་ལུ་གི་ཁྲག་ནང་ལུ་ཞ་རྩི་ཡོད་པ་ཅིན་ད་ཁོ་ག་ཏེ་ལས་ཐོབ་ཐོབ་ཨིན་ན་ཟེར། ཏེ་ཁོ་ར་གི་ཁྱིམ་ནང་ལུ་སྦེ་ཡང་ཅིན་འབདན་ཐ་ལི་ཕོརཔ་ནང་ལས་ཐོབ་ཐོབ་ཨིན་ན། ཡང་ཅིན་འབདན་ཁོ་རྩེདམོ་རྩེ་ས་ནང་ལས་ཐོབ་ཐོབ་ཨིན་ན། ཡང་ཅིན་འབདན་ཁྱིམ་ནང་གི་ཨ་ནི་ད་ཅི་ཞུ་དོ་བཟུམ་སྦེ་པེནཊ་ནང་ལས་སྨོ་ལགས། ཨ་ནི་ཚོན་ནང་ལས་ཐོབ་ཐོབ་ཨིན་ན། མཆོད་ཆས་ལག་ཆ་ལས་ཐོབ་ཐོབ་ཨིན་ན། ཨ་ནི་འདི་ཚུ་ང་བཅས་འབད་ནི་འདི་XRF་མེ་ཤིན་ཟེར་མི་འདི་ཅིག་ཡོད་ལགས། ད་ཨ་ནི་འདི་ད་ལྟོ་གནམ་མེད་ས་མེད་ཉོ་བ་ཅིན་གོང་ཚད་ཡང་གནམ་མེད་ས་མེད་སྦོམ་ཨིན་པས་ལགས། ད་རུང་US་གི་ཌོ་ལར་འབད་བ་ཅིན་ཡོདཔ་ཅིག་ཨ་ནི་གཅིག་ལུ་ར་ཏེ་སྟོང་ཕྲག་50་དེ་ཅིག་ལྷགཔ་སླབ་མས་ལགས། ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་གཉིས་བ་ལྷགཔ་མེད། ད་ད་རུང་ང་བཅས་ཀྱིས་རོགས་གྲོགས་རམ་གྱི་ཁ་ཐུག་ལས་སྦེ་ད་རུང་གཉིས་དེ་ཅིག་ང་བཅས་ཀྱིས་དགོ་ནི་མས་ཟེར། ད་ཨ་ནི་འབདཝ་ད་ལུ་བཞི་ཧེ་ནི་བཟུམ་ཅིག་ཨིན་ལགས། ད་སྤྱིར་བཏང་གི་ཨ་ནི་མེད་པ་ཅིན་ང་བཅས་ཨ་ནི་ག་ཏེ་ལུ་ཞ་རྩི་ཡོད་ག་མེད་ག་འདི་ང་བཅས་ཀྱིས་མི་ཤེས། མ་པ་ཨིན་ནི་འདི་ཤུལ་ལས་ར་འདི་ང་བཅས་ཕར་ལེབ་ནང་ལུ་འབག་སྦེ་ཨ་ནི་ཚན་རིག་བརྟག་དཔྱད་ལགས་RCDC་ཟེར་སླབ་ནི་ཡོད་སྨོ་ལགས། ཕར་ཨ་ནི་ནང་ལུ་འབག་སྦེ་དེ་ལས་རོགས་ཨ་ནི་ཅེཀ་རྐྱབ་ནི་ཅིག་འདུག་པ། མ་པ་ད་ལྟོ་ང་བཅས་ཨ་ནི་མེ་ཤིན་གྱིས་འདི་དེ་འཕྲོ་ལས་ར་ཤེས་ཟེར་ཞུ་ནི་ལགས། ད་ལྟོ་ཨ་ནི་ཀབ་ནང་ལུ་འབད་བ་ཅིན་ཀབ་ནང་ལུ་མེ་ཤིན་གྱིས་འབག་པ་ཅིན་དེ་ལས་ཨ་ནི་ནང་ལུ་ཞ་རྩི་འདུག་ག་མིན་འདུག་ག་ཟེར་ཨ་ནི་སྦེ། ད་མི་སྤྱིར་བཏང་གི་ཨ་ནི་སྦེ་འདི་ང་བཅས་ཀྱིས་ཞ་རྩི་འདུག་ག་མིན་འདུག་ག་འདི་ང་བཅས་སླབ་མི་ཚུགས་པས་ཟེར་ཞུ་ནི། ལགས་ལགས་ལགས། ད་འཕྲུལ་ཆས་དང་འཕྲུལ་ཆས་ཀྱི་ཐད་ཁར་ཞུཝ་ད་ལུ་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ང་བཅས་ར་སྨན་ཁང་ནང་ལས་ཕར་འབད་བ་ཅིན་ད་བརྟག་དཔྱད་མཛད་ནི་གི་འཕྲུལ་ཆས་དེ་ལས་ཞ་རྩི་ལས་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་ཚུ་ལུ་སྨན་བཅོས་ཀྱི་ཐད་ཁར་ག་དེ་སྦེ་ར་ཡོད་ག་ཟེར་ང་བཅས་ར་ནཱ་རྒྱལ་ཁབ་ནང་ལུ་ད་ལྟོ་འབད་བ་ཅིན། ལགས་སོ། བཀའ་དྲིན་ཆེ་ལགས། ད་ལྟོ་མ་པ་སྤྱིར་བཏང་ནདཔ་ག་ར་ལུ་སྨོ་ང་བཅས་ཀྱིས་ད་ལྟོ་གི་ང་བཅས་ཞིབ་དཔྱད་འབདཝ་ད་ལུ་འབྲུག་རྒྱལ་ཁབ་ནང་ལུ་ཞ་རྩི་གི་ཉེན་ཁ་ཡོད་ཟེར་ང་བཅས་ངོས་འཛིན་འབད་ཡི་པ་ལགས། གཅིག། དེ་ལས་ཞ་རྩི་གིས་མི་སེར་ལུ་ག་དེམ་ཅིག་སྦེ་མཐོ་སུ་སྦེ་ཡོདཔ་འདྲཝ་ཅིག་འབད་བ་ཅིན་སྨོ་ཊོག་སི་སི་ཊི་ཧའི་ཡོད་པ་ཅིན་ཁོང་ལུ་ནད་གཞི་ག་བཟུམ་རྟགས་མཚན་ག་བཟུམ་འདི་ཚུ་སྟོན་འོང་ག་སྨོ། དཔེ་འབད་བ་ཅིན་རང་གི་རིག་པ་ལུ་ཐོ་ཕོག། ཡ་ཁོ་ར་ཡར་ཕར་འགྱོ་ནི་གི་ཌི་ཝེ་ལོབ་མེནཊ་འདི་ཚུ་ལུ་ཨི་ཕེཀཊ་འགྱོ་འོང་། དེ་ལས་ཨ་ནི་གི་བླཌ་ལེཌ་ལེ་ཝེལ་གྱི་ཚད་དང་བསྟུན་ཏེ་གིས་སྦེ་ཕར་སའིཌ་ཨི་ཕེཀཊ་ཐོབ་ནི་ཡོད་པ་ལགས། ཨ་ནི་བཟུམ་ཅིག། ད་ད་ལྟོ་ང་བཅས་ཀྱི་སྨན་ཁང་ནང་ལས་ཕར་སྨོ་ཁྲག་བརྟག་དཔྱད་འབད་ནི་དང་སྨན་བཅོས་འབད་ནི་གི་ད་ལྟོ་འདི་ང་བཅས་ལུ་འོས་འབབ་མེད་ལགས། ད་ང་བཅས་ཀྱིས་ཨ་ནི་ཞིབ་འཚོལ་གྱི་ཤུལ་ལས་ང་བཅས་ད་བླཌ་ལེཌ་ལེ་ཝེལ་སར་ཝེ་གི་ཤུལ་ལས་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་National Lead Prevention Strategy ང་བཅས་ཀྱིས་ད་བརྩམས་དོ་པ་ལགས། ཨ་ནི་བརྩམས་ཞིནམ་ལས་རང་རང་སོ་གི་ལས་ཁུངས་དང་ལས་སྡེ་ག་ར་གིས་རང་རང་སོ་གི་འགན་ཁུར་དང་འཁྲིལ་ཏེ་གིས་སྦེ་ད་ཞ་རྩི་གི་གནས་སྟངས་འདི་ཕབ་ནི་གི་དོན་ལུ་རྒྱལ་ཁབ་ལུ་ང་བཅས་ཀྱིས་སྲིད་བྱུས་ལས་འགོ་བཟུང་སྟེ་གིས་སྦེ་ཐབས་ལམ་འདི་ཚུ་སྒྲིག་འོང་ལགས། ཨ་ནི་གི་ཤུལ་ལས་ད་གསོ་བའི་ལྷན་ཁག་ནང་ལས་ཕར་ཡང་ང་བཅས་ཀྱིས་ད་ཞིབ་འཚོལ་འབད་ནི་གི་གཞི་བཙུགས་འབད་ནི་གི་པི་ལཱན་འདི་ཚུ་ཡོད་ལགས། ད་ཨ་ནི་འདི་National Health Lead Prevention Strategy ནང་ལས་ཐོན་འོང་ལགས། ཨ་ནི་འདི་ཤུལ་ལས་ཀྱི་ད་ལྟོ་འདི་ང་བཅས་ལུ་སྨན་བཅོས་འབད་ནི་གི་འོས་འབབ་མེད་ལགས། ད་ལྟོ་འདི་རྒྱལ་ཁབ་ནང་ལུ། ལགས། ད་དྲུང་འཚོ་ལུ་ཅིག་འདི་ལགས། ད་ཞ་རྩི་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ཏེ་སྦོམ་སྦེ་ར་མ་འགྱོ་ཧེ་མ་ལས་ཏེ་འགོ་བཙུགས་པའི་སྒང་ལས་ད་རྟགས་མཚན་ག་དེ་སྦེ་ར་ཐོན་ཡོད་ག། མི་ཚུ་གིས་ད་དེ་བཟུམ་གྱི་སྟབས་མ་བདེཝ་རེ་ཐོན་དེས་ཟེར་ཤེས་ནི་གི་ཤེས་ཐབས་རེ་ཡོད་ག། རྟགས་མཚན་ག་བཟུམ་ར་ཐོན་ཡོད་ག། ཨ་ནི་བཟུམ་ཅིག་གསུང་གནང་ཚུགས་པ་ཅིན་ཟེར་ལགས། སྤྱིར་བཏང་མ་པ་ང་བཅས་ཀྱི་ཨ་ལུ་དང་གཅིག་ཁར་འབྲེལ་བ་འཐབ་འོང་། དེ་ལས་ཨ་ལུ་ལུ་ཆུང་ཀུ་སྒང་ལས་ར་ཨིན་པ་ཅིན་སྨོ་ང་གིས་ད་ཅི་ར་ཞུ་ཡི། ད་ཀོག་ནི་ཊིབ་རིག་པ་ཁོང་གི་རིག་པ་ལུ་ཐོ་ཕོག། དེ་ལས་ཁོ་ར་གི་འབད་བཞག་ཙ་ར་སྨོ་ཨ་ཙི་ཅིག་ཨ་ཙི་འབདཝ་ཅིག་ར་གནམ་མེད་ས་མེད་དབུགས་སྐམ་ཅིག་ཟ་སྨོ། དེ་ལས་གནམ་མེད་ས་མེད་ཨེ་ཊེན་ཤཱན་མེད་མི་ཨེ་ཊེན་ཤཱན་ཌེ་ཕི་སིཊ་ཨ་ནི་བཟུམ་ཅིག་གི་འདི་ཨ་ཙི་ཁོ་ར་གི་ཚད་འདི་ཨ་ཙི་ཉུང་ཤོས་སྦེ་ཡོདཔ་ད་ལུ་ཨ་ནི་བཟུམ་འདི། དེ་ལས་ཨ་ནི་ལས་ཨ་ཙི་ཡར་འགྱོ་བ་ཅིན་དེ་ལས་ད་རུང་ཨ་ནི་ཨ་ཙི་རིག་པ་འདི་ཨ་ཙི་ཤུགས་སྦེ་ར་ཐོ་ཕོག། དེ་ལས་ཁོ་ར་གི་མུཌ་དེ་ལས་ཤུལ་ལས་ཨ་ཙི་སྦོམ་སྦེ་ར་འགྱོཝ་ད་ལུ་ང་བཅས་ཀྱི་སེ་ཀེན་ཌ་རི་སེག་ཤུ་ཨལ་ཀེ་རེག་ཊ་རི་སི་ཊིག་པིའུ་བར་ཊི་འདི་ཚུ་ལུ་ཨི་ཕེཀཊ་འགྱོ། དེ་ལས་ཨ་ནི་བ་མངམ་འགྱོ་བ་ཅིན་དེ་ལས་གཟུགས་ལུ་ད་ཨེ་ནི་མི་ཡ་ཁྲག་གི་གནས་སྟངས་ཉུང་ཤོས་སྨོ། ཨེ་ནི་མི་ཡ་ཁྲག་ཉུང་ཤོས་སྦེ། དེ་ལས་ཁོ་ར་གི་མཁལ་རྡོག་འདི་ཚུ་ལུ་ཕར་ཐོ་ཕོག། ཧ་ལམ་ཕོཝ་ཤུགས་སྦེ་ན་ནི་གི་དང་དེ་ལས་ཡར་ཀླདཔ་དང་འབྲེལ་བའི་གི་སྨོ་ཨ་ནི་འདི་ཚུ་ལུ་ཡོད་ལགས། སའིཌ་ཨི་ཕེཀཊ་མ་འདྲཝ་མ་འདྲཝ་ཁོ་ར་ཚད་འདི། ད་ང་བཅས་ཀྱི་ད་རེས་ཀྱི་ང་བཅས་ཀྱི་ཌིསི་ཀ་ཤཱན་ཨམ་སྲུ་ལུ་ ཟ་རྩི་གི་གནས་སྟངས་འདི་སྨོ་ཡོདཔ་འདྲཝ་ཅིག་འབད་བ་ཅིན་བླཌ་ལེཌ་ལི་ཝར་ཊོག་སི་ཊི་ཡོད་པ་ཅིན་ད་མོ་ལུ་ནང་ན་ཕོཝ་ནང་ཡོད་མི་ཨ་ལོ་ལུ་ད་ཐོ་ཕོག་འོང་པ་ལགས། ཁོ་འདི་ལེགས་ཤོམ་སྦེ་གྲོ་འབད་མི་ཚུགས་ལགས། ཁོ་ར་གི་སྐྱེ་རྩིས་ཡར་སེང་མི་ཚུགས། སྐྱེ་རྩིས་ཨ་ལོ་འདི་ཆུང་ཀུ་སྦེ་སྨོ། དེ་ལས་ཨ་ནི་བ་ཀོན་ཊི་ནུ་ཨས་ཨེགསི་པོ་ཞར་འཛོལ། དེ་ལས་ཟ་རྩི་གི་གནས་སྟངས་འདི་ཨ་ཙི་མཐོ་སུ་སྦེ་འགྱོ་བ་ཅིན་དེ་ལས་ཟླཝ་མ་ཚང་བར་ཨ་ལོ་སྐྱེ་ནི་གི་ཉེན་ཁ་ཅིག། ཏེ་ཨ་ནི་བ་ཤུགས་སྦེ་མངམ་འགྱོ་འདྲཝ་ཅིག་འབད་བ་ཅིན་དེ་ལས་ཏེ་ནང་ན་ར་ཨ་ལོ་མེདཔ་བཏང་ནི་གི་འདི་ཚུ་ཡོད་ལགས། ལགས་ལགས། ལགས་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་ཅིག་ཞུ་གེ་ལགས། ད་ན་ཧིང་ནཱ་བུ་གི་ཞིབ་འཚོལ་གྱི་དོན་ལུ་ཏེ་ས་གོ་ཐེམ་ཐེ་ཁ་ལས་ཕར་བྱོན་ཏེ་ཏེ་ད་མི་འདི་ཚུ་དང་གཅིག་ཁར་ཕྱད་ཞིནམ་ལས་ཏེ་ད་གོ་བ་གི་ལས་རིམ་ལེ་ཤ་ར་གཟིགས་གནང་ནུག། ད་ང་བཅས་ར་རྒྱལ་ཁབ་ནང་ལུ་ད་ལྟོ་བཟུམ་ཅིག་འབད་བ་ཅིན་གོ་བ་གི་ཐད་ཁར་ཞ་རྩི་དང་འབྲེལ་བའི་སྟབས་མ་བདེཝ་གི་སྐོར་ལས་གོ་བ་གི་ཐད་ཁར་ག་དེ་སྦེ་ར་མི་ཚུ་གིས་ག་དེ་སྦེ་ར་ཤེས་པས་ལགས། ག་དེ་སྦེ་ར། ལགས་ལགས། མ་པ་ཞ་རྩི་གི་ད་ཅི་ཞུ་དོ་བཟུམ་སྦེ་ལགས། མ་པ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ང་བཅས་ཀྱིས་ཐབས་ཤེས་བཏོན་སྦེ་ད་ལྟོ་གསརཔ་འབད་ནི་འདི་གིས་ཨིནམ་འོང་ནི་མས་ལགས། ད་ང་བཅས་མི་འདི་ཚུ་གིས་ཞ་རྩི་གི་དང་འབྲེལ་བ་གི་ཨ་ནི་གོ་བརྡ་འདི་ཚུ་ཨ་ཙི་ཅིག་ལེགས་ཤོམ་ཅིག་ཧ་མ་གོ་ཡི་ཟེར་ཞུ་ནི། མ་པ་ད་ལྟོ་ག་ར་གསརཔ་འབད་ནི་འདི་གིས་འོང་ནི་མས། ད་ཨ་ནི་འབད་ནི་འདི་གིས་ར་ཏེ་ང་བཅས་ད་ལྟོ་ཞ་རྩི་ན་ཧིང་ཞིབ་འཚོལ་འབད་སྦེ་ད་ཨ་ནི་གིས་གནམ་མེད་ས་མེད་ང་བཅས་ལུ་ཕན་ཐོགས་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་མི་སེར་འདི་ཚུ་ད་ལྟོ་ཚུན་ཚོད་ཞ་རྩི་གི་སྐོར་ལས་འབྲེལ་བ་ཡོད་རུང་ར་ཨ་ནི་མ་ཐ་ཨ་ནི་ག་དེམ་ཅིག་འདི་ཅིག་ཡོདཔ་ཨིན་ན་འདི་ཚུ་ག་ར་ཨ་ནི་ཞིབ་འཚོལ་གྱིས་བཏོན་ཚུགས་ཡི། འདི་དང་འདྲཝ་སྦེ་ང་བཅས་མི་སེར་འདི་ཚུ་གི་གོ་བརྡ་འདི་ཚུ་ཨ་ནི་ལས་ཤེས་ནི་འདི་གིས་ད་ད་ལས་ཕར་ལཱ་ག་ཅི་འབད་དགོཔ་ཨིན་ན་ང་བཅས་ཤེས་པས་པ། ཨ་ནི་འབད་ནི་གིས་ད་ལྟོ་ཞ་རྩི་གི་སྐོར་ལས་འདི་ང་བཅས་མི་སེར་འདི་ཚུ་གི་གོ་བརྡ་གི་ཐོག་ལས་ལྷོད་པ་ཅིན་ཏེ་ཨ་ཙི་ཅིག་ཉུང་སུ་ཅིག་ར་ཨིན་པས། ཨ་ནི་འབད་ནི་འདི་གིས་ཏེ་ང་བཅས་གསོ་བའི་ལྷན་ཁག་གིས་ད་ལྟོ་ང་བཅས་ཀྱིས་ད་ལྟོ་འགོ་བཙུགས་པའི་སྒང་འབད་ནི་འདི་གིས་ད་ང་བཅས་ཤུགས་བཏོན་དོ་ཟེར་ཞུ་ནི་ལགས། ད་ང་བཅས་ཀྱི་སྨན་པ་འདི་ཚུ་སྦྱོང་བརྡར་རྐྱབ་ནི་གི་འདི་དང་འདྲཝ་སྦེ་ང་བཅས་ཀྱི་གཞི་རྟེན་ཤེས་ཡོན་གྱི་ང་བཅས་ལུ་ལགས་Early Child Care Development Facilitators ཟེར་ཨ་ལོ་གཅེས་སྐྱོང་གི་ཨིན་པས་སྨོ་ལགས། ཨ་ནི་གི་གོང་འཕེལ་ལྟེ་བ་གི་སློབ་དཔོན་འདི་ཚུ་སློབ་སྟོན་པ་འདི་ཚུ་ལུ་ཡང་འདི་དང་འདྲཝ་སྦེ་ཨ་ནི་ང་བཅས་ཀྱི་མི་སེར་གོ་ཤེས་ཉན་ཤེས་འདི་ཚུ་ལུ་ང་བཅས་གོ་བརྡ་སྤྲོད་དོ་ལགས། ད་ལྟོ་འདི་ཨ་ཙི་ཅིག་ཉུང་སུ་ཅིག་ར་ཨིན་པས་ཟེར་ཞུ་ནི་ལགས། ང་བཅས་མི་སེར་འདི་ཚུ་གིས་ཞ་རྩི་གི་གོ་བརྡ་འདི་ཚུ་ཨ་ཙི་ཅིག་མ་གོ་ཡི་ཟེར་ཞུ་ནི། ལགས་ལགས་ལགས། ང་རའི་ཁ་ཐུག་ལས་དྲི་བ་ཨ་ནེམ་ཅིག་ར་མས་ལགས། ད་མཇུག་ར་ནཱ་བུའི་ཁ་ཐུག་ལས་ཏེ་ད་གསུང་ནི་ཐེབས་རེ་ཡོད་རུང་སླབ་བྱ་རེ་བྱིན་ནི་ཡོད་རུང་ལགས། ནཱ་དྲུང་འཚོ་ལས། ལགས་ལགས། ད་རུང་ད་མ་པ་ཨམ་སྲུ་འདི་ཚུ་ལུ་ད་བཀག་ཐབས་འབད་ནི་གི་ཐབས་ལམ་སྨོ། ད་ཁོང་འདི་ཚུ་གི་དཔེ་འབད་བ་ཅིན་ད་ང་བཅས་ཀྱི་གནས་སྟངས་དང་ཏེ་ཨེན་ཝའི་རོན་མེནཊ་ནང་ཏེ་འདུག་པ་ཏེ་སྨོ། སོ་ད་ཐབས་ལམ་འདི་ཚུ་སིམ་པཱལ་ཅིག་ཞུ་བ་ཅིན་ང་བཅས་ཀྱིས་ཁྲིག་ཁྲི་ར་སླབ་ཚུགས་ནི་གི། ང་བཅས་ཀྱིས་དཔེ་འབད་བ་ཅིན་རྩ་ཚེ་འདི་ཚུ་ཞ་རྩི་ཡོད་མི་ང་བཅས་ཀྱིས་འབྲེལ་བ་འཐབ་ད་ལུ་ང་བཅས་ཀྱི་ལགཔ་ནང་ལུ་འདུག་འོང་པ་ལགས། སོ་ཨ་ནི་འདི་ང་བཅས་ཀྱི་ནང་ན་སྨོ་འབད་བ་ཅིན་བཞེས་སྒོ་དང་གཅིག་ཁར་བཟའཝ་ད་ལུ་ཨ་ནི་ནང་ན་འཛུལ་འོང་པ། ཨ་ནི་འདི་ཚུ་ལགཔ་འདི་ལེགས་ཤོམ་སྦེ་འཁྱུ་སྨོ་ཁྲིག་ཁྲི། དེ་ལས་ང་བཅས་ཀྱི་ཆུ་ཚོད་ཀྱི་རྩ་ཚེ་འདི་ཚུ་ནང་ལས་ཕར་མངམ་སྦེ་འདུག་པ་ལགས། ད་ལྟོ་ང་བཅས་ཀྱིས་ཞིབ་དཔྱད་འབདཝ་ད་ལུ་ཨ་ནི་འདི་ཆུ་ཚོད་ནང་སྨོ་ཆུ་རེ་ཕུལ་ཨ་ནི་གི་ཤུལ་ལས་ལགཔ་འདི་ཚུ་སྨོ་ལེགས་ཤོམ་སྦེ་འཁྱུ་འབད་བ་ཅིན་ཨ་ནི་གིས་གཅིག། དེ་ལས་སོ་སོ་འདི་རང་རང་སོ་གི་ད་ལྟོ་རང་གི་ལཱ་དང་འཁྲིལ་ཏེ་གིས་སྦེ་ལ་ལུ་ཅིག་ཝརཀ་ཤོབ་ལས་ཕར་ཨ་ནི་ལས་ཕར་ལཱ་འབད་མི་ཡོདཔ་འདྲཝ་ཅིག་འབད་བ་ཅིན་ད་རང་རང་སོ་གི་པྲོ་ཊེཀ་ཊིབ་གིར་འདི་ཚུ་ལེགས་ཤོམ་སྦེ་གྱོན། དེ་ལས་ཕར་ཡང་རང་གི་འགོ་དཔོན་འདི་ཚུ་ལུ་ཞུ་སྦེ་ཨ་ནི་བེ་ཊི་རི་དང་ཨ་ནི་འདི་ཚུ་འབྲེལ་བ་འཐབ་ད་ལུ་ཨ་ཙི་ཅིག་གཟིམ་སྨོ། ཨ་ཙི་ཅིག་ཁོང་འདི་ཚུ་ཨ་ནི་འདི་མ་འབད་བར་སོ་སོ་འདི་ཉེན་ཁ་མེད་མི་འདི་འབད་བ་ཅིན་ཨ་ནི་གིས་ཅིག་ཕན་ཐོགས། དེ་ལས་ད་རུང་ཁག་ཆེ་ཤོས་འདི་ཁོ་ར་གི་བཞེས་སྒོ་འདི་ལེགས་ཤོམ་སྦེ་སྨོ་བཅུད་ཅན་བེ་ལེནསི་ཌའེཊ་ཟེར་ཞུ། དེ་ལས་ཁོ་ར་གི་ཁྲག་གི་གནས་སྟངས་འདི་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་ཨ་ནི་ཞ་རྩི་འདི་མཇུག་ཁ་ལུ་འཛུལ་འོང་པ་ལགས། ཨ་ནི་འབདཝ་ད་ལུ་ཨིན་གྱི་ཞ་རྩི་གིས་སྦེ་ཁྲག་ཉུང་སུ་འགྱོ། ཁྲག་ཉུང་སུ་ཡོད་ད་ལུ་ཞ་རྩི་འདི་མངམ་ནང་ན་འཛུལ་ནང་འཛུལ་ནི་འདི་གིས་ཨ་ནི་བི་ཤེས་སའི་ཀལ་འབད་ནི་འདི་གིས་རང་གི་ཁྲག་གཞི་དཔྱད་འབད་ཁྲག་གི་གནས་སྟངས་ལེགས་ཤོམ་འབད་བ་ཅིན་ཁྲག་གི་སྨན་འདི་ཚུ་སྨོ་བཞེས་ཨ་ནི་བཟུམ་འབདཝ་ད་ལུ་ལེགས་ཤོམ་འགྱོ་འོང་ལགས། དེ་ལས་བཞེས་སྒོ་ནང་ལུ་ཀེལ་སི་ཡམ་སྨོ་ཨོམ་ཨ་ནི་བཟུམ་འབད་བ་ཅིན་ཨོམ་ནང་ལས་ཕར་ཀེལ་སི་ཡམ་ཐོན་འོང་པ་ལགས། ཀེལ་སི་ཡམ་ཡོད་མི་བི་ཊ་མིན་ཌི་ཨ་ནི་བཟུམ་ཡོད་པ་ཅིན་ཞ་རྩི་གི་གནས་སྟངས་འདི་ཨ་ཙི་ཕབ་འགྱོ་འོང་ལགས། མཇུག་ཁ་ལས་ཁོང་རའི་ཨེབ་ཛོརབ་ཤཱན་སི་ཊོབ་འབད་ནི་འདི་གིས། ཨ་ནི་ཐབས་ལམ་འདི་ཚུ་ཡོད་ལགས། བཞེས་སྒོ་ནང་ལུ་ཨ་ཙི་ཤུགས་བཏོན་དགོ་ལགས། བེ་ལེནསི་ཌའེཊ་ནང་ལུ། ལགས། ལགས། ནཱ་སློབ་དཔོན་ཀརྨའི་ཁ་ཐུག་ལས་མཇུག་ཅིག་གསུང་ནི་ཡོད་པ་ཅིན་ལགས། ལགས་ལགས། མ་པ་ག་ཡ་ར་ང་དྲུང་འཚོ་གིས་ཞུ་ཚར་ཨིན་རུང་ར་ད་ང་གིས་ཞུ་བ་ཅིན་མདོར་བསྡུས་སྦེ་ཞུ་བ་ཅིན་ལགས། ད་ཞ་རྩི་འདི་ང་བཅས་ཀྱི་དུག་ཨིན་ཟེར་སྨོ། ང་བཅས་ག་ཡ་ར་གིས་ཏེ་ད་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཞ་རྩི་འདི་ཨ་ཙི་ཅིག་འབད་རུང་རང་རང་གི་གཟུགས་ནང་ལུ་འཛུལ་བ་ཅིན་ཏེ་ང་བཅས་གཟུགས་ལུ་གནོད་སྐྱོན་སྦོམ་སྦེ་སྨོ་ལགས། གནོད་སྐྱོན་འདི་ཚུ་སྦོམ་སྦེ་འདུག། ད་ང་བཅས་ཨམ་སྲུ་འདི་ཚུ་འབད་རུང་ཨ་ལོ་འདི་ཚུ་འབད་རུང་ག་ར་འབད་རུང་ ཏེ་ཨ་ནི་ཉེན་ཁ་འདུག་པ་ལགས། གཞི་རྩ་ཨ་ཙི་ཅིག་འབད་རུང་ཏེ་ཨིང་སྐད་ནང་འབད་དེ་བཟུམ་ཅིག་འབད་བ་ཅིན་ནོ་སེཕ་ལེ་ཝེལ་ཟེར་སྨོ། ཨ་ནི་ཅིག་ཨ་ནི་མིན་འདུག་ཟེར། ད་ཨ་ནི་འབད་ནི་འདི་གིས་ད་ཨ་ནི་རང་གི་གཟུགས་ནང་ལུ་འཛུལ་བ་ཅིན་ནད་གཞི་ཨ་ནི་ང་བཅས་གཟུགས་ཀྱི་ཡན་ལག་འདི་ཚུ་ལུ་ཏེ་སྨོ་ལགས། རང་གི་ཨོར་གཱན་འདི་ཚུ་ལུ་ཡང་ག་ཡ་ར་ལུ་གནོད་པ་བཀལ་དོ་ཟེར། ད་སྨན་བཅོས་འབད་གེ་ཟེར་སྨན་བཅོས་ད་ལྟོ་སྨན་བཅོས་མིན་འདུག་སྨོ་ལགས། ཨ་ནི་འབད་ནི་འདི་གིས་གཙོ་བོ་གཙོ་བོ་ར་ཏེ་ང་བཅས་ཀྱི་བཀག་ཐབས་འདི་ལུ་རག་ལས་དགོ་པས་ཟེར་སྨོ་ལགས། ཏེ་ང་བཅས་བཀག་ཐབས་འདི་ཡང་ད་ལྟོ་ང་དྲུང་འཚོ་གིས་ཞུ་ཡི་ལགས། འབད་བ་ཅིན་ལགཔ་འཁྱུ་འཁྱུ་ཐངས་སྨོ་ལགས། ཨ་ནི་འདི་ཚུ་བཞེས་སྒོ་འདི་ཚུ་བཅུད་ཅན་ཡོད་མི་འདི་ཚུ་བཞེས་སྒོ་བཞེས། དེ་དང་འདྲཝ་སྦེ་ཅ་ཆས་འདི་ཚུ་ཡང་འཆམ་འཆམ་སྨོ་ལགས། ཨ་ནི་སྦེ་འབད་ནི་གི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་དང་འདྲཝ་སྦེ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་འདི་གཞི་རྩ་གི་སྐོར་ལས་ད་ལྟོ་ང་བཅས་ད་ལྟོ་གསརཔ་འབད་ནི་འདི་གིས་ད་ལྟོ་སི་ཊེ་པིང་སི་ཊོན་བཟུམ་སྦེ་ད་ལྟོ་གོམ་པ་སྤོ་བའི་སྒང་ཡོད་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་གཞི་རྩ་འདི་མེདཔ་སྦེ་ང་བཅས་ཨ་ནི་གཞི་རྩ་གི་དུས་འདི་ང་བཅས་འབྲུག་རྒྱལ་ཁབ་ནང་ལུ་མེདཔ་སྦེ་བཟོ་བ་ཅིན་ང་བཅས་གསོ་བའི་ལྷན་ཁག་གི་རྐྱངམ་ཅིག་གིས་འབདཝ་ད་ལུ་ཡང་ལཱ་ཁག་འོང་ནི་མས་ལགས། ད་ཨ་ནི་འབད་ནི་འདི་གིས་རོགས་སི་ཨེསི་ཨོ་ལོ་དེ་ལས་སྨོ་ལགས་ང་བཅས་ཀྱི་པ་རའི་ཝེཊ་ཨོར་ག་ནའི་ཟེ་ཤཱན་འདི་ཚུ་འབད་རུང་ད་དཔེ་འབད་བ་ཅིན་ཚོང་འབྲེལ་ལག་ལེན་འཐབ་མི་འདི་ཚུ་གིས་ད་ད་ལྟོ་འདི་མི་མཁྱེན་པས་པ། ཏེ་ནངས་པ་གནངས་ཚེ་འདི་ད་ཅ་ཆས་ཨ་ནི་བཟུམ་ཅིག་ནང་ལུ་གཞི་རྩ་ཡོད་ཟེར་བ་ཅིན་སྨོ་ལགས་ཁོང་ཚུ་གིས་ཡང་ད་ཨ་ནི་ཅ་ཆས་འདི་མར་ཀེཊ་ནང་ང་བཅས་ཚོང་ཨ་ནི་ཁྲོམ་ནང་ལུ་བཙོང་ནི་གི་མེདཔ་ཅིག་སྦེ་ནངས་པ་གནངས་ཚེ་འདི་ཨ་ནི་གི་ཐོན་འོང་པ་སྨོ་ལགས། ཨ་ནི་གཞི་རྩ་ཨ་ནི་ཚུ་ཁོང་སྦེ་དེ་ལས་སི་ཨེསི་ཨོ་འདི་ཚུ་གིས་ཡང་དེ་ལས་ང་བཅས་ཀྱི་མི་སེར་འདི་ཚུ་ལུ་གོ་བརྡ་སྤྲོད། དེ་ལས་མི་སེར་འདི་ཚུ་གི་གཞི་རྩ་གི་སྐོར་ལས་ཏེ་རང་གི་དབང་ཚད་ཨིམ་པ་ཝར་མེནཊ་འདི་ཚུ་ཡང་དགོ་པས། ཨ་ནི་སྦེ་སྦེ་དེ་ལས་ང་བཅས་ཀྱིས་ག་ཡ་ར་གིས་སྤྱི་རུབ་ཀྱི་ཐོག་ལས་སྦེ་ཏེ་ང་བཅས་མཇུག་ལུ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཨ་ལུ་འདི་ཚུ་ག་ཡ་ར་ལེགས་ཤོམ་སྦེ་རིག་པ་དང་ཡོདཔ་སྦེ་སྨོ་ལགས་ག་ཡ་ར་ལེགས་ཤོམ་སྦེ་འགྱོ། ཨ་ནི་བཅུག་ནི་གི་དེ་ལས་ང་བཅས་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ལེཌ་ཕི་རི་ཟེར་སྨོ་ལགས་གཞི་རྩ་མེདཔ་སྦེ་འབྲུག་རྒྱལ་ཁབ་འདི་ལགས། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། ད་དེ་དང་ཆ་སྟེ་སྦེ་ང་བཅས་ལས་རིམ་འདི་ཏེ་དེམ་ཅིག་སྦེ་མཇུག་བསྡུཝ་མས་ཟེར་ཞུ་ནི། ནཱ་གཉིས་ཆ་ར་ལུ་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དེ་ལས་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་འདི་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་ཐེངས་251པ་འདི་རང་ཟླ་10པའི་ཚེས་9ལས་12། སྤྱི་ཟླ་11པའི་སྤྱི་ཚེས་29ལས་སྤྱི་ཟླ་12པའི་སྤྱི་ཚེས་2ཚུན་མཇལ་ཁ་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་བཀྲ་ཤིས་སྒང་རྫོང་ཆེན་ཁྲ་མོའི་ནང་ཚེས་བཅུ་མཇལ་བར་བྱོན་གནང་ཟེར་མས། ཚེས་བཅུའི་སྐབས་ལུ་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གནས་སྤ་རོ་བྲག་དཀར་པོ་ལུ་ལོ་ལྟར་བཛྲ་གུ་རུ་དུང་སྒྲུབ་འདི་ཤར་པ་རྒེད་འོག་གི་མི་སེར་ཡོངས་ཀྱི་འགོ་འདྲེན་ཐོག་ལུ་རང་ཟླ་10པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་སྤ་རོ་བླམ་གནས་བརྟན་དབུ་བཞུགས་ཀྱི་ཐོག་བསགས་གནང་ནི་ཨིནམ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་རྒེད་འོག་བདག་སྐྱོང་གིས་གསལ་བསྒྲགས་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་171173དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་མོའི་རྫིང་ཁ་དྲུང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དྲུང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་10པའི་ཚེས་8ལས་10་སྤྱི་ཟླ་11པའི་གི་སྤྱི་ཚེས་28ལས་30ཚུན་བྱིན་རླབས་ཅན་གྱི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་ཚེས་བཅུའི་ཉིན་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་གོང་འཁོད་ཉིན་གྲངས་གསུམ་གྱི་རིང་ལུ་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལས་ཁུངས་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུའི་ངལ་གསོ་སྦེ་བཞག་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དེ་དང་གཅིག་ཁར་ཚེས་བཅུ་གི་སྐབས་ལུ་ཤོ་དང་ཏཱས་ཀྱི་རྩེདམོ་གི་རིགས་ཚུ་རྩ་ལས་ར་རྩེད་མི་ཆོག་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་དེ་རང་ཟླ་10པའི་ཚེས་15ལས་19་སྤྱི་ཟླ་12པའི་སྤྱི་ཚེས་4ལས་8ཚུན་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ག་ར་གིས་ཞལ་པང་དང་ཞལ་རས་བསྣམས་ཏེ་གྲལ་བཞུགས་འབད་གནང་ཟེར་མས། དེ་འབདཝ་ལས་དད་མོས་ཅན་གྱི་མི་སེར་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་དྲངས་ཏེ་ཡོད་པ་ཅིན་དབང་འདུས་རབ་སྡེའི་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615དང་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17555736གི་ནང་ལུ་འབྲེལ་བ་འཐབ་གནང་ཟེར་མས། ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་རང་ཟླ་10པའི་ཚེས་10ལས་17་སྤྱི་ཟླ་11པའི་སྤྱི་ཚེས་30ལས་སྤྱི་ཟླ་12པའི་སྤྱི་ཚེས་6ཚུན་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་ལས་གནང་ནི་དང་ཉིནམ་བརྒྱད་པ་ལུ་མི་མང་ལུ་ཁྲོམ་དབང་གནང་ནིའི་ལས་རིམ་ཡོདཔ་ལས་དད་མོས་ཅན་གྱི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གྱི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་ NPPF Facebook page ནང་ལས་གཟིགས་ཚུགས་ཟེར་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་ཚོང་འབྲེལ་བདག་སྐྱོང་གཙུག་ལག་གོང་མའི་ཤེས་ཡོན་སྦྱང་ནི་གི་དོན་ལུ་འཛུལ་ཞུགས་འདི་སྤྱི་ཟླ་12པའི་སྤྱི་ཚེས་31ལུ་སྒོ་བསྡམ་འོང་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་མི་ངོམ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་ཞུ་ཡིག་ཚུ་བཙུགས་དགོཔ་ད་ཁ་གསལ་གྱི་དོན་ལུ་ https://www.rm.edu.bt/ ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo, I'm Yeshi Gyaltshen and you're watching the English news on PBS. First, the headlines. Her Majesty Queen Mother Sangye Choden Wangchuck launches key initiatives to combat gender-based violence. National Referral Hospital now ready for corrective spine procedure after successful first surgery. And post-mortem report and witnesses' statement to play crucial role after custody death sparks suspicion. Now the details. Her Majesty Queen Mother Sangye Choden Wangchuck launched three initiatives observing the International Day for the Elimination of Violence Against Women in the capital yesterday. The initiatives are aimed at strengthening response to gender-based violence, improving workplace safety, and celebrating women empowerment. Members of the royal family also attended the event. Her Majesty Queen Mother Sangye Choden Wangchuck, the President of ReNEW, launched the SOP for the prevention and response to sexual harassment in the civil service. It reinforces zero tolerance for sexual harassment. According to ReNEW officials, the new SOP introduces clearer reporting procedures and support services to ensure safe and respectful workplaces across the civil service. Her Majesty the Queen Mother also launched a revised SOP for the prevention and response to gender-based violence, updated to address emerging challenges. The revised SOP strengthens a coordinated, survivor-centered response to gender-based violence across the country. Her Majesty unveiled ReNEW's couture brand, Yum, inspired by the strength and resilience of Bhutanese women. The event concluded with a special Yum ramp walk showcasing the new designs. The event was held to mark the 70th birth anniversary of His Majesty the Fourth Druk Gyalpo, whose leadership laid the foundation for gender equality and the welfare of women and girls. The event also marked Bhutan's participation in the global 16 Days of Activism to End Gender-Based Violence, where advocacies and campaigns focusing on digital safety and respectful online engagement will be conducted across the country. This is Tiki Lhazom for BBS News. Bhutan's private sector is making it easier and conducive for people to establish and run businesses in the country. This is in line with the country's goal of becoming a high-income economy by 2034. In phase one of this initiative, 235 regulatory challenges were identified and more than half of them have been resolved. Phase two has now begun to identify further areas for improvement. Business Regulatory Review Report involving key stakeholders from the private sector and relevant government agencies were presented today. Following the government's executive order issued in January last year, the private sector, assessed by the Ministry of Industry, Commerce and Employment, began reviewing existing business regulatory processes and identifying barriers, after which it proposed actionable recommendations in collaboration with relevant stakeholders. 235 issues related to Bhutan's business regulatory processes were identified last year, of which 118 were fully resolved, 59 taken up by agencies, and 26 issues identified for intervention, among others. The ministry and the Cabinet Secretariat carried out a comprehensive review of these regulatory issues. This will definitely benefit for doing the business, ease of doing business, and also the simplification, you know, in Bhutan, anything you do, we are over-regulated. So this is going to, under the initiative of present government, Prime Minister, I think this will ease the burden and many will able to do the business in the near future. Likewise, phase two began today, with the private sector looking forward to further simplifying regulatory processes. The OCAS from the Office of the Cabinet has come up with 955 issues related to the economy. Of course, this will take longer time. With 210 also, we took almost 1 year. But we will pursue seriously, and OCAS and the Cabinet, they are very much supportive, and we are quite sure that within few months we'll able to resolve from 955, at least we can bring down 50%. Further interventions are expected, including changes to existing legislation and standards, improved implementation of laws, amendments to current regulations, and adoption of new legislation to better support the private sector. Kinzang Lhaden, BBS News. Last month's heavy rainfall caused extensive damage to public infrastructure and private properties across the country. In Dagana, several sections of the Dagapela-Dagana highway were severely affected. With winter approaching, the road becomes crucial for pilgrims. As the Department of Surface Transport continues clearing works, residents hope for a safer journey soon. The worst damages were reported between Nyindokha and Dagazong due to landslides. The Department of Surface Transport's subdivision office in Tsendagang carried out the roadblock clearing works without disrupting traffic flow. However, traveling along the route still raises safety concerns. Precarious rocks exposed by the landslides, uneven surfaces, and unstable road bases continue to pose risk on the already narrow road. With many pilgrims expected to visit Dagana this winter, commuters are hoping for a safer journey soon. The Department of Surface Transport had deployed machinery and cleared the roadblocks. But it's still very risky in two different locations. We are hopeful that the department will restore the deteriorated stretches. It is fine when the weather is sunny, but during rainfall, there is high chance of skidding. Sometimes the tires can even get stuck in the mud. So it would be better if the affected stretches are restored as soon as possible. བཅོ་ཁ་རྐྱབ་གནང་བ་ཅིན་ཨ་ཙི་ཅིག་དྲག་ནི་མས་ཟེར་ཞུ་ནི་ལགས། According to the executive engineer, the subdivision office spent around 600 ngultrum on clearing works. An expert team from the Ministry of Infrastructure and Transport is expected to arrive in Dagana today to carry out technical investigations at the affected sites. The office will construct the required road structures only after completing thorough assessments. It will receive around 2 million ngultrum for the first phase of repair works. For Pema Tshewang in Dagana, this is Kinley Bidha for BBS News. The National Referral Hospital is now ready to treat scoliosis, a condition where the spine is abnormally curved or twisted. A team led by a spine surgeon at the hospital successfully performed the first ever spine corrective surgery on Friday. Previously, individuals with scoliosis were sent overseas for surgery, costing 1 million ngultrum for each patient. Currently, there are 15 patients diagnosed with scoliosis across the country. Sonam Lhamo from Dagana now feels stronger and more confident. She has a team of health professionals at the National Referral Hospital to be grateful for. Spine surgeon Doctor Leto and Doctor Kinzang Wangdi with their team performed corrective surgery on Sonam last week, relieving her of years of uneasiness from scoliosis. Sonam has lived with a curved spine since she was 15 and relied on medication for the ailment. I was unable to walk properly. While climbing stairs, I used to have hard time breathing. Before, I used to feel weak and felt like I would lose consciousness. Following the surgery, Sonam's height also increased by 5 centimeters as her spine was straightened. This kind of corrective surgery was previously impossible within the country due to the lack of required equipment and trained human resource. Till now, we have been referring such patients outside, especially in Kolkata. But from this year, we were able to procure the necessary medical equipment, and also we were able to train the required human resource. Last year, we have sent a group of technicians abroad to get exposure in treatment of such kinds of patients. So now we are ready to start with the procedures. He added that 80% of scoliosis condition has no known cause. However, most of the scoliosis cases in the country are caused due to genetics, particularly among families with a history of getting married with their relatives. Singye Dema, BBS News. Banana processing is becoming a promising business for Tridangbi residents of Saling Gewog in Mongar. By turning banana into chips, farmers say they can earn nearly 10 times more than selling the fruit raw. And with processed chips lasting longer, locals no longer worry about bananas rotting in Mongar's warm climate. With favorable climatic conditions, farmers of Tridangbi in Saling Gewog grow a variety of crops and fruits. In recent years, many have increasingly turned to banana cultivation. They sell their harvest to local producers who process the fruit into chips. 28-year-old Phuntsho Wangmo spends her days making banana chips. She buys unripe bananas, paying 3 ngultrum for a piece. The fruit is peeled, sliced, and fried for about 10 minutes in hot oil. A single banana yields more than one packet of crispy chips. ཨ་ནི་ང་ལ་འདི་རེ་རེ་སྦེ་བཙོང་པ་ཅིན་ཨ་ནི་ང་ལ་འདི་ཅིཔསི་བཟོ་མི་ང་ལ་ཨིན་ལགས། A piece of the banana which we use to make chips is usually sold for 10 ngultrum if sold raw. However, we buy the fruit for 3 ngultrum per piece from local market. When we process it into chips, we can earn 60 ngultrum for a packet, which is more profitable. Moreover, the demand is also higher for chips than the raw banana. ཏེ་ད་ཅིཔསི་འབད་བ་ཅིན་ལོ་ང་ལ་གི་ཅིཔསི་འབད་བ་ཅིན་གནམ་མེད་ས་མེད་དགའཝ་མས་པ་ལགས་ནི། She also operates the public restrooms with the sales counter along the Bumthang Mongar highway, providing her and other local vendors a space to sell local produce to travelers. They sell banana chips, flattened corn, and other local produce. Packaging དང་ལེ་བེ་ལིང་གི་ཨ་ནི་ག་ཅི་ལོ་ཏེ། I recently took part in a packaging and labeling training in Mongar town. I am planning to design a proper packaging and labeling. Currently, I am using plastic, but I asked one of the trainers to help me procure materials for packaging. Once I receive that, I will properly package my produce. ཨ་ནི་པེ་ཀེཇ་བཟོ་སྦེ་བཙོང་ནི་གི་ཨ་ནི་ཟེར་ཞུ་དོ། ལཱསཊ་ཡར་གྱི་འགོ་བཙུགས་པ་ལགས། ལཱསཊ་ཡར་ཨ་ནི་ཕབ་ནི་ད་འོ་མ། I started making banana chips since last year after Phuntsho asked me to make some for her. I started selling it on TikTok Live. Thereafter, I started getting orders from as far as Trongsa. This is first time I'm tasting banana chips and it is good. Moreover, it is produced locally without any additive, so I believe it is healthy as well. With growing demand and increasing interest among local women, Phuntsho believes the small venture could soon benefit both vendors and banana farmers while giving travelers a chance to taste locally made products. For Namgyal Wangchuck in Mongar, this is Deki Lhazom for BBS News. As police wait for the post-mortem report of a 33-year-old man who allegedly succumbed to head injuries a few days ago in Thimphu, netizens are raising questions on the cause of the death. While police claim the deceased had jumped from the jail van and succumbed to his injuries, his family is suspicious of this assertion. According to a news release by police, the Narcotics, Drugs and Other Vices Division conducted a coordinated midnight operation in Changpangdu following intelligence inputs on suspected late-night drug activity in the area. During the operation, five individuals were apprehended. According to police, on further interrogation, the deceased, who is a repeat offender and previously served a 5-year prison term for drug trafficking, was found supplying drugs. He was then arrested from Jungzhina. On 14th November, the police escorted him to Olokha to arrest an individual who was a supplier. The deceased, secured with handcuffs and placed in a jail van while returning to the Narcotics, Drugs and Other Vices Division office, allegedly jumped from the moving vehicle in the afternoon. According to police, the deceased kicked open the van door that was bolted securely from outside and jumped off in an attempted escape. The police said they heard a sound from the rear of the vehicle and, upon checking, realized that the deceased had escaped from the van by jumping off the moving car. Police initially assumed he was attempting to flee, but moments later they saw passers-by carrying the deceased from the road to the footpath. Police said he was then transported to the National Referral Hospital. However, the deceased's 19-year-old wife raised several cautions and suspicions on police's claim. ཌེཊ་12གི་ཕྱི་རུ་12:45ནང་ལྷོད། དེ་ལས་ཊའིམ་1ནང་འདི་བཟུང་འབག་ཡི་པ་ཏེ་མེ་ཌམ། ཏེ་ཌེཊ་13ནང་ཡར་སོང་མེན་མེན། The police came around 12:45 and arrested Biren shortly after. He was kept in police custody until the evening of the 13th. But on the 14th, he was suddenly admitted to the hospital. When I saw him on the evening of the 13th, he was completely fine and had no injuries. But the next day, towards evening, I was told he was in the hospital. ཨིན་ཇུ་རིསི་འདི་ཚུ་ག་ནི་ཡང་མ་བདེ་ལེགས་ཤོམ་སྦེ་ཌེཊ་13གི་ཕྱི་རུ་ཚུན་ཚོད་འདི་ལེགས་ས་ཌེ་ནང་ཌེཊ་14གི་ཨི་ཝི་ནིང་དེམ་ཅིག་ནང་འདི་ང་ལུ་ཨིན་ཕོརམ་འབད་དེ་ལགས་མེ་ཌམ་ངེའི་ཧས་བེནཌ་འདི་ཨ་ནི་སྦེ་ཡར་སོ་ཡི་ཟེར། She further said the police provided her information that were inconsistent. ག་དེ་སྦེ་ཧེ་པེན་འབད་ཡི་བཟུམ་སླབ་ད་ལུ་འདི་ལའིཀ་ཁོང་གིས་འདི་ཨ་ནི་སླབ་དེ་ལགས་མེ་ཌམ། When I asked the police what happened, they gave me different statements. First, they told me Biren had confessed that the drugs were his and that his drug test came out positive. Then they said that while he was being taken for a follow-up case, he tried to escape from the police van. They told me he broke open the van door and tumbled out, hitting his head while he was still in handcuffs. འདི་ག་ར་བཏུམ་བཏང་ནུག་ཁོ་གིས་ཟེར་མས་པ་ཏེ་མེ་ཌམ། She added that police told her that there were no CCTV at the place where he jumped off. སི་སི་ཊི་ཝི་ཕུ་ཊེཇ་མེད་པའི་གི་ས་གོ་ནང་ལས་ཕར་མིང་བཏོན་མས་པ་ཏེ་མེ་ཌམ་ཁོང་གིས་ད་ལྟོ། ཏེ་ཕརསཊ་ནང་ར་བིའུ་པོའིནཊ་ནང་ཡར་ལུམ་བིནི་ཕུག་གི་སའིཌ། They said the location has no CCTV. Had they informed us of the location from the beginning, we would have been relieved to know where the accident occurred. However, they never told us. Whenever we asked, they would claim they didn't know, and it was only at the very last moment that they finally explained the location, which raised our suspicions. Moreover, there were no scratch marks on my husband's body, only an injury on the left side of his head, which appeared swollen rather than cut. ཏོག་ཏོ་གི་ཨ་ནི་མེན་པར་ཌའི་རེཀཊ་ཨ་ནི་ང་བཅས་ཀྱིས་དྲངས་སྦེ་ཨ་ནི་སྦོམ་ཨ་ནི་མེན་ར་ཨ་ནི་བཟུམ་ཙམ་ཅིག་ཏེ་ཁོ་གི་ཨ་ནཱ། BBS visited the area and confirmed there was no CCTV installed at the site. Police denies allegations that they provided inconsistent information to the deceased's wife. According to the death certificate, the deceased sustained a traumatic head injury. The cause of the death has been officially declared as blunt force trauma. Blunt force trauma happens when an individual sustains an injury after an impact or coming in contact with forceful movements. The family currently in Tsirang for the deceased's funeral rites says they remain unconvinced. A post-mortem examination has been conducted by the National Referral Hospital and results are awaited. Police stated that the case will be forwarded to the court after full investigations are completed. The post-mortem report and witnesses' statement could play a crucial role in establishing the exact cause of the death. For Tashi Dekar, this is Devika Pradhan for BBS News. A reminder of the headlines. Her Majesty Queen Mother Sangye Choden Wangchuck launches key initiatives to combat gender-based violence. National Referral Hospital now ready for corrective spine procedure after successful first surgery. And post-mortem report and witnesses' statement to play crucial role after custody death sparks suspicion. In the weather forecast, partly cloudy to mostly cloudy weather is expected over the country during the next 3 days. Wind gusts are also likely over isolated parts of the country. According to the NCHM, a cyclonic storm named Senyar has formed over the Strait of Malacca in the southeast Bay of Bengal. Another well-marked low-pressure system also persists over the southwest Bay of Bengal. The center stated that at present, these systems are not expected to have any impact on Bhutan, adding that updates will be issued if any potential impact arise on Bhutan. And that brings us to the end of the news bulletin. You can find all our stories on our website and social media. Thank you for watching. Take care. The Department of Surface Transport, Ministry of Infrastructure and Transport informs the general public that a memorandum of understanding was signed between Department of Surface Transport and Bhutan Power Corporation for the operation and maintenance of electric vehicle charging stations on the 4th of November 2025. Under this MOU, the government has revised the financial support to BPC, who shall conduct routine, preventive and emergency maintenance and ensure timely repair of non-functioning chargers. Therefore, all the EV users facing issues are advised to contact BPC at the contact number displayed at each charging station. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 4th to 8th of December 2025, corresponding to the 15th till 19th day of the 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During this 5-day sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, I'm Sonam Pem. Welcome to our program on lead exposure and maternal health, protecting mothers and babies. Pregnancy is often described as one of the most beautiful journeys of life, filled with hope, joy, and anticipation of new beginnings. But what if something silent and invisible could threaten that joy even before a child is born? The National Blood Lead Survey 2024 has revealed a worrying truth. Nearly 6 in 10 pregnant and breastfeeding mothers in Bhutan have unsafe levels of lead in their blood, a toxic metal that can harm both mother and child for life. Today, we discuss the risks, impacts, and solutions with two distinguished guests. First, Mr. Karma Wangdi, Program Analyst at the Department of Public Health under the Health Ministry, and Dr. Tulsi Sharma, a pediatrician at the National Referral Hospital. Thank you both for joining us. Let's begin by first understanding the issue la. Mr. Karma Wangdi, the survey results are deeply concerning. It says that nearly 59% of pregnant and breastfeeding women had unsafe blood lead levels la. So from the ministry's perspective, how serious is this finding for Bhutan? Thank you la, first of all, giving me the opportunity. So, as per the survey, I think we had three out of five pregnant women had a high blood lead level in the blood. So, I think it is a very serious concern in our country, and moreover, this is the first survey that we have carried out so far. And I think once that this lead is a very toxic to the human health, and there is no safe level. So, if pregnant mother is exposed with the lead exposure, then I think the child will be affected while delivering or even during the pregnancy. So that is why I think the The survey has, I think, is alarming, and I think it's a very serious concern for our country ལགས། Yes, ལགས། Doctor, for many mothers, the word lead itself may sound very unfamiliar. So could you explain in simple terms what lead is and how it actually harms a mother and her unborn child? Thank you very much once again. It's a great opportunity for us to inform our public on the harmful effects of lead. Basically, lead is a heavy metal and it's toxic to human health. That means it has bad effects on the human health, and it gets into human body through various routes, like through breathing, through ingestion with the food, and through skin, and also from mother to child. These are different route of exposure of health, and usually heavy metals like lead are present in many of the component. Later in the discussion we can come to that. And this toxic heavy metal, when it gets into the body, especially in the pregnant women or women of reproductive age, it stays in mother blood and it gets stored in bones, and then it can be there for decades. And during the stress of pregnancy, the lead is released and the unborn baby is affected. Yes, ལགས། So, like you said, it gets stored in bones and it's released during pregnancy, ལགས། Yeah. Could you walk us through how this transfer actually happens and why unborn babies are especially vulnerable? When we are exposed to an environment where there's a lot of lead in our environment, through the years, the lead gets absorbed into the blood if there is a exposure in the environment through various mechanisms or different routes like breathing or through the food and through skin or from mother to child. And as the times passes by, the accumulation of lead increases in the body and it gets stored in bones. And when mother is pregnant, in the process of pregnancy, lot of hormonal changes occur, and it is an anabolic processes. So during this stress of pregnancy, the lead which is stored in the bones is slowly released into the blood. And when the lead that is stored in the bone goes into the blood, and then basically the unborn child gets all nutrient supplies from the mother through the umbilical cord. And when there is lead in the blood of the mother, and then when the blood passes to the fetus, unborn fetus, the unborn fetus gets the lead from the mother. That's how the baby is affected. The level of blood lead level in the maternal blood depends, no? And the side effects or the consequences of that blood lead level is directly proportional to the effect on the baby. And for your information, any level of lead in maternal blood can affect unborn baby, and almost all the organ system in the developing fetus are affected. So, depending on the level, there are different side effects which I'll discuss later. Yes, we'll come to that ལགས། Yeah. Mister Karma ལགས, the survey mentions cookware, spices, cosmetics, and even religious items are possible sources. So, how widespread are these risks in our homes and the market ལགས? Thank you. As per the survey, I think the finding of the lead source was, I think it is widely spread. The source of lead contamination was widely spread, like as you said, that it is in the kitchens ware, then hardwares, then even the religious pills, then even I think utensils was there. So, and as recently we had done the lead source tracing in the, I think, few districts. There also, I think, we are just now analyzing the data, and I think where we wanted to compare whether that was the real source tracing or not at the moment. I think that we, in our country, it's very difficult to get the single source of lead contamination. At the moment, it is very widespread, and I think in order to do the intervention also, we are now, I think we have to tackle many sources of, I think, lead contamination. So that is a huge challenge for us. Talking about impact on mothers and children, Doctor, what kind of health problems can lead exposure cause in babies and young children, both in short term and later in life? Thank you once again. It's a very important question. And as I was talking earlier, like, when the mother is exposed and the blood lead level gradually increases in the mother, the amount of blood lead that the baby gets from mother as the level of lead level rises in maternal blood almost equals to 70 to 100% of the maternal lead that goes to the baby. So, if there is minimal exposure in the maternal and the baby also is minimally affected, then initially the growth of the baby inside the mother's womb will be affected. It will be restricted. That is called growth restriction, and then there will be a reduced fetal growth. And as the level of lead rises up, it increases to maybe around 10 micrograms per deciliter. Then mother might give rise to, like, premature delivery. No, baby might be born prematurely, and sometime even it can cause spontaneous, no, abortions, no, miscarriage. And if the level rises, then it is fatal. It can, no, baby will be severely affected, and then baby will not survive. And those are the immediate effects of pregnancy. But in the long term, if the baby is delivered, no, there will be complications of low birth weight and prematurities, and there are a lot of complications. But definitely, baby will be affected in the cognitive performance later on, and baby will not be able to achieve academically. It will be impaired, and there will be a lot of behavioral problems. And so those are the long-term complications of lead exposure during antenatal period to the unborn child in the long run. Yes, la. Mister Karma la, globally, UNICEF estimates nearly 800 million children to be affected by lead poisoning la. So, given Bhutan's small population, do we know the potential scale of the problem here la? As you said, I think globally it is a huge concern, and even compared to the global, I think even the Bhutan now, based on that survey, I think we have a 76% of our children. So I think Bhutan is not exceptional compared to other countries la. So I think Bhutan is at 76% is very alarming la. And I think now we must, I think this is just beginning for us, and we are now stepping towards the interventions in terms of, because of this 76% is a very huge concern for our Imbewala Cup. I think it's concerned, and moreover, I think pregnant mother is three out of five pregnant mother is had high blood lead level, and if you compare to childrens in the institutional like monasteries and everything, I think we have around 86% of the childrens below 13 years. So it's a huge concern, I think, Bhutan compared to globally la. Yes la. The survey also found that many women had never heard of lead poisoning la. Why do you think the awareness is so low, and what can the ministry do to change that? Yeah, I think as you mentioned, it is very true in our country. Since this lead is a very new emerging for us in the Bhutan, because although the lead exposure was there in previously itself, but we had limitations in terms of resources or in terms of capacity, and at the most, I think we could not do intervention in the beginning. But now knowing the result of the 2024, now Ministry of Health is in collaborations with the donor agencies or some, I think we are now stepping towards for moving forward so that in the long run we can tackle this lead exposure issues in our country. Yes la. Doctor Tulsi la, you were mentioning about the short term and long term effects la. From your clinical experience, are you beginning to see cases where children's developmental delays or learning problems may be linked to lead exposure? That's a very interesting and difficult questions. And we do have significant number of children with developmental delays, behavioral problems, and cognitive impairment. But currently, I think it's too premature to say it is because of the lead exposure and many children are showing these sign and symptoms or these complications. Only I think, as the time goes by, as we develop all the preventive measures and we conduct further research, then Bhutan will generate evidence and will be able to inform our public the correlation between the level of lead and the ultimate consequences. But for sure, we know if there is maternal exposure, babies will be affected. ལགས་ལགས། Mister Karma la, you mentioned that National Lead Prevention Strategy is being drafted. Could you share what this strategy will focus on and how soon it will be rolled out? I think now Ministry of Health, with the support from donor agencies, I think now, so far we do not have the strategy to do the intervention in terms of lead poisoning prevention. So now we are developing the national lead poisoning prevention strategy in our country with consultations from different stakeholders. And I think it might take almost, I think by the end of this year, I think we will be able to have final versions of the national strategy. And we are focusing at the moment, as I said, that lead is a new emerging issues in our country, and to tackle that, we don't have anything at the moment. So just to say, but we are focusing mostly in terms of now in that lead strategy. At the moment, we are focusing in the four areas, strategic priority areas. Like, number one is on the institutional arrangement, like policies, regulatory frameworks. Another thing is in terms of capacity building of our human resources, then public awareness in terms of lead poisoning prevention. And also, we wanted to do the surveillance and research at the last, surveillance and research in terms of lead exposure. So we are focusing in, at the moment, we thought, we are focusing in the areas of four priority action in the national lead strategy. So by the end of this year, we are hoping that we will be having final, so that everybody, we do the intervention on the lead poisoning prevention. Are there plans to regulate imports or strengthen standards for items like cookware, paints, and cosmetics that may contain lead? So, at the moment, yes, but I think in terms of the lead, I think it is not only the Ministry of Health alone, but I think to do the intervention, we need inter-sector, multi-sector. So I think at the moment, Ministry of Health is initiating the process, but at the long run, I think we have a different mandate, no? Some have the, I think, regulatory framework, but we will process, initiate, and we will request whoever the lead agencies to focus responsible in terms of regulatory, whether we wanted to import or not. But as a initial stage, I think Ministry of Health is initiating the regulatory framework so that other stakeholders will take their own responsibility in terms of regulatory frameworks, develop, whether regulate at the source of entry or so, that will depend on the responsibility of individual agencies and ministries. But we are initiating the regulatory framework at the moment. Doctor la, while eliminating lead may take time, what can mothers do right now to reduce risks, for example, through nutrition or daily habits la? There's a lot that we can do, but as a growing young adolescents from that time, no, till the time we get married, it is very important to reduce our exposure to lead, though there is a lot of lead in the environment. We know, like, the sources of lead, from cookwares to the workshop areas, to paints, to jinlab and our cosmetics and so many things. But at the minimum, for general public and in particular to the women of reproductive age, what they can do is, like, wash their hands regularly, so that if their hands is contaminated with lead, they can get rid of it at the source. And if you are working in, like, workshop and all those places, please, no, put on the, no, personal protective gears, and then when you come home, remove the gears at your own workplace, and as far as possible, try to avoid handling the equipments that are laden with lead, for example, the car batteries and the waste from the vehicle, no, mainly car batteries. And if you're working in the landfills, you know, be careful about the electronic waste that is being disposed. No, always wear the protective gears. That's one thing. And other important thing is, like, if you are nourished well, no, you can protect yourself. So lead and iron are absorbed through similar mechanisms. So if you are anemic, if they are deficient in iron, I would suggest to take nutrients that are rich in iron, like green vegetables, red meat, and boost up your iron stores. And in the meantime, the addition of calcium and vitamin D also will help reduce the absorption of lead from the intestine. So basically, it is very important to wash your hands, reduce exposure to the environment which is, you know, contaminated with lead, and have a very balanced, nutritious diet rich in iron, calcium, and vitamin D. Those measures will help the mother to reduce the absorption of lead and also complications to the unborn child. Now, coming to the end of the program, Doctor, if you could give one piece of advice directly to the expecting mothers watching us today, what would it be? Please, as you know, like, we have been advocating through various media, like the risks of lead exposure to the mother and to the general populations. And if you are in a risky environment, or if you think like you are exposed to lead, please contact us, no, and they can come to us. But currently, we do not have any laboratory support to check blood lead level in the mothers. But if the mothers comply by whatever advice that we have given, no, regular hand washing, reduce exposure, having healthy diet, and even after using the religious items and all, better to wash their hands. If you do all those things, it will go a long way in reducing exposure to lead. Thank you. And Mr. Karma la, what message would you like to convey to the public as Bhutan takes its first step in addressing this silent health threat la? I think it has already been highlighted by Doctor Tulsi, but even then, just to sum up, I think, as we all know that lead is a heavy toxic poisoning heavy metals, and even the low level of lead can affect our human life. So, and there is no reversible effect if you are exposed to the, and moreover, there is no treatment at the moment. So the only the solution is the prevention. So I think we need to take care mostly on the preventive aspects. And I think once we have this on regulatories and everything, I think every community, be it at the ministry, agency, CSOs, others need to come up to support, and I think so that we can make our future generation lead free from our country. Yes la. Thank you, Mr. Karma Wangdi and Doctor Tulsi, for sharing your insights la. This discussion reminds us that protecting our children begins long before birth and sometimes from dangers we cannot see. Lead poisoning may be invisible, but its consequences are very real. With awareness, better nutrition, and strong public health measures, we can protect the future of our mothers and children. Thank you for watching. The Department of Surface Transport, Ministry of Infrastructure and Transport informs the general public that a memorandum of understanding was signed between Department of Surface Transport and Bhutan Power Corporation for the operation and maintenance of electric vehicle charging stations on the 4th of November 2025. Under this MOU, the government has revised the financial support to BPC, who shall conduct routine, preventive and emergency maintenance and ensure timely repair of non-functioning chargers. Therefore, all the EV users facing issues are advised to contact BPC at the contact number displayed at each charging station. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 4th to 8th of December 2025, corresponding to the 15th till 19th day of the 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During this 5-day sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, I'm Yeshi Gyaltsuen and you're watching the English news on BBS. First, the headlines. Her Majesty Queen Mother Sangye Choden Wangchuck launches key initiatives to combat gender-based violence. National Referral Hospital now ready for corrective spine procedure after successful first surgery. And post-mortem report and witnesses' statement to play crucial role after custody death sparks suspicion. Now the details. Her Majesty Queen Mother Sangye Choden Wangchuck launched three initiatives observing the International Day for the Elimination of Violence Against Women in the capital yesterday. The initiatives are aimed at strengthening response to gender-based violence, improving workplace safety, and celebrating women empowerment. Members of the royal family also attended the event. Her Majesty Queen Mother Sangye Choden Wangchuck, the President of ReNEW, launched the SOP for the prevention and response to sexual harassment in the civil service. It reinforces zero tolerance for sexual harassment. According to ReNEW officials, the new SOP introduces clearer reporting procedures and support services to ensure safe and respectful workplaces across the civil service. Her Majesty the Queen Mother also launched a revised SOP for the prevention and response to gender-based violence, updated to address emerging challenges. The revised SOP strengthens a coordinated, survivor-centered response to gender-based violence across the country. Her Majesty unveiled ReNEW's couture brand, Yum, inspired by the strength and resilience of Bhutanese women. The event concluded with a special Yum ramp walk showcasing the new designs. The event was held to mark the 70th birth anniversary of His Majesty the Fourth Druk Gyalpo, whose leadership laid the foundation for gender equality and the welfare of women and girls. The event also marked Bhutan's participation in the global 16 Days of Activism to End Gender-Based Violence, where advocacies and campaigns focusing on digital safety and respectful online engagement will be conducted across the country. This is Deki Lhazom for BBS News. Bhutan's private sector is making it easier and conducive for people to establish and run businesses in the country. This is in line with the country's goal of becoming a high-income economy by 2034. In phase one of this initiative, 235 regulatory challenges were identified and more than half of them have been resolved. Phase two has now begun to identify further areas for improvement. Business Regulatory Review Report involving key stakeholders from the private sector and relevant government agencies were presented today. Following the government's executive order issued in January last year, the private sector, assessed by the Ministry of Industry, Commerce and Employment, began reviewing existing business regulatory processes and identifying barriers, after which it proposed actionable recommendations in collaboration with relevant stakeholders. 235 issues related to Bhutan's business regulatory processes were identified last year, of which 118 were fully resolved, 59 taken up by agencies, and 26 issues identified for intervention, among others. The Ministry and the Cabinet Secretariat carried out a comprehensive review of these regulatory issues. This will definitely benefit for doing the business, ease of doing business, and also the simplification, you know, in Bhutan, anything you do, we are over-regulated. So this is going to, under the initiative of present government, Prime Minister, I think this will ease the burden and many will able to do the business in the near future. Likewise, phase two began today, with the private sector looking forward to further simplifying regulatory processes. The OCAS from the Office of the Cabinet has come up with 955 issues related to the economy. Of course, this will take longer time. With 210 also, we took almost 1 year. But we will pursue seriously, and OCAS and the Cabinet, they are very much supportive, and we are quite sure that within few months we'll able to resolve from 955, at least we can bring down 50%. Further interventions are expected, including changes to existing legislation and standards, improved implementation of laws, amendments to current regulations, and adoption of new legislation to better support the private sector. Kinzang Lhaden, BBS News. Last month's heavy rainfall caused extensive damage to public infrastructure and private properties across the country. In Dagana, several sections of the Dagapela-Dagana highway were severely affected. With winter approaching, the road becomes crucial for pilgrims. As the Department of Surface Transport continues clearing works, residents hope for a safer journey soon. The worst damages were reported between Nyindokha and Dagazong due to landslides. The Department of Surface Transport's subdivision office in Tsendagang carried out the roadblock clearing works without disrupting traffic flow. However, traveling along the route still raises safety concerns. Precarious rocks exposed by the landslides, uneven surfaces, and unstable road bases continue to pose risk on the already narrow road. With many pilgrims expected to visit Dagana this winter, commuters are hoping for a safer journey soon. The Department of Surface Transport had deployed machinery and cleared the roadblocks. But it's still very risky in two different locations. We are hopeful that the department will restore the deteriorated stretches. It is fine when the weather is sunny, but during rainfall, there is high chance of skidding. Sometimes the tires can even get stuck in the mud. So it would be better if the affected stretches are restored as soon as possible. According to the executive engineer, the subdivision office spent around 600 ngultrum on clearing works. An expert team from the Ministry of Infrastructure and Transport is expected to arrive in Dagana today to carry out technical investigations at the affected sites. The office will construct the required road structures only after completing thorough assessments. It will receive around 2 million ngultrum for the first phase of repair works. For Pema Tshewang in Dagana, this is Kinley Bidha for BBS News. The National Referral Hospital is now ready to treat scoliosis, a condition where the spine is abnormally curved or twisted. A team led by a spine surgeon at the hospital successfully performed the first ever spine corrective surgery on Friday. Previously, individuals with scoliosis were sent overseas for surgery, costing 1 million ngultrum for each patient. Currently, there are 15 patients diagnosed with scoliosis across the country. Sonam Lhamo from Dagana now feels stronger and more confident. She has a team of health professionals at the National Referral Hospital to be grateful for. Spine surgeon Doctor Leto and Doctor Kinzang Wangdi with their team performed corrective surgery on Sonam last week, relieving her of years of uneasiness from scoliosis. Sonam has lived with a curved spine since she was 15 and relied on medication for the ailment. I was unable to walk properly. While climbing stairs, I used to have hard time breathing. Before, I used to feel weak and felt like I would lose consciousness. Following the surgery, Sonam's height also increased by 5 centimeters as her spine was straightened. This kind of corrective surgery was previously impossible within the country due to the lack of required equipment and trained human resource. Till now, we have been referring such patients outside, especially in Kolkata. But from this year, we were able to procure the necessary medical equipment, and also we were able to train the required human resource. Last year, we have sent a group of technicians abroad to get exposure in treatment of such kinds of patients. So now we are ready to start with the procedures. He added that 80% of scoliosis condition has no known cause. However, most of the scoliosis cases in the country are caused due to genetics, particularly among families with a history of getting married with their relatives. Singye Dema, BBS News. Banana processing is becoming a promising business for Tridangbi residents of Saling Gewog in Mongar. By turning banana into chips, farmers say they can earn nearly 10 times more than selling the fruit raw. And with processed chips lasting longer, Locals no longer worry about bananas rotting in Mongar's warm climate. With favorable climatic conditions, farmers of Tridambi in Saling Gewog grow a variety of crops and fruits. In recent years, many have increasingly turned to banana cultivation. They sell their harvest to local producers who process the fruit into chips. 28-year-old Phuntsho Wangmo spends her days making banana chips. She buys unripe bananas, paying 3 ngultrum for a piece. The fruit is peeled, sliced, and fried for about 10 minutes in hot oil. A single banana yields more than one packet of crispy chips. ཨ་ནི་ང་ལ་འདི་རེ་རེ་སྦེ་བཙོང་པ་ཅིན་ཨ་ནི་ང་ལ་འདི་ཅིཔསི་བཟོ་མི་ང་ལ་ཨིན་ལགས། A piece of the banana which we use to make chips is usually sold for 10 ngultrum if sold raw. However, we buy the fruit for 3 ngultrum per piece from local market. When we process it into chips, we can earn 60 ngultrum for a packet, which is more profitable. Moreover, the demand is also higher for chips than the raw banana. ཏེ་ད་ཅིཔསི་འབད་བ་ཅིན་ལོ་ང་ལ་གི་ཅིཔསི་འབད་བ་ཅིན་གནམ་མེད་ས་མེད་དགའཝ་མས་པ་ལགས་ཨ་ནི། She also operates the public restrooms with the sales counter along the Bumthang Mongar highway, providing her and other local vendors a space to sell local produce to travelers. They sell banana chips, flattened corn, and other local produce. Packaging དང་ལེ་བེ་ལིང་གི་ཨ་ནི་ག་ཅི་ལོ་ཏེ། I recently took part in a packaging and labeling training in Mongar town. I am planning to design a proper packaging and labeling. Currently, I am using plastic, but I asked one of the trainers to help me procure materials for packaging. Once I receive that, I will properly package my produce. ཨ་ནི་པེ་ཀེཇ་བཟོ་སྦེ་བཙོང་ནི་གི་ཨ་ནི་ཡོད་ཟེར་ཞུ་དོ། ལཱསཊ་ཡར་གྱི་འགོ་བཙུགས་པ་ལགས། ལཱསཊ་ཡར་ཧ་ནི་ཕབ་ནི་ད་ཨོ་མ། I started making banana chips since last year after Phuntsho asked me to make some for her. I started selling it on TikTok Live. Thereafter, I started getting orders from as far as Trongsa. This is first time I'm tasting banana chips and it is good. Moreover, it is produced locally without any additive, so I believe it is healthy as well. With growing demand and increasing interest among local women, Phuntsho believes the small venture could soon benefit both vendors and banana farmers while giving travelers a chance to taste locally made products. For Namgyal Wangchuck in Mongar, this is Deki Lhazom for BBS News. As police wait for the post-mortem report of a 33-year-old man who allegedly succumbed to head injuries a few days ago in Thimphu, netizens are raising questions on the cause of the death. While police claim the deceased had jumped from the jail van and succumbed to his injuries, his family is suspicious of this assertion. According to a news release by police, the Narcotics, Drugs and Other Vices Division conducted a coordinated midnight operation in Changbandu following intelligence inputs on suspected late-night drug activity in the area. During the operation, five individuals were apprehended. According to police, on further interrogation, the deceased, who is a repeat offender and previously served a 5-year prison term for drug trafficking, was found supplying drugs. He was then arrested from Jungzhina. On 14th November, the police escorted him to Olokha to arrest an individual who was a supplier. The deceased, secured with handcuffs and placed in a jail van while returning to the Narcotics, Drugs and Other Vices Division office, allegedly jumped from the moving vehicle in the afternoon. According to police, the deceased kicked open the van door that was bolted securely from outside and jumped off in an attempted escape. The police said they heard a sound from the rear of the vehicle and, upon checking, realized that the deceased had escaped from the van by jumping off the moving car. Police initially assumed he was attempting to flee, but moments later they saw passers-by carrying the deceased from the road to the footpath. Police said he was then transported to the National Referral Hospital. However, the deceased's 19-year-old wife raised several cautions and suspicions on police's claim. Date 12 གི་ཕྱི་རུ་12:45 ནང་ཧེ་དེ་ལས་ཊའིམ་1 ནང་འདི་བཟུང་བ་ཡོདཔ་ཏེ་མེ་རམ། ཏེ་ཌེཊ་13 ནང་ཡར་སོང་མེན་མེན། The police came around 12:45 and arrested Biren shortly after. He was kept in police custody until the evening of the 13th. But on the 14th, he was suddenly admitted to the hospital. When I saw him on the evening of the 13th, he was completely fine and had no injuries. But the next day, towards evening, I was told he was in the hospital. ཨིན་ཇུ་རིསི་འདི་ཚུ་ག་ནི་ཡང་མ་བདེ་ལེགས་ཤོམ་སྦེ་སྡོད་དེ་ཌེཊ་13 གི་ཕྱི་རུ་ཚུན་ཚོད་འདི་ནེགསི་ཌེ་ནང་ཌེཊ་14 གི་ཨི་ཝི་ནིང་དེམ་ཅིག་ནང་འདི་ང་ལུ་ཨིན་ཕོརམ་འབད་དེ་སླབ་མས་ལགས། ངེའི་ཧས་བེནཌ་འདི་ཨ་ནི་སྦེ་ཡར་སོ་ཡི་ཟེར། She further said the police provided her information that were inconsistent. ག་དེ་སྦེ་ཧེ་པེན་འབད་ཡི་ཨ་ནི་བཟུམ་སླབ་ད་ལུ་འདི་ལའིཀ་ཁོང་གིས་འདི་ཨ་ནི་སླབ་དེ་སླབ་མས་ལགས། When I asked the police what happened, they gave me different statements. First, they told me Biren had confessed that the drugs were his and that his drug test came out positive. Then they said that while he was being taken for a follow-up case, he tried to escape from the police van. They told me he broke open the van door and tumbled out, hitting his head while he was still in handcuffs. འདི་ག་ར་བཏུམ་བཏང་ནུག་ཁོ་གིས་ཟེར་མས་པ་ཏེ་མས་ལགས། She added that police told her that there were no CCTV at the place where he jumped off. སི་སི་ཊི་བི་ཕུ་ཊེཇ་མེད་པའི་གི་ས་གོ་ནང་ལས་ཕར་མིང་སྟོན་མས་པ་ཏེ་མས་ལགས་ཁོང་གིས་ད་ལྟོ། ཏེ་ཕརསཊ་ནང་ར་བིའུ་པོའིནཊ་ནང་ཡར་ལུང་འདི་ཕུ་གི་སའིཌ། They said the location has no CCTV. Had they informed us of the location from the beginning, we would have been relieved to know where the accident occurred. However, they never told us. Whenever we asked, they would claim they didn't know, and it was only at the very last moment that they finally explained the location, which raised our suspicions. Moreover, there were no scratch marks on my husband's body, only an injury on the left side of his head, which appeared swollen rather than cut. ཏོག་ཏོ་གི་ཨ་ནི་མེན་པར་ཌའི་རེཀཊ་ཨ་ནི་ང་བཅས་ཀྱིས་དྲངས་སྦེ་ཨ་ནི་སྦོམ་ཨ་ནི་མེན་ར་ཨ་ནི་བཟུམ་ཙམ་ཅིག་ཏེ་ཁོ་གིས་ཨ་ནཱ། BBS visited the area and confirmed there was no CCTV installed at the site. Police denies allegations that they provided inconsistent information to the deceased's wife. According to the death certificate, the deceased sustained a traumatic head injury. The cause of the death has been officially declared as blunt force trauma. Blunt force trauma happens when an individual sustains an injury after an impact or coming in contact with forceful movements. The family currently in Tsirang for the deceased's funeral rites says they remain unconvinced. A post-mortem examination has been conducted by the National Referral Hospital and results are awaited. Police stated that the case will be forwarded to the court after full investigations are completed. The post-mortem report and witnesses' statement could play a crucial role in establishing the exact cause of the death. For Tashi Dekar, this is Devika Pradhan for BBS News. A reminder of the headlines. Her Majesty Queen Mother Sangye Choden Wangchuck launches key initiatives to combat gender-based violence. National Referral Hospital now ready for corrective spine procedure after successful first surgery. And post-mortem report and witnesses' statement to play crucial role after custody death sparks suspicion. In the weather forecast, partly cloudy to mostly cloudy weather is expected over the country during the next 3 days. Wind gusts are also likely over isolated parts of the country. According to the NCHM, a cyclonic storm named Senyar has formed over the Strait of Malacca in the southeast Bay of Bengal. Another well-marked low-pressure system also persists over the southwest Bay of Bengal. The center stated that at present, these systems are not expected to have any impact on Bhutan, adding that updates will be issued if any potential impact arise on Bhutan. And that brings us to the end of the news bulletin. You can find all our stories on our website and social media. Thank you for watching. Take care. The Department of Surface Transport, Ministry of Infrastructure and Transport informs the general public that a memorandum of understanding was signed between Department of Surface Transport and Bhutan Power Corporation for the operation and maintenance of electric vehicle charging stations on the 4th of November 2025. Under this MOU, the government has revised the financial support to BPC, who shall conduct routine, preventive and emergency maintenance and ensure timely repair of non-functioning chargers. Therefore, all the EV users facing issues are advised to contact BPC at the contact number displayed at each charging station. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 4th to 8th of December 2025, corresponding to the 15th till 19th day of the 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During this 5-day sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, I'm Sonam Pem. Welcome to our program on lead exposure and maternal health, protecting mothers and babies. Pregnancy is often described as one of the most beautiful journeys of life, filled with hope, joy, and anticipation of new beginnings. But what if something silent and invisible could threaten that joy even before a child is born? The National Blood Lead Survey 2024 has revealed a worrying truth. Nearly 6 in 10 pregnant and breastfeeding mothers in Bhutan have unsafe levels of lead in their blood, a toxic metal that can harm both mother and child for life. Today, we discuss the risks, impacts, and solutions with two distinguished guests. First, Mr. Karma Wangdi, Program Analyst at the Department of Public Health under the Health Ministry, and Dr. Tulsi Sharma, a pediatrician at the National Referral Hospital. Thank you both for joining us. Let's begin by first understanding the issue la. Mr. Karma Wangdi, the survey results are deeply concerning. It says that nearly 59% of pregnant and breastfeeding women had unsafe blood lead levels la. So from the ministry's perspective, how serious is this finding for Bhutan? Thank you la, first of all, giving me the opportunity. So, as per the survey, I think we had three out of five pregnant women had a high blood lead level in the blood. So I think it is a very serious concern in our country, and moreover, this is the first survey that we have carried out so far. And I think once that this lead is a very toxic to the human health, and there is no safe level. So if pregnant mother is exposed with the lead exposure, then I think the child will be affected while delivering or even during the pregnancy. So that is why I think the survey has, I think, is alarming, and I think it's a very serious concern for our country. Doctor, for many mothers, the word lead itself may sound very unfamiliar. So could you explain in simple terms what lead is and how it actually harms a mother and her unborn child? Thank you very much once again. It's a great, great opportunity for us to inform our public on the harmful effects of lead. Basically, lead is a heavy metal and it's toxic to human health. That means it has bad effects on the human health, and it gets into human body through various routes, like through breathing, through ingestion with the food, and through skin, and also from mother to child. These are different route of exposure of health, and usually heavy metals like lead are present in many of the component. Later in the discussion we can come to that. And this toxic heavy metal, when it gets into the body, especially the pregnant women or women of reproductive age, it stays in mother blood and it gets stored in bones, and then it can be there for decades. And during the stress of pregnancy, the lead is released and the unborn baby is affected. Yes, la. So, like you said, it gets stored in bones and it's released during pregnancy, la. Yeah. Could you walk us through how this transfer actually happens and why unborn babies are especially vulnerable? When we are exposed to an environment where there's a lot of lead in our environment, through the years, the lead gets absorbed into the blood if there is a exposure in the environment through various mechanisms or different routes like breathing or through the food and through skin or from mother to child. And as the times passes by, the accumulation of lead increases in the body and it gets stored in bones. And when mother is pregnant, in the process of pregnancy, lot of hormonal changes occur, and it is an anabolic processes. So during this stress of pregnancy, the lead which is stored in the bones is slowly released into the blood. And when the lead that is stored in the bone goes into the blood, and then basically the unborn child gets all nutrient supplies from the mother through the umbilical cord. And when there is lead in the blood of the mother, and then when the blood passes to the fetus, unborn fetus, the unborn fetus gets the lead from the mother. That's how the baby is affected. The level of blood lead level in the maternal blood depends, no? And the side effects or the consequences of that blood lead level is directly proportional to the effect on the baby. And for your information, any level of lead in maternal blood can affect unborn baby, and almost all the organ system in the developing fetus are affected. So, depending on the level, there are different side effects which I'll discuss later. Yes, we'll come to that la. Yeah. Mister Karma la, the survey mentions cookware, spices, cosmetics, and even religious items are possible sources. So, how widespread are these risks in our homes and the market la? Thank you. As per the survey, I think the finding of the lead source was, I think it is widely spread. the source of lead contamination was widely spread ལགས། Like as you said that it is in the kitchens ware, then hardwares, then even the religious pills, then even I think utensils was there. So, and as recently we had done the lead source tracing in the, I think, few districts. There also, I think, we are just now analyzing the data, and I think we wanted to compare whether that was a real source tracing or not at the moment. I think that we, in our country, it's very difficult to get the single source of lead contamination. At the moment, it is very widespread, and I think in order to do the intervention also, we are now, I think we have to tackle many sources of, I think, lead contamination. So that is a huge challenge for us ལགས. Talking about impact on mothers and children ལགས, Doctor, what kind of health problems can lead exposure cause in babies and young children, both in short term and later in life? Thank you once again. It's a very important question. And as I was talking earlier, like when the mother is exposed and the blood lead level gradually increases in the mother, the amount of blood lead that the baby gets from mother as the level of lead level rises in maternal blood almost equals to 70 to 100% of the maternal lead that goes to the baby. So, if there is minimal exposure in the maternal and the baby also is minimally affected, then initially the growth of the baby inside the mother's womb will be affected. It will be restricted. That is called growth restriction, and then there will be a reduced fetal growth. And as the level of lead rises up, it increases to maybe around 10 micrograms per deciliter. Then mother might give rise to, like, premature delivery. No, baby might be born prematurely, and sometimes even it can cause spontaneous, no, abortions, no, miscarriage. And if the level rises, then it is fatal. It can, no, baby will be severely affected, and then baby will not survive. And those are the immediate effects of pregnancy. But in the long term, if the baby is delivered, no, there will be complications of low birth weight and prematurities, and there are a lot of complications. But definitely, baby will be affected in the cognitive performance later on, and baby will not be able to achieve academically, it will be impaired, and there will be a lot of behavioral problems. And so those are the long-term complications of lead exposure during antenatal period to the unborn child in the long run. Yes, ལགས. Mister Karma ལགས, globally, UNICEF estimates nearly 800 million children to be affected by lead poisoning ལགས. So given Bhutan's small population, do we know the potential scale of the problem here ལགས? As you said, I think globally it is a huge concern, and even compared to the global, I think even the Bhutan now, we have, based on that survey, I think we have a 76% of our children. So I think Bhutan is not exceptional compared to other countries ལགས. So I think Bhutan is at the 76% is very alarming ལགས. And I think now we must, I think this is just beginning for us, and we are now stepping towards the interventions in terms of, because of this 76% is a very huge concern for our རྒྱལ་ཁབ, I think is concerned. And moreover, I think pregnant mother is three out of five pregnant mother is had high blood lead level. And if you compare to children's in the institutional like monasteries and everything, I think we have around 86% of the children's below 13 years. So it's a huge concern, I think, Bhutan compared to globally ལགས. Yes ལགས. The survey also found that many women had never heard of lead poisoning ལགས. Why do you think the awareness is so low, and what can the ministry do to change that? Yeah, I think, as you mentioned, it is very true in our country. Since this lead is a very new emerging for us in the Bhutan, because although the lead exposure was there in previously itself, but we had limitations in terms of resources or in terms of capacity, and I think most, I think, we could not do intervention in the beginning, but now knowing the result of the 2024, now Ministry of Health is in collaborations with the donor agencies or some, I think we are now stepping towards for moving forward so that in the long run we can tackle this lead exposure issues in our country. Yes, la. Doctor Tulsi la, you were mentioning about the short-term and long-term effects la. From your clinical experience, are you beginning to see cases where children's developmental delays or learning problems may be linked to lead exposure? That's a very interesting and difficult questions. And we do have significant number of children with developmental delays, behavioral problems, and cognitive impairment. But currently, I think it's too premature to say it is because of the lead exposure and many children are showing these sign and symptoms or these complications. Only I think, as the time goes by, as we develop all the preventive measures and we conduct further research, then Bhutan will generate evidence and will be able to inform our public the correlation between the level of lead and the ultimate consequences. But for sure, we know if there is maternal exposure, babies will be affected. Yes, la. Mister Karma la, you mentioned that National Lead Prevention Strategy is being drafted. Could you share what this strategy will focus on and how soon it will be rolled out? I think now Ministry of Health, with the support from donor agencies, I think now, so far we do not have the strategy to do the intervention in terms of lead poisoning prevention. So now we are developing the national lead poisoning prevention strategy in our country with consultations from different stakeholders. And I think it might take almost, I think by the end of this year, I think we will be able to have final versions of the national strategy. And we are focusing at the moment, as I said, that lead is a new emerging issues in our country, and to tackle that, we don't have anything at the moment. So just to say, but we are focusing mostly in terms of now in that lead strategy. At the moment, we are focusing in the four areas, strategic priority areas. Like, number one is on the institutional arrangement, like policies, regulatory frameworks. Another thing is in terms of capacity building of our human resources, then public awareness in terms of lead poisoning prevention, and also we wanted to do the surveillance and research at the last, surveillance and research in terms of lead exposure. So we are focusing in, at the moment, we are focusing in the areas of four priority action in the national lead strategy. So by the end of this year, we are hoping that we will be having final, so that everybody, we do the intervention on the lead poisoning prevention. Are there plans to regulate imports or strengthen standards for items like cookware, paints, and cosmetics that may contain lead? So, at the moment, yes, but I think in terms of the lead, I think it is not only the Ministry of Health alone, but I think to do the intervention, we need inter-sector, multi-sector. So I think at the moment, Ministry of Health is initiating the process, but at the long run, I think we have a different mandate, no? Some have the, I think, regulatory framework, but we will process, initiate, and we will request whoever the lead agencies to focus responsible in terms of regulatory, whether we wanted to import or not. But as a initial stage, I think Ministry of Health is initiating the regulatory framework so that other stakeholders will take their own responsibility in terms of regulatory frameworks, develop, whether regulate at the source of entry or so, that will depend on the responsibility of individual agencies and ministries. But we are initiating the regulatory framework at the moment. Doctor la, while eliminating lead may take time, what can mothers do right now to reduce risks, for example, through nutrition or daily habits la? There's a lot that we can do, but as a growing young adolescents from that time, no, till the time we get married, it is very important to reduce our exposure to lead, though there is a lot of lead in the environment. We know, like, the sources of lead, from cookwares to the workshop areas, to paints, to jinlab and our cosmetics and so many things. But at the minimum, for general public and in particular to the women of reproductive age, what they can do is, like, wash their hands regularly, so that if their hands is contaminated with lead, they can get rid of it at the source. And if you are working in, like, workshop and all those places, please, know, put on the, you know, personal protective gears, and then when you come home, remove the gears at your own workplace, and as far as possible, try to avoid handling the equipments that are laden with lead, for example, the car batteries and the waste from the vehicle, no, mainly car batteries. And if you're working in the landfills, you know, be careful about the electronic waste that is being disposed. No, always wear the protective gears. That's one thing. And other important thing is, like, if you are nourished well, no, you can protect yourself. So lead and iron are absorbed through similar mechanisms. So if you are anemic, if they are deficient in iron, I would suggest to take nutrients that are rich in iron, like green vegetables, red meat, and boost up your iron stores. And in the meantime, the addition of calcium and vitamin D also will help reduce the absorption of lead from the intestine. So basically, it is very important to wash your hands, reduce exposure to the environment which is, you know, contaminated with lead, and have a very balanced, nutritious diet rich in iron, calcium, and vitamin D. Those measures will help the mother to reduce the absorption of lead and also complications to the unborn child. Now, coming to the end of the program, Doctor, if you could give one piece of advice directly to the expecting mothers watching us today, what would it be? Please, as you know, like, we have been advocating through various media, like, the risks of lead exposure to the mother and to the general populations. And if you are in a risky environment, or if you think, like, you are exposed to lead, please contact us, no, and they can come to us. But currently, we do not have any laboratory support to check blood lead level in the mothers. But if the mothers comply by whatever advice that we have given, no, regular hand washing, reduce exposure, having healthy diet, and even after using the religious items and all, better to wash their hands. If you do all those things, it will go a long way in reducing exposure to lead. Thank you. And Mr. Karma la, what message would you like to convey to the public as Bhutan takes its first step in addressing this silent health threat la? I think it has already been highlighted by Doctor Tulsi, but even then, just to sum up, I think, as we all know that lead is a heavy toxic poisoning heavy metals, and even the low level of lead can affect our human life. So, and there is no reversible effect if you are exposed to the, and moreover, there is no treatment at the moment. So the only the solution is the prevention. So I think we need to take care mostly on the preventive aspects. And I think once we have this on regulatories and everything, I think every community, be it at the ministry, agency, CSOs, others need to come up to support, and I think so that we can make our future generation lead free from our country. Yes la. Thank you, Mr. Karma Wangdi and Doctor Tulsi, for sharing your insights la. This discussion reminds us that protecting our children begins long before birth and sometimes from dangers we cannot see. Lead poisoning may be invisible, but its consequences are very real. With awareness, better nutrition, and strong public health measures, we can protect the future of our mothers and children. Thank you for watching. The Department of Surface Transport, Ministry of Infrastructure and Transport informs the general public that a memorandum of understanding was signed between Department of Surface Transport and Bhutan Power Corporation for the operation and maintenance of electric vehicle charging stations on 4th of November 2025. Under this MOU, the government has revised the financial support to BPC, who shall conduct routine, preventive and emergency maintenance and ensure timely repair of non-functioning chargers. Therefore, all the EV users facing issues are advised to contact BPC at the contact number displayed at each charging station. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 4th to 8th of December 2025, corresponding to the 15th till 19th day of the 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During this 5-day sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. གྲུབ་ཚར་རུང་དགའ་བ་ཐོབ་ཚར་རུང་ང་གིས་ཁྱོད་ལུ་ཨ་ཧིང་གིས་དགའ་སྟེ་འོང་། མི་ལྟ་བའི་མེ་ལོང་འདི་ནང་བུ་ཁྱོད་བཟུམ་མ་ཅིག་ཁྱོད་ལུ་རྐྱངམ་ཅིག་དགའ་སྟེ་འོང་མས། ངེའི་ཧིང་ཁར་ཚུད་པའི་སྟག་ཤར་ལས་བུ་ཁྱོད་ཧིང་རྩ་བའི་ཁྱོད་ལུ་དམ་ཚིག་ཏན་ཏན་གྱིས། མི་ལྟ་བའི་མེ་ལོང་འདི་ནང་བུ་ཁྱོད་བཟུམ་མ་གཏོགས་ཁྱོད་ལུ་རྐྱངམ་ཅིག་དགའ་སྟེ་འོང་མས། ངེའི་ཧིང་ཁར་ཚུད་པའི་ཨ་ཞེ་ལས་བུ་ཁྱོད་ཧིང་རྩ་བའི་ཁྱོད་ལུ་དམ་ཚིག་ཏན་ཏན་གྱིས། Sheesh girl སེམས་མཐུན་ཅིག་དགའ་བ་ལ་བྱ་བའི་བུ་མོ་ཁྱོད་ཁྱོད་ཉིད་ཀྱི་ཨིན་ནོ། Damn girl ཧིང་མཐུན་ཅིག་ང་དང་གཅིག་ཁར་སྡོད་ན་མཐུན་ཅིག་ཁྱོད་ཁྱོད་ཉིད་ཀྱི་ཨིན་ནོ། ལོ་འདི་ནང་ལུ་ཇོ་ཡི་ཇོ་ཡི་ང་བཅས་འདི་ཚེ་བཟང་ཡི་བཟང་ཡི་ཁྱོད་དང་བཟང་ནི་བསྟན་ཅི་ར། མི་ཚེ་འདི་དང་ཇོ་ཡི་ཇོ་ཡི་རེ་བ་ག་ར་བཟང་ཡི་བཟང་ཡི་ཧིང་གི་དགའ་ནི་བསྟན་ཅི་ར། ལོ་འདི་ནང་ལུ་ཇོ་ཡི་ཇོ་ཡི་ང་བཅས་འདི་ཚེ་བཟང་ཡི་བཟང་ཡི་ཁྱོད་དང་བཟང་ནི་བསྟན་ཅི་ར། མི་ཚེ་འདི་དང་ཇོ་ཡི་ཇོ་ཡི་རེ་བ་ག་ར་བཟང་ཡི་བཟང་ཡི་ཧིང་གི་དགའ་ནི་བསྟན་ཅི་ར།